ཙན་དན་བཀོད་པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དངུལ་ཁང་དང་གཞུང་གི་བར་ན་ས་ཡི་གནས་གོང་རྩིས་ཐངས་ཀྱི་ལམ་ལུགས་སོ་སོ་སྦེ་ཡོད་ནི་འདི་གིས་གྲོང་གསེབ་ཀྱི་གཡུས་སྒོ་ནང་སྡོད་མི་ཚུ་ལུ་ས་བཏམ་བཙུགས་པའི་སྐབས་ལུ་སྐྱིན་འགྲུལ་དེ་ཅིག་ར་མི་ཐོབ་དོ་ཡོདཔ་ཨིན་མས། དེ་ཡང་གྲོང་གསེབ་ཀྱི་ས་ཡི་ཇོ་བདག་ཚུ་གིས་ས་ཁྲལ་ཚུ་གཞུང་གི་གནས་གོང་དང་འཁྲིལ་ཏེ་བཏབ་དོ་ཡོདཔ་ལས་དངུལ་ཁང་ཚུ་གིས་ཡང་གནས་གོང་འདི་ཅོག་ར་གཅིགཔ་སྦེ་ལག་ལེན་འཐབ་དགོཔ་འདུག་ཟེར་ཨིན་མས། ཏེ་རྒྱལ་ཡོངས་ཚོགས་འདུ་ནང་ལུ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གནད་དོན་འདི་གུ་བསྐྱར་ཞིབ་སྙན་ཞུ་ཕུལ་བའི་སྐབས་འབྲུག་མི་ཚུ་ལུ་སྐྱིན་འགྲུལ་འདི་དྭངས་གསལ་དང་སྟབས་བདེ་ཏོག་ཏོ་སྦེ་ཐོབ་ནིའི་དོན་ལས་གཞུང་དང་དངུལ་ཁང་ཚུ་གི་བར་ན་ས་ཡི་གནས་གོང་གི་ལམ་ལུགས་འདི་གཅིག་སྦེ་བཟོ་དགོ་པའི་ཞུ་བ་ཕུལ་ནུག། དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཞུ་མི་ནང་དངུལ་རྩིས་ལྷན་ཁག་གི་པ་ཝ་ལམ་ལུགས་འདི་གཙོ་བོ་ར་བདག་སྐྱོང་དང་འབྲེལ་བའི་ལཱ་ཁྲལ་བཏབ་ནི་དང་རྒུད་འཐུས་ཀྱི་དོན་ལུ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་དངུལ་ཁང་ཚུ་གིས་ས་ཡི་གནས་གོང་འདི་ཐོབ་ལམ་གྱི་གནས་ཚད་དང་འཁྲིལ་ཏེ་རྐྱབ་དོ་ཡོདཔ་ཨིན་མས། དེ་ཡང་བཏམ་སྦེ་བཙུགས་མི་ས་འདི་དཀའ་ངལ་མེད་པར་བཙོང་ཚུགས་ནི་གི་འོས་འབབ་ཚུ་གུ་གཙོ་རིམ་བཟུང་དོ་ཡོདཔ་སྦེ་བཀོད་ནུག། ཏེ་གཞུང་དང་དངུལ་ཁང་གི་བར་ན་ས་ཡི་གནས་གོང་གི་ལམ་ལུགས་སོ་སོ་སྦེ་ཡོད་མི་དེ་གིས་གྲོང་གསེབ་ཀྱི་གཡུས་སྒོ་ཚུ་ནང་ས་ཡི་ཇོ་བདག་ཚུ་སྐྱིན་འགྲུལ་ཁོང་ར་གིས་མནོ་དོ་བཟུམ་ཅིག་ཐོབ་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ས་སའི་ཚོང་འབྲེལ་ཤུགས་མེདཔ་དང་བཙོང་མ་ཚུགས་པའི་དངུལ་འགྱུར་གྱི་གོང་ཚད་མཐོ་དྲགས་ཡོད་མི་ལུ་བརྟེན་འབྲུག་གོང་འཕེལ་དངུལ་ཁང་གིས་སྤྱི་ལོ་2017གྱི་རྩིས་ཐོ་ཐབས་ལམ་འདི་འཕྲོ་མཐུད་དེ་ར་ལག་ལེན་འཐབ་སྟེ་ཡོདཔ་ཨིན་པས་ཞུ་ནི། པ་ཝ་གི་ཐབས་ལམ་འདི་ཁ་གསལ་སྦེ་ཡོད་རུང་ཉེན་ཁ་ལུ་གཞི་བཞག་སྟེ་སྐྱིན་འགྲུལ་གྱི་གོ་སྐབས་ཀྱི་དོན་ལུ་བཟོ་བཀོད་འབད་དེ་མེདཔ་ལས་གྲོང་གསེབ་སྐྱིན་འགྲུལ་གྱི་ལྕོགས་གྲུབ་ལུ་མ་མཐུན་པའི་བཀག་ཆ་འབདཝ་ཨིན་པས་ཞུ་ནི། འབྲུག་དངུལ་འབྲེལ་ལས་སྡེ་ཚོགས་པ་གིས་ཁྲོམ་སྡེ་སྦོམ་དང་ཆུང་ཀུ་ཚུ་གི་ས་ཡི་གནས་གོང་ལམ་ལུགས་འདི་གཅིག་སྦེ་བཟོ་ནིའི་དོན་ལས་ལམ་ལུགས་ཅིག་ངོ་སྤྲོད་འབད་ནུག། ཨིན་རུང་གྲོང་གསེབ་ཀྱི་ས་གོ་ཚུ་ནང་ས་བཙོང་ཚུགས་པར་ལཱ་ཁག་བཏང་དོ་ཡོདཔ་ལས་དངུལ་ཁང་ཚུ་གིས་གནས་གོང་ཉུང་སུ་སྦེ་རྐྱབ་དོ་ཡོདཔ་ལས་ས་ཡི་ཇོ་བདག་ཚུ་སྐྱིན་འགྲུལ་མནོ་དོ་བཟུམ་ཅིག་ཐོབ་ནི་ནང་དཀའ་ངལ་བྱུང་དོ་ཡོདཔ་ཨིན་མས། ཚོགས་ཆུང་གིས་ཞུ་མི་ནང་གནས་གོང་འདི་གཅིག་སྦེ་ཡོད་པ་ཅིན་ལམ་ལུགས་འདི་རིམ་མཐུན་སྦེ་འགྱོ་ནི་ལུ་ཕན་ཐོགས་ནི་ཨིན་རུང་དངུལ་ཁང་ཚུ་གིས་ཡང་ལམ་ལུགས་འདི་ས་ཡི་ཉེན་ཁ་དང་འཁྲིལ་ཏེ་འོང་དགོ་ཟེར་ཨིན་མས། ད་རུང་ཚོགས་ཆུང་གིས་ཁྲོམ་སྡེ་ནང་ཚོང་འབྲེལ་གྱི་སྐྱིན་འགྲུལ་དང་གྲོང་གསེབ་ཀྱི་སོ་ནམ་སྐྱིན་འགྲུལ་གྱི་དོན་ལས་དངུལ་ཁང་ཚུ་གི་བར་ན་སྐྱེད་ཀྱི་ཚད་གཞི་མ་འདྲཝ་སྦེ་འདུག་ཟེར་ཞུ་ཡི། དེ་གིས་སྦེ་སྐྱིན་འགྲུལ་བྱིན་ནི་གི་གྲོས་ཐག་བཅད་མི་ལམ་ལུགས་འདི་འདྲ་མཉམ་མེདཔ་འགྱོ་དོ་ཡོདཔ་ཨིན་མས། སྐྱིན་འགྲུལ་གྱི་ཚད་གཞི་དམའ་ཤོས་ཨེམ་ཨེལ་ཨར་གྱི་གཞི་རྟེན་ཅིག་བྱིན་རུང་ཉེན་ཁ་གི་ཁྱད་པར་དཔེར་ན་ཁྲོམ་ཕྱོགས་ཀྱི་ཚོང་འབྲེལ་གྱི་སྐྱིན་འགྲུལ་དང་གྲོང་གསེབ་སོ་ནམ་གྱི་སྐྱིན་འགྲུལ་གྱི་བར་ན་སྐྱེད་ཚད་གཅིག་མཚུངས་མེད་པའི་གི་འཕྲོ་མཐུད་དེ་ར་གནས་ནི་ཨིནམ་ལས་གདོང་ལེན་འདི་སྐྱེད་ཚད་གཅིག་མཚུངས་མེད་མི་འདི་ ཁུངས་ཐུབ་དང་དྭངས་གསལ་ཅན་དེ་ལས་དྲང་བདེན་མེད་པའི་ཆད་བྱིན་མར་ཕབ་འབདཝ་ཨིན་མས་ཟེར་ཞུ་ནི། ད་རེས་དངུལ་ཁང་ཚུ་གིས་སྐྱིན་འགྲུལ་འདི་ལཱ་གི་ཟད་འགྲོ་དང་བུ་ལོན་གྱི་ཉེན་ཁ་དེ་ལས་སྐྱིན་འགྲུལ་ལེན་མི་གི་ཆ་ཤས་མ་འདྲཝ་ཚུ་གི་ཐབས་བྱུས་གུ་གཞི་བཞག་སྟེ་བྱིན་དོ་ཡོདཔ་ཨིན་མས། མ་གཞི་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་གྱི་ཚད་གཞི་དམའ་ཤོས་འདི་བསྐྱར་ཞིབ་འབད་ཡོད་རུང་དངུལ་ཁང་ཚུ་གིས་སྐྱེད་ཀྱི་ཚད་གཞི་གི་གྲོས་ཐག་བཅད་ནི་ནང་མངོན་གསལ་ཡར་དྲག་གཏང་དགོ་པའི་གྲོས་འདེབས་ཕུལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་དང་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་ནང་ད་རེས་འཐུས་མི་40གིས་རྒྱབ་སྐྱོར་གྱི་ཚོགས་རྒྱན་བཙུགས་ཏེ་འབྲུག་གི་དངུལ་འབྲེལ་ལས་དོན་འཕྲི་སྣོན་དཔྱད་ཡིག་དེ་ཆ་འཇོག་གནང་ནུག། དེ་འབདཝ་ལས་ད་ལས་ཕར་མི་ཚུ་ལུ་དྲང་བདེན་དང་འདྲ་མཉམ་གྱི་དོན་ལུ་དཔྱད་ཡིག་འདི་གིས་ཉེན་བཅོལ་ལས་སྡེ་ཆ་མཉམ་ལུ་ཚེ་སྲོག་དང་གཞན་མི་སྤྱིར་བཏང་གི་ཉེན་བཅོལ་གྱི་ཞབས་ཏོག་ཚུ་བྱིན་ཆོགཔ་ཨིན་མས། དེ་ཧེ་མ་འབད་བ་ཅིན་བཅའ་ཁྲིམས་འདི་ལག་ལེན་འཐབ་པའི་ཤུལ་གཞི་བཙུགས་འབད་མི་ཉེན་བཅོལ་ལས་སྡེ་ཚུ་གིས་ཉེན་བཅོལ་གྱི་ཞབས་ཏོག་གཉིས་ཆ་ར་བྱིན་མ་ཆོགཔ་སྦེ་ཡོདཔ་ཨིན་མས། དེ་ད་ལས་ཕར་དཔྱད་ཡིག་འདི་ཤུལ་མ་གི་རྒྱལ་ཡོངས་ཚོགས་སྡེ་གི་ཚོགས་བཞུགས་ནང་གསུང་གྲོས་གཏང་ནིའི་དོན་ལུ་བཏང་ནི་ཨིན་མས། ཕྱགས་སྙིགས་ལུ་བརྟེན་འོང་འབབ་བཟོ་ནི་དང་འགྱིབ་ཤོག་དང་འབྲེལ་བའི་བཙོག་རླུང་ཚུ་མར་ཕབ་འབད་ནི་གི་དམིགས་གཏད་བསྐྱེད་དེ་ཁ་ཙ་སྤ་རོ་ལུ་ཕྱགས་སྙིགས་བསྐྱར་བཟོ་གི་འཕྲུལ་ཆས་ཅིག་སྒོ་འབྱེད་འབད་ནུག། དེ་དགེ་ལེགས་ཕུག་དང་ཕུན་ཚོགས་གླིང་ལུ་དེ་བཟུམ་གྱི་འཕྲུལ་ཆས་བཙུགས་པའི་ཤུལ་མི་སྡེ་ལུ་ཕན་ཐོགས་ཏེ་ཡོདཔ་ལས་ད་རེས་སྤ་རོ་ལུ་ཡང་འགོ་དང་པ་བཙུགསཔ་ཨིན་མས། འཕྲུལ་ཆས་འདི་སྤ་རོ་ཁྲོམ་གྱི་ཨ་ལུ་ཚུ་རྩེདམོ་རྩེ་སའི་ས་གོ་ནང་བཙུགས་ཡོདཔ་ཨིན་མས། འཕྲུལ་ཆས་འདི་ཡུ་སའི་ཀལ་ཟེར་མི་ཕྱགས་སྙིགས་འཛིན་སྐྱོང་གི་ཚོང་སྡེ་དང་སྤ་རོ་རྫོང་ཁག་བདག་སྐྱོང་གིས་སྤ་རོ་ཁྲོམ་སྡེ་ཡིག་ཚང་དང་མཉམ་འབྲེལ་འབད་དེ་བཙུགས་ཡོདཔ་ཨིན་མས། ཡུ་སའི་ཀལ་ཚོང་སྡེ་དང་འཁྲིལཝ་ད་འཕྲུལ་ཆས་འདི་ས་གོ་གཞན་ཁར་བཙུགས་ཏེ་ལོ་གཅིག་ལྷགཔ་ཅིག་གི་ནང་ན་ར་འཕྲུལ་ཆས་འདི་ནང་འགྱིབ་ཀྱི་དམ་སྦྱིས་བཙུགས་མི་ཚུ་ལུ་ཡོངས་བསྡོམས་དངུལ་ཀྲམ་ས་ཡ་12ལྷགཔ་ཅིག་བྱིན་ཡོདཔ་སྦེ་བཤད་ཅི། ད་ཨ་ནི་ས་ཡ་4དགེ་ལེགས་ཕུག་ཡོད་མི་འདི་དང་ཕུན་ཚོགས་གླིང་ལུ་ས་ཡ་1དེ་ཅིག་ང་བཅས་ཀྱིས་བསྡུ་སྟེ་གི་སྦེ་ཡོད། འདི་གལ་སྲིད་ང་བཅས་ཀྱིས་མ་བསྡུ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཞིབ་འཚོལ་ལེགས་ཤོམ་སྦེ་རྐྱབ་ཅི་ལགས། འདི་ནང་ལས་བརྒྱ་ཆ་30དེ་ཅིག་འདི་ཡང་ལམ་གྱི་འོག་ལས་མར་ཡང་ཆུའི་མཐའམ་བདའ་སྟེ་ཏེ་མཐའ་འཁོར་གནས་སྟངས་ལུ་གནོད་པའི་གི་ཏེ་སྐྱོན་ཨིན་མས། ཨ་ནི་འབད་ནི་འདི་གིས་ང་བཅས་ཨ་ནི་འདི་ཚུ་ག་ར་བསྡུ་ལེན་འབད་བའི་སྒང་ལས་ང་བཅས་ར་སྡོད་པའི་གི་ས་གོ་ཁྲོམ་ལྷ་ཁང་མགོན་ཁང་གནས་ཁང་ལམ་འདི་ཚུ་ག་ར་གཙང་ཏོག་ཏོ་སྦེ་ཏེ་བོ་ཊོལ་དང་འདི་ཚུ་ག་ཧེང་སྦེ་བཀོ་སྟེ་མེདཔ་སྦེ་ཏེ་དེ་སྦེ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། སྤ་རོ་ཁྲོམ་ཁ་ལས་ཟླཝ་རེ་ལུ་ཕྱགས་སྙིགས་ཊཱན་20ལྷགཔ་ཅིག་ཐོན་དོ་ཡོདཔ་ཨིན་མས། ཨིན་རུང་ད་ལས་ཕར་སྤ་རོ་ཁྲོམ་ཁ་ལུ་འཕྲུལ་ཆས་འདི་ལས་བརྟེན་ཕྱགས་སྙིགས་འཛིན་སྐྱོང་ནང་ཕན་སྦོམ་སྦེ་ར་ཐོགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ད་ལས་ཕར་འབད་བ་ཅིན་ལགས་ང་བཅས་ནཱ་སྤ་རོ་རྫོང་ཁག་ནང་འབད་བ་ཅིན་ཆུ་འབད་རུང་ལགས་སོ་སོ་ག་ཅི་ར་འབད་རུང་ལགས་བོ་ཊོལ་ནང་རྫས་འདི་འཐུང་ཚར་སྦེ་དེ་ལས་སྟོངམ་འདི་ནང་ར་མ་བཞག་པར་དེ་ནང་ང་བཅས་ཀྱི་ནཱ་མེ་ཤིན་འདི་ཚུ་མེ་ཤིན་འབད་ས་འབག་སྦེ་ཨ་ནི་བཟུམ་འབད་བ་ཅིན་ང་བཅས་ཀྱི་ཕྱགས་སྙིགས་འཛིན་སྐྱོང་ནང་ཡང་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། འཕྲུལ་ཆས་འདི་ལག་ལེན་འཐབ་ནིའི་དོན་ལས་QR code དགོཔ་ཨིནམ་ད་དེ་གི་དོན་ལུ་རེཌ་ཨརན་ཟེར་མི་རིམ་ལུགས་འདི་བརྒྱུད་འཕྲིན་ནང་ཕབ་ལེན་འབད་དགོ་ཟེར་བཤད་ཅི། འཕྲུལ་ཆས་འདི་ནང་འགྱིབ་ཀྱི་དམ་སྦྱིས་དང་ལྕགས་ཊིན་དེ་ལས་ཤེལ་གྱི་དམ་སྦྱིས་ཚུ་བཙུགས་བཏུབ་ཨིན་མས། Item accepted. Scan, scan, scan. It's already scanned. Already. No, no, scan it. ཏེ་འཕྲུལ་ཆས་འདི་ནང་འགྱིབ་ཀྱི་དམ་སྦྱིས་ཧུམ་རེ་མིག་ཚུ་བཙུགས་མི་བཏུབ་ཨིནམ་ད་ལྕགས་ཊིན་གྱི་པོག་ཏོ་རེ་ལུ་ཏི་རུ་2དང་འགྱིབ་ཀྱི་དམ་སྦྱིས་རེ་ལུ་ཏི་རུ་1ཐོབ་ཨིན་མས། ནཱ་ཨ་ནི་ཝེསཊ་ཚུ་ག་ར་ལེགས་ཤོམ་འགྱོ་ནི་མས་ལགས། ཏེ་ཝེསཊ་ཚུ་བཀོ་མ་ཤོར་བར་དེ་ལས་ཏེ་ཨ་ཙི་རེ་ཨ་ལུ་ཚུ་ཨིན་ཊ་རེསཊ་སྐྱེས་སྦེ་བཀོ་ནི་མས་ལགས། ནཱ་ཏི་རུ་ཐོབ་པས་ལགས། ཨ་ནི་ཨ་ནི་བཟུམ་བཀོཝ་ད་ཨ་ལུ་ཚུ་ཏི་རུ་ཐོབ་པས་མནོ་སྟེ་ཨིན་ཊ་རེསཊ་སྐྱེ་ནི་མས་ལགས། ཏེ་ག་ར་ནཱ་ཅིག་ལས་པགས་ནང་བྱོན་གནང་པ་ཅིན་ཏེ་ནཱ་ལས་རྒྱབ་སྐྱོར་སྦོམ་སྦེ་ར་མཛད་དེ་ཟེར་ཞུ་ནི་ལགས། ཏེ་ཨ་ནི་བོ་ཊོལ་ཕྱགས་སྙིགས་བསྡུ་ནི་གི་དོན་བསྡུ་ནི་ཨ་ནི་ཕྱགས་སྙིགས་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཁྲོམ་འདི་ཏེ་ད་སྤ་རོ་རྫོང་ཁག་ཟེར་ཞུ་ནི་མིན་འདུག། ཏེ་རྫོང་ཁག་གཞན་ཁ་ལས་ཕར་ཡང་ཏེ་དེ་སྦེ་བཙུགས་པའི་གི་ལོ་རྒྱུས་ཅིག་གོ་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ཏེ་གནམ་མེད་ས་མེད་ཏེ་ཁྲོམ་འདི་ང་བཅས་ར་མཛེས་མཛེས་དང་ལྡན་ཏོག་ཏོ་སྦེ་ཧིང་སངས་ས་སྦེ་བཞག་ཚུགས་ནི་གི་ཏེ་ཐབས་ལམ་སྦོམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས་ང་རའི་ཁ་ཐུག་ལས། ཡུ་སའི་ཀལ་ཚོང་སྡེ་དང་འཁྲིལཝ་ད་སང་ཕོད་སྤྱི་ཟླ་གསུམ་པའི་ནང་ལས་དེ་བཟུམ་མའི་འཕྲུལ་ཆས་ཚུ་བོན་སྡེ་དང་ལམ་གོང་གནམ་གྲུ་ཐང་དང་སྟག་ཚང་འགྱོ་སའི་ལམ་ཁ་དེ་ལས་རྒྱལ་ཡོངས་འགྲེམས་སྟོན་ཁང་གི་ས་གོ་ཚུ་ནང་བཙུགས་ནི་ཨིན་ཟེར་བཤད་ཅི། དེ་དང་གཅིག་ཁར་ཤུལ་མའི་ཟླཝ་ལས་ཐིམ་ཕུག་ལུ་ཡང་བཙུགས་ནིའི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་འཕུ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་11པའི་ཚེས་3གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་དེ་ལས་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་སོ་ནམ་ཞིང་ལཱ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དར་འཕྱར་ནི་དང་དམག་དཔོན་གསར་བསྐོ་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་རེས་གཟའ་ལྷག་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་4གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཕུར་བུའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། དབང་འདུས་ཕོ་བྲང་ཁུ་བྱུག་ལ་རྩིས་གཞུང་རིག་པའི་འབྱུང་གནས་འབྲིང་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་དོན་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་བཅུད་སྡེ་ཆེན་མོ་དང་དམིགས་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་དམིགས་དུར་དམིགས་རྒྱལ་སྡེ་བཙན་སྡེ་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་ས་གནས་དབང་འདུས་ཕོ་བྲང་བ་འཇོ་སྨོན་ལམ་ཆེན་མོའི་ཚོགས་ཁང་ནང་ལུ་སྦེ་དབང་འདུས་རབ་སྡེ་བླམ་གནས་བརྟན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་རང་ཟླ་11པའི་གི་ཚེས་11ལས་15སྤྱི་ཟླ་12པའི་གི་སྤྱི་ཚེས་30ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་3ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་ཉིན་མཇུག་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གིས་དབུ་བཞུགས་མཛད་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཕྱག་དང་སྙན་དར་ཕུལ་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1763196 དང་174561851ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་ལས་འཛིན་གྱི་ལམ་ལུགས་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལཱ་གཡོག་གི་གོ་སྐབས་ཀྱི་སྐོར་ལས་ཧ་གོ་ཐབས་ཀྱི་དོན་ལུ་སྤྱི་ལོ་2025ལོའི་རྒྱལ་ཡོངས་ལཱ་གཡོག་ལས་རིམ་འདི་ཐིམ་ཕུག་སི་ཊཱཊ་ཨཔ་སེན་ཊར་ལུ་སྦེ་སྤྱི་ཟླ་12པའི་སྤྱི་ཚེས་25དང་26ལུ་འགོ་འདྲེན་འཐབ་ནི་ཟེར་ཨིན་མས། ད་རེས་ཀྱི་ལཱ་གཡོག་འགྲེམས་སྟོན་འདི་ཧེ་མ་དང་མི་འདྲ་ཟེར་ཨིནམ་ད་དེ་ལས་བརྟེན་ཏེ་རང་གི་མི་ཚེའི་གནས་སྟངས་ལུ་རང་གི་སྤྲོ་བ་དང་འཁྲིལ་བའི་ལཱ་གཡོག་གདམ་ཁ་འབད་ཚུགས་ནི་ཨིནམ་མ་ཚད་ས་གོ་འདི་ནང་ལུ་ལཱ་གཡོག་སྤྲོད་མི་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལཱ་གཡོག་འཚོལ་མི་མཐོ་རིམ་ཤེས་ཡོན་མཐར་འཁྱོལ་མི་དེ་ལས་གཡོག་གི་དོན་ལུ་སྒུག་སྡོད་མི་ཚུ་ཨིན་པ་ཅིན་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732 དང་17348481དེ་ལས་lmicgd@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནང་ཆས་དང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་17དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་sujaman@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་པི་ཊི་ཨི་དང་ཨའི་ཨི་ཨེལ་ཊི་ཨེསི་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ རྐྱངམ་ཅིག་ཨིནམ་ལས་སྒེར་གྱི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17600901 དང་77172757་དེ་ལས་tenzin.ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་སྤྱི་ཐའི་ཨེར་ཝེསི་དང་མཉམ་འབྲེལ་འབད་དེ་འཕུར་འགྲུལ་འབད་ནི་ནང་ལུ་འཇམ་ཏོང་ཏོ་བཟོ་སྟེ་ཡོད་ཟེར་ཨིན་མས། དེ་ཡང་འབྲུག་ཨེར་དང་ཐའི་ཨེར་ཝེསི་གཉིས་ཀྱིས་ཤོག་འཛིན་གཅིག་ལག་ལེན་འཐབ་ཞིནམ་ལས་འབྲུག་རྒྱལ་ཁབ་ནང་ལས་ས་ཕྱོགས་སོ་སོ་ནང་ལུ་འཕུར་འགྲུལ་འབད་ཚུགས་ནི་ཨིནམ་ད་འཕུར་འགྲུལ་འབད་མི་ཚུ་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཚར་གཅིག་གསལ་སྟོན་འབད་བའི་ཤུལ་ལས་ས་གནས་དེ་ཁར་མ་ལྷོད་ཚུན་ཚོད་གསལ་སྟོན་འབད་དགོཔ་ག་ནི་ཡང་མེད་ཟེར་ཨིན་མས། དེ་བཟུམ་སྦེ་ལས་རིམ་དེ་ལས་བརྟེན་ཏེ་སུ་བར་ན་བྷུ་མི་ཨེར་པོརཊ་ནང་ལུ་ལྷོད་ཞིནམ་ལས་ས་གོ་སོ་སོ་ནང་ལུ་འཕུར་འགྲུལ་འབད་ནི་ཡང་དཀའ་ངལ་མེད་ཟེར་ཨིནམ་མ་ཚད་འབྲུག་མི་ཚུ་གིས་འཇམ་ཏོང་ཏོ་སྦེ་ཐེངས་གཅིག་ལུ་ཡུ་རོབ་དང་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ཨོསྟྲེ་ལི་ཡ་དེ་ལས་འཛམ་གླིང་རྒྱལ་ཁབ་གཞན་ཚུ་ནང་ལུ་ཡང་འཕུར་འགྲུལ་འབད་ཚུགས་ཟེར་ཨིན་མས། གོང་གི་ཞབས་ཏོག་དེ་གི་དོན་ལུ་ཤོག་འཛིན་ཚུ་ཡང་སྟབས་བདེ་ཏོག་ཏོ་སྦེ་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀྲ་ཤིས་ཀྱི་དྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཕོལ་ཌེ་བལ་ཨོ་ནར་མེ་ཇིག་V5་འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བཀྲ་ཤིས་ཀྱི་དྲིན་ཚད་ནང་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་ཨོ་ནར་X9D་ཚུ་བཀྲ་ཤིས་ཀྱི་དྲིན་ནང་ལས་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ནི་དང་ཁྱེད་ཀྱིས་ད་ལྟོ་ལས་མཁོ་སྒྲུབ་འབད་བ་ཅིན་འདི་དང་གཅིག་ཁར་སི་པི་ཀར་རིན་མེད་སྦེ་བྱིན་དོ་ཡོདཔ་མ་ཚད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་ཇི་བི་7་རེ་ཐོབ་ཟེར་ཨིན་མས། དེ་མ་ཚད་ཨོ་ནར་X7་ཊེབ་དང་X9A་ཊེབ་ཚུ་ཡང་བཀྲ་ཤིས་ཀྱི་དྲིན་གྱི་ཚོང་འབྲེལ་འབྲེལ་སྟེགས་ཚུ་ནང་ལས་ཐོབ་ཚུགས་ཟེར་ཨིན་མས། དབྱིན་ལོ་1835་ལུ་དཔོན་སློབ་ཧཱརབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རི་ལྷ་ཁང་དེ་དབྱིན་ལོ་2011་ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་ད་སྐུ་གཟུགས་བཟང་པོ། ད་ཅི་ཞུ་གེ་སྨོ་ད་ཅི། དྲག་ཤོས་ཅིག་ཨ་ནི་ལགས། ད་ད་རེས་ཕར་ད་ཟངས་མདོག་དཔལ་རི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཆ་རྐྱེན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱི་མེདཔ་འགྱོ་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས། ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི་ཨིན། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ཡང་ཏེ་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ་ཏེ། ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨོམ་ལ་བརྒལ་ཏེ་གིས་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་གཞིས་མི་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གིས་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་ཚེ་ནང་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གིས་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གིས་མར་ལས་ཡར་སྦེ་འཐེན་ཏེ་གིས་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། རྟ་བདའ། ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གིས་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཨ་ནི་གིས། ཏེ་ཨ་ནི་འབདཝ་ད་ལུ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། དྲག་ཤོས་ང་བཅས་སྤ་རོ་ཁྲོམ་འདི་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གིས་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་ཆ་ཤས་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གིས་ཏེ་ཡར་རྒྱས་འདི་ཨ་ནི་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་སྦེ་མ་ཡ་ཏེ། ཨིན་མས་ལགས། ད་དྲག་ཤོས་ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ད་ལྟོ་ཡོད། ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ལུ་ལམ་འགྱོ་ཚུགས་མི་འདི་ཚུ་གོང་ཐོག་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། དྲག་ཤོས་ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཡར་ལུ་ཏེ་ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གིས་སྦེ་གྱེམ་ཅའོ་ཀེའུ་ཀེའུ་ས་འགྱོ་འབདཝ་ད་ལུ་ཏེ་འདི་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གིས་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ང་བཅས་འགྱོ་ནི་འབད་མི་གི་ཡར་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཀྲིག་ཀྲི་སྦེ་ཨ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གིས་སྦེ་ཡར་ཞོན་ད་འོང་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་ཁེངམ་ཡར་སྟག་ཚང་ཁ་ལས་འགྱོ་ནི་མིན་ནུག་པ། མ་ཎི་གི་ཁུར་ཆས་ཀྱི་དུང་འཁོར་ཡོད་པས། ཏེ་ཨ་ཡི་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེནམ་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནང་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པས་པ། ཨ་ནི་ཚུ་ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུར་དཔལ་ཕུག་ནང་གི་ཨ་ནི་བྱག་འདི་ར་ཏེ་ཞིང་ཆོས་རྗེ་རྒྱལཔོ་གི་ནེམ་བཟུམ་སྦེ་མཇལཝ་པ་ཏེ། ཡར་ཨ་ནཱ་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་ས་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཏུ་གི་ཨ་ནི་ལྷ་ཁང་ཆུང་ཀུ་ཡོད་མི་འདི་ཅིག་ཨ་ནི་ཡུམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཕྱག་དཔེ་མེད། ཨིན་མས། གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། ལགས་ལགས། གནམ་ཧེ་མ་ནཱ་དཔལ་ཕུག་ནང་ལུ་བཞེངསམ་ད་ལུ་བཟོ་ལག་པའི་ཁོ་ཨིན། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བཞེངསམ་ད་ལུ་ལག་པའི་འདི་ཁོ་ཨིན། ལགས་ལགས། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་བ་ཅིག་ཁར་ཡང་ནི་ཡོད་ནི། ཨིན་མས་ལགས། ཤེས་ཐོབ་སྦེ་སྦེ། ཏེ་སྨོ། སྐྱིད་ཏོང་ཏོ་ཡོད་གོ་ཤིག་ཨིན། ཤོག་ཤིག་ཏེ། ང་བཅས་མི་སེར་ཁ་ཅིག་གིས་སྦེ་སྦེ་ང་བཅས་རའི་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་སྦེ་ཏེ་བཀའ་གནང་སྦེ་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་ལྷོང་ནི་གི་རྟེན་འབྲེལ་གཟའ་སྐར་གཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱི་དབྱིན་ཟླ་9་པའི་གི་དབྱིན་ཚེས་8་ལུ་ང་བཅས་ཀྱིས་འདི་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014་ཟླ་9་པའི་ཚེས་8་ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ངལ་འཚོ་གེ་སྨོ་ཨ་ནཱ་ལུ། ངལ་འཚོ་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ལག་པ་སྡོད་ཤིག་ཏེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་སོ་ལགས་དྲག་ཤོས། ད་ཟངས་མདོག་དཔལ་རི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་ལས་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རོགས་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནེར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ཏེ་ད་ནཱ་འབད་བ་ཅིན་ག་དེ་འབད་རུང་མ་ར་མཛད་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་གདན་ཞུ་བཟུམ་སྦེ་ཕུལ་སྦེ་སྦེ་ཏེ་དེ་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་བཞེངསམ་ཨིན་པས་ཟེར་འབད་ཞིནམ་ལས་ལཱ་འགོ་བཙུགས་འབདཝ་ད་ལུ་ཞལ་ཡང་དགོ། ཏེ་ཡུལ་ནང་ལུ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞལ་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་སྐྱེ་མི་གི་མི་ས་སྐྱེ་མི་རྡོ་སྐྱེ་མི་ཤིང་སྐྱེ་མི་ཏེ་ཁ་སླབ་ལེ་ཤ་ར་ཐོན་ཡི་ཏེ་ནཱ་ལུ། ཏེ་ནི་གིས་མ་དོ་བར་དོ་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོ་བོ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱ་སྐྱེད་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན་ཏེ་ནཱ་གི། ཏེ་དེ་ཁར་ལུ་དོ་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་བརྒྱ་སྦེ་ཁོང་བདུན་ཕྲག་གི་ངལ་འཚོ་ནང་ལུ་གནས་མཇལ་བ་དང་འདྲ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་ནེམ་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བཞེངས་གཏང་སྟེ་ནཱ་གི། ཏེ་འདི་གིས་རོགས་ཡུམ་མ་རི་གི་སྐུ་བསོད་ཀྱིས་འབད་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ཤིག། ད་མི་འཇུ་གེ་ནཱ་རུ་གི་རུ་གི་གཏང་སྟེ་ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཁོ་ཕར་སྐྱེ་འཕེལ་གྱི་ལགས། ཕར་གཉིས་སོང་མས། ཨོཾ་མ་ཎི་པདྨེ་ཧཱུྃ། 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 ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ག་ན། རླུང་གིས་ཨིན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོ་ཟངས་མདོག་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་འདི་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་ཅིག། ད་གསེར་ཏོག་འདི་རོགས་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ལགས། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ལགས། ཏེ་དེ་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ལགས། ཏེ་བར་ན་ཁོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རོགས་སྤ་རོ་རྫོང་ཁག་གི་ཏེ་ དགུན་དྲོའི་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་འཐོན་སྦེ་གསོལ་ཏོག་ཅིག་བཀལ་ད་ནུག། ཏེ་ཨ་ནི་གསོལ་ཏོག་འདི་ང་བཅས་ཀྱིས་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསོལ་ཏོག་གཉིས་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་ཕར་མི་དབང་ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་གཏེར་རྩ་ཆེ་དྲགས་ལེ་ཤ་ར་ནི་ནང་བཙུགས་ཅི། ཏེ་ཚེས་གྲངས་འདི་ང་བཅས་དྲུག་ཚེས་10་ལུ་བཀལ་ཡི་པ། ཏེ་དེ་ལས་ཨ་ནི་གསོལ་ཏོག་འདི་གཞུང་གྲྭ་ཚང་ནང་ལས་ཚེས་ལྔ་ལུ་སྦེ་བྱོན། ཏེ་ཚེས་ལྔ་ལུ་སྦེ་གི་སྦེ་རུང་འདི་ནང་རབ་གནས་ཁྲུས་གསོལ་གནང་སྦེ་ཏེ་དེ་ཚེ་ཡར་བཀལ་ཡི་ཚེས་འདི་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསོལ་ཏོག་འདི་ང་བཅས་གཞུང་གྲྭ་ཚང་གི་ཚེས་ལྔ་ལུ་སྦེ་གི་སྦེ་དབྱིན་ལོ་2015་གི་དབྱིན་ཟླ་བདུན་པའི་གི་དབྱིན་ཚེས་21་ང་བཅས་ཀྱི་དྲུག་ཚེས་4་དང་འབྲེལ་ཏེ་གི་སྦེ་ཡར་ལུ་བཀལ་ཏེ་གི་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་བཞུགས་བཞག་མི་འདི་ཚུ་ལོག་སྟེ་གི་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་བཞུགས་ཏེ་གི་འབད་ཞིནམ་ད་ལུ་2015་གི་དབྱིན་ཟླ་དགུ་པའི་གི་དབྱིན་ཚེས་30་ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གི་སྦེ་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་སྒྲུབ་སྡེ་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་པུ་ཡི་མོ་ར་གནམ་མེད་ས་མེད་ཀྱི་ཉེ་རང་ནུག་ཟེར་ཞུ་ནི། Very beautiful now. I pray for all of us to be born in the Zangdo Pelri in the next life. Thank you. We hope so. Nice to see you. We hope so. Nice to see you. And thanks, thanks for your all supports. Thank you. Thank you. Thank you very much. Thank you so much for your support. བཀའ་དྲིན་ཆེ། འོ་ཐེངས་ཐེངས་མི་ཚུ་རྡོ་དང་ཏེ་ས་གིས་སྦེ་བསུབ་ཀ་ར་ཅིག་ཕུལ་སྦེ་ཨ་ནེ་སྦེ་བཞགཔ་ཨིན་ནི་ནང་གི། ཏེ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་ཇ་དང་ཆུ་ཚོད་ཇ་ཚོད་ག་ར་ང་བཅས་ཀྱིས་ཨ་ནེ་སྦེ་ར་གཏང་ཡི་ཨ་ནི་གི་ཏེ། ཏེ་ཨ་ནི་མར་ལས་ཡར་གྱི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནི་གི་ཏེ་ཨ་ནེ་སྦེ། ད་ལྟ་མར་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་ཅིག་ལྟ་མ་མཇལ་ཚུགས་མ་ཅིག་ཡར་ལུ། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ང་ཡང་ཡར་བྱོན་ནུག། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་རོགས་བི་བི་ཨེསི་ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། སློབ་དཔོན་ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་གསུང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་རྣམ་རྒྱལ་ཟེར་སླབ་ཨིན། ལགས། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་ གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི་ཨིན། ལགས། ཏེ་གུ་རུ་ཡོད་དོ་ཨིན་ལས་མཁའ་འགྲོ་ཡེ་ཤེས་མཚོ་རྒྱལ་དང་མནྡ་ར་བ་དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། ལགས། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ལགས། ཏེ་ཨ་ནཱ་སངས་རྒྱས་བྱང་ཆུབ་ལྟུང་བཤགས་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་ལྟུང་བཤགས། ལགས། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕ་གི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད། ལགས། ད་ཨ་ནཱ་ལུ་ཚུལ་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱི་སྦེ་གནང་གནངམ་ཨིན་ཟེར་ཞུ་ནི། ལགས། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ཨ་ནཱ། དེ་ལས་ནཱ་གཡོན་ཁ་ཐུག་གི་ ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ནཱ་གི་ཚེ་བུམ་འདི། ཏེ་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས་ལགས། འདི་ནང་ཡོད། དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཨོཾ་ཟེར། མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚུ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་ནུག་ཟེར་ཏེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུརཔ་གསུམ་སྦེ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་ཞུ་སྟེ་གིས་སྦེ་བསྐྱལ། ད་ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་ནམ་འབག་དགོ་ཡི་ག། ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ་ཡི། ད་འདི་དང་པ་ར་འདི་སྐུ་འདི་ཞུ་སྟེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་སྟེགས་ཚང་གི་གཟིམ་ཅུང་ནང་ལུ་ཞུ་སྟེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་ཕུ་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་ཞུ་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་19ལུ་ཏེ་ང་བཅས་ཕར་ལས་ཞུ་སྦེ་སྦེ་མར་རམ་ཐང་ཁ་ལྷོད་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་ཅིག་འདི་གིས་སྦེ་ཕོ་ཤ་10གྱི་སྒོ་རྩ་ཡི་རྩ་ཡི་ཏེ་མར་ལས་སྦེ་ནཱ་ལྷོད་ལས་ཡུདཔ་ཅིག་ང་བཅས་ཆུ་ཚོད་3དེ་ཅིག་འགོར་ཅི། ཏེ་འདི་ནང་ཞུ་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་སེར་སྦྲེང་འདི་ཚུ་དང་ག་ར་ཏེ་སྐུ་མགྲོན་འདི་ནཱ་སྟག་ཚང་ལམ་གྱི་སྦེ་མཇལ་སྦེ་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་སྟག་ཚང་ལམ་གྱི་མཇལ་སྦེ་ཨ་ནེ་སྦེ་འབད་ཡི། སློབ་དཔོན་ད་ནཱ་ ཞལ་འདི་དེ་ཁར་བྱ་སྤྲེལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། སློབ་དཔོན་ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ཏེ་ཨ་ནི་ག་ར་མར་ཞུ་སོངམ་ནུག་པས། ཏེ་ཕར་ལས་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་སྦེ་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། ལགས། དེ་ནང་དེ་ཉིད་ལས་ ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་ཨ་ཙི་ནང་མ་ཅིག། ལགས། ལྡེབས་རིས་ནང་ལུ། ཏེ་དེ་ནང་ཏེ་ནི་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་རྩ་ཆེ་ཤོས་འདི་ར་ཨ་ནི་ཨིན་མས་ཟེར་ཞུ་ནི་ལགས། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རི་གི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི་ལགས། ལགས་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ག་ཅིག་ ལགས་སོ། སླབ་གནང་། ཐུགས་བདེན་པས། ད་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ད་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་ལྔ་ཕྱག་ཞུ་སྟེ་མར་གྱི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་འབད་འབད་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཤེས་ཤེས་ལས་ཏེ་ད་ང་བཅས་ཨ་ནི་དོང་ཁུ་འདི་སྔོན་མ་ཡར་ནོར་རྫས་ཨིན་ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་སྟོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དོང་ཁུ་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གིས་མི་ཐོན་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་འགྱོ་ཚུགས་པས་ཟེར། ཏེ་ང་བཅས་དོང་ཁུ་འདི་ཨ་ནི་སྦེ་ཕྱི་ཁར་བཏོན་བཏོནམ་ཨིན་ལགས། དོང་ཁུ་འདི་ཧེ་མ་ལས་འདུག་ག་ད། དོང་ཁུ་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གིས་ནཱ་གི་11ཞལ་འདི་དང་དོང་ཁུ་འདི་རུང་བྱ་བྲལ་རིན་པོ་ཆེ་གིས་བཞེངས་བཞེངསམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བཞེངས་ཏེ་ནཱ་གི་དང་མར་གྱི་འདི་གཅིག་ཁར་བཞེངས་ཏེ་སྔོན་མ་དོང་ཁུ་འདི་ཡར་ནོར་རྫས་ཨིན་པས་ལགས། ལགས། ཨ་ནི་ཅིག་སྦེ་བརྗོད་བརྗོདཔ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་སྐོར་ད་ཨ་ཕར་སྒོ་རའི་སྒོ་ཆུང་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ཨིན་ན་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུང་སྔོན་མ་དཔོན་སློབ་ཧ་བོ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་སྒོ་ར་སྒོ་འདི་སྔོན་མ་ལྷ་ཁང་མེ་ཆེན་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་འདི་གོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མེ་ཆེན་བཞེངས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་སྒོ་ར་མེད་པ་ཅིན་མེདཔ་བྱ་ཡ། ཏེ་སེམས་ཅན་ནང་ན་འཛུལ་མ་ཚུགས། ང་བཅས་ཀྱིས་ད་འདི་བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་མར་རྒྱབ་ལས་མར་ཕར་ལས་མར་ག་ག་འོང་སྦེ་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ལགས། ཁོ་ལུ་བཟོ་དཔོན། ཏེ་ཁོ་སྔོན་མ་ཁོ་ལཱ་ལུ་ཉམས་མྱོང་གྲུབ་འབྲས་ཅིག་འདུག། ཁོ་མར་རྒྱ་གར་ཏོག་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད། དེ་ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་དེ་ཏེ་རུང་ཡུམ་གྱིས་ཁོ་ལུ་བཀའ་གནང་སྦེ་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་། ཁོ་ར་ཡུལ་འདི་འབད་བ་ཅིན་ཕར་པདྨ་དགའ་ཚལ་པདྨ་དགའ་ཚལ་མ་པ་བཀྲ་ཤིས་སྒང་ཟེར་ལས་ཨིན་པས། ད་ཨ་ནི་ཁོ་གིས་ཅིག་ཅིག་སྦེ་ལགས། ཏེ་མིང་འདི་རིག་པ་རྡོ་རྗེ་ཨིན། ཏེ་ནཱ་ཟངས་མདོག་དཔལ་ཡུམ་རིན་པོ་ཆེ་གིས་ཏེ་རུང་ཟངས་མདོག་དཔལ་ཅིག་བཞེངས་ནི་གི་རུང་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་མཇུག་བསྡུ་ཚུགས་ག་ཟེར་སྔོན་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རུང་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་ད་རུང་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་ཏེ་མཇུག་བསྡུ་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ནཱ་རོ་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོང་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་འཆམ་ད་ལུ་འབདན་ཏེ་ཨ་ཙི་ཅིག་དཀའ་ངལ་ཐོན་སོང་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་བཀོ་སྦེ་སྐབས་སྐབས་ག་ནི་སྦེ་ར་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་བཀང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་པར་སྒྲོམ་གཅིག་བཀང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སི་ཌི་ཨོ་ཏའི་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་སྟེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱི་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐོག་འདི་ཨ་ནི་མདའ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཙམ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་འཇའ་གི་མེད་པར་སྔོ་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩི་ཡོད་ལགས། ཨ་ནི་ལགས་ནཱ་གི་འདི་ལགས། གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་བཟུམ་སྦེ་ཏེ་ཡུམ་གྱིས་དེ་རུང་ཅིག་རིས་མེད་སི་སི་སྦེ་བཀའ་གནང་སྦེ་མ་དངུལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་བཏང་ཡང་མི་ཚར་ཡ་ཟེར། ད་ཅིག་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་ཞིནམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་ཞིནམ་གི་ལོ་རྒྱུས་ལ་ལུ་ཅིག་ལོ་རྒྱུས་གོ་ལ་ལུ་ཅིག་མིག་གིས་མཐོང་སྦེ་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཟླ་བཞིན་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་འབད་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རིའི་ལྷ་ཁང་ཉམས་ཆག་ཤོར་ཏེ་རམ་ནི་གུ་ཐུག་སྟེ་ཡོད་མི་དེ་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་དེ་གིས་སྐལ་བ་བཟང་ཡི་ཟེར་ཞུ་ནི། བཀྲ་ཤིས་ཀྱི་དྲན་ཚད་ཀྱིས་གསལ་བསྒྲགས་འབད་མི་ནང་ཕོལ་ཊེ་ཝར་ཨོ་ནར་མེ་ཇིག་V5 དྲིལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་དྲིལ་འཕྲིན་འདི་བཀྲ་ཤིས་ཀྱི་དྲན་ཚད་ནང་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་དྲིལ་འཕྲིན་ཨོ་ནར་X9D ཚུ་བཀྲ་ཤིས་ཀྱི་དྲན་ནང་ལས་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ནི་དང་ཁྱེད་ཀྱིས་ད་ལྟོ་ལས་མཁོ་སྒྲུབ་འབད་བ་ཅིན་འདི་དང་གཅིག་ཁར་སི་པི་ཀར་རིན་མེད་སྦེ་བྱིན་དོ་ཡོདཔ་མ་ཚད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་GB7རེ་ཐོབ་ཟེར་ཨིན་མས། དེ་མ་ཚད་ཨོ་ནར་X7 ཊེབ་དང་X9A ཊེབ་ཚུ་ཡང་བཀྲ་ཤིས་ཀྱི་དྲན་གྱི་ཚོང་འབྲེལ་འབྲེལ་སྟེགས་ཚུ་ནང་ལས་ཐོབ་ཚུགས་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུར་སི་ཨེན་ཌི་ཊེརེག་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོདཔ་སྦེ་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་འཇལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཁེ་བཱལ་དང་ཕའི་བར་ཨེག་སེ་སོ་རིས་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་ཁུ་བྱུག་ལ་རྩིས་གཞུང་རིག་པའི་འབྱུང་གནས་འབྲིང་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་དོན་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་བཅུད་བསྡུས་ཆེན་མོ་དང་དམིགས་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་དམིགས་དུར་དམིགས་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་ས་གནས་དབང་འདུས་ཕོ་བྲང་བ་འཇོ་སྨོན་ལམ་ཆེན་མོའི་ཚོགས་ཁང་ནང་ལུ་སྦེ་ ལས་དབང་འདུས་རབ་སྡེ་བླམ་གནས་བརྟན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་རང་ཟླ་11པའི་གི་ཚེས་11ལས་15སྤྱི་ཟླ་12པའི་གི་སྤྱི་ཚེས་30ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་3ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་ཉིན་མཇུག་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གིས་དབུ་བཞུགས་མཛད་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཕྱག་དང་སྙན་དར་ཕུལ་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176996དང་17456185ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལཱ་གཡོག་གི་གོ་སྐབས་ཀྱི་སྐོར་ལས་ཧ་གོ་ཐབས་ཀྱི་དོན་ལུ་སྤྱི་ལོ་2025ལོའི་རྒྱལ་ཡོངས་ལཱ་གཡོག་ལས་རིམ་འདི་ཐིམ་ཕུག་སི་ཊཱཊ་ཨཔ་སེན་ཊར་ལུ་སྦེ་སྤྱི་ཟླ་12པའི་སྤྱི་ཚེས་25དང་26ལུ་འགོ་འདྲེན་འཐབ་ནི་ཟེར་ཨིན་མས། ད་རེས་ཀྱི་ལཱ་གཡོག་འགྲེམས་སྟོན་འདི་ཧེ་མ་དང་མི་འདྲ་ཟེར་ཨིནམ་ད་དེ་ལས་བརྟེན་ཏེ་རང་གི་མི་ཚེའི་གནས་སྟངས་ལུ་རང་གི་སྤྲོ་བ་དང་འཁྲིལ་བའི་ལཱ་གཡོག་གདམ་ཁ་འབད་ཚུགས་ནི་ཨིནམ་མ་ཚད་ས་གོ་འདི་ནང་ལུ་ལཱ་གཡོག་སྤྲོད་མི་ཚུ་ཡང་ཡོད་ཟེར་ཨིན། གནང་ཡི་ཟེར་དྲི་བ་ཞུ་ཡོདཔ་ཨིན། ད་རུང་འཐུས་མི་ཚུ་གིས་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཕྱིའི་དངུལ་གསོག་འཇོག་འབད་དགོཔ་སྦེ་ཡོད་མི་དང་བསྟུན་དེ་གི་འཆར་གཞི་དང་སྲིད་བྱུས་ཚུ་ག་དེ་སྦེ་བཟོ་ཡོདཔ་ཨིན་ན་གི་སྐོར་ལས་ཡང་ཞུ་བ་ཕུལ་ནུག། ད་གལ་སྲིད་ག་དེ་ཅིག་སྦེ་དཔྱ་ཁྲལ་འདི་མ་པ་ལས་མེདཔ་བཟོ་ད་པ་ཅིན་ཐའི་ལེནཌ་ལས་ནཱ་ད་བཏོན་མི་གི་ཏེ་ནང་འདྲེན་འཐབ་པའི་གི་ཚོང་འདི་ཚུ་གནམ་མེད་ས་མེད་ཡར་སེང་འགྱོ་བའི་ཁར་ལུ་རང་གི་རྒྱལ་ཁབ་ཨིན་མས། རྒྱལ་ཁབ་ཆུང་ཀུ་ཅིག་འདི་ནང་ལས་མར་ཕྱིར་ཚོང་འཐབ་པའི་གི་ཚོང་འབྲེལ་འདི་ཉུང་སུ་ཅིག་སྦེ་འགྱོ་སྦེ་འབདཝ་ད་ལུ་དེ་གིས་མ་ཚད་ཏེ་ཚ་གྱང་ཅིག་འདི་ད་དཔེར་ན་ང་བཅས་ར་དབང་འདུས་རྫོང་ཁག་ནང་བཟུམ་ཅིག་ཨིན་པས། དབང་འདུས་རྫོང་ཁག་ནང་ལུ་བིས་ཀིཊ་ཕེཀ་ཊི་རི་ཅིག་བཙུགས་ཏེ་གི་སྦེ་འདུག་ལགས། ད་མར་ལས་ནཱ་ད་ནང་འདྲེན་འཐབ་པའི་གི་ཚོང་འདི་གནམ་མེད་ས་མེད་ཏེ་ཡར་སེང་ཡར་སོངམ་འདྲཝ་ཅིག་སྦེ་ཁྲལ་མ་ཕོག་དཔྱ་ཁྲལ་མ་ཕོག་པ་ལས་བརྟེན་ཏེ་གི་སྦེ་གནམ་མེད་ས་མེད་ནང་འདྲེན་འཐབ་འཐབཔ་འདྲཝ་ཅིག་འབད་བ་ཅིན་དེ་བཟུམ་མའི་གི་ཏེ་ཨ་ནི་ཕེཀ་ཊི་རི་འདི་ཚུ་གུ་ལུ་བིས་ཀིཊ་གི་ད་ཁབ་ཟས་ཀྱི་ཕེཀ་ཊི་རི་མས། དེ་ཚུ་ལུ་གནོད་ངམ་མི་འབྱུང་ག་ཟེར་ལགས། གཅིག་འདི་དེ་མས། ཏེ་གཅིག་འདི་དེ་ལས་ཚ་གྱང་གཅིག་འདི་ད་མར་ལས་ནཱ་ད་བཏོནམ་གྱངས་ཁ་མངམ་བཞིན་དུ་ར་ང་བཅས་རའི་ནཱ་ཡོད་པའི་གི་ཏེ་འཕྲུལ་ཁང་འདི་ཚུ་ནང་ལས་ཕར་ལུ་ད་ཕེཀ་ཊི་རི་འདི་ཚུ་ནང་ལས་ཕར་ལུ་ཏེ་མི་གི་ང་བཅས་ར་མི་སྟོབས་ཀྱི་ཏེ་ལཱ་དང་འགན་ཁུར་སྤྲོད་དེ་ཡོད་མི་འདི་ཚུ་ཡང་ཏེ་ལཱ་གི་གོ་སྐབས་ཡང་མར་ཕབ་འགྱོ་བའི་ཉེན་ཁ་འདུག། ད་མར་ནང་འདྲེན་འདི་ཤུགས་ཐལ། ད་ནང་འདྲེན་འོང་མི་ག་ལས་ཕར་གྱི་ནང་ལུ་ནང་འདྲེན་གྱི་ཅ་ཆས་ཀྱི་རིགས་ག་ཅི་བཟུམ་ཐོན་འོང་ག། གོ་ལ་གི་རིགས་ག་ཅི་བཟུམ་ཐོན་འོང་ག། བཟའ་འཐུང་གི་རིགས་ག་ཅི་བཟུམ་ཐོན་འོང་ག། ད་མར་ཏེ་ནཱ་ཡོད་མི་འདི་ཡང་བཙོང་མ་ཚུགས་ས་ཏེ་ཕར་ལས་གི་ཏེ་ནཱ་དགོངས་ཡངས་ཀྱི་ཐད་ལས་སྦེ་མང་སུ་མང་སུ་དར་ཁྱབ་འགྱོ་ཁྱབ་འགྱོ། གཙོ་བོ་འདི་ར་ཡུན་བརྟན་དང་སྤུས་ཚད་ཅིག་ད་ཨ་ནི་ར་སྒྲུབ་ཚུགསཔ་འབད་བ་ཅིན་ཏེ་ང་བཅས་སྤྱིར་བཏང་རྒྱལ་ཁབ་དང་མི་སེར་ལུ་ཏེ་ཕན་ཟེར་ཞུ་ནི་ལགས། ང་བཅས་སྤུ་ན་ཁ་གི་འཐུས་མི་གིས་ཞུ་གནང་སྟེ་ང་བཅས་ར་ནང་གི་བཟོ་སྐྲུན་ཨིན་ཌསི་ཊི་རི་ལེ་ཤ་ཅིག་ཡོད་ལགས། དེ་བཟུམ་སྦེ་ཚོང་འབྲེལ་ལེ་ཤ་ཅིག་ཡོད། ང་བཅས་རའི་ནང་ཕྱིར་ཚོང་འབད་ནི་ལུ་ང་བཅས་ཀྱི་སྟབས་མ་བདེཝ་སྦོམ་སྦེ་ད་ལྟོ་ཚུན་ཚོད་ཐོན་ཏེ་ཡོད་ས། ད་དེ་བཟུམ་གྱི་ང་བཅས་ཀྱི་ཁྲལ་དགོངས་ཡངས་ཚོང་སྒྱུར་འདི་ཚུ་གི་ག་ཕྱི་ཁ་ལས་ཀྱི་ཏེ་ང་བཅས་ར་གི་ཐའི་ལེནཌ་གི་རྒྱལ་ཁབ་ནང་གི་འདི་ཚུ་ག་ར་ནཱ་འོང་འབད་དགོཔ་ལས་ཏེ་ང་བཅས་ནང་གི་ང་བཅས་ར་ནང་འདྲེན་གྱི་བཟོ་སྐྲུན་འདི་ཚུ་ལུ་འདི་ཏེ་ཕྲང་སྟེ་ཞུ་བའི་གོ་སྐབས་འདི་འཇང་ར་འཇང་འོང་ཟེར་ཞུ་ནི་ལགས། ད་ལྟོ་འདི་ཡོད་མི་འདི་ཚུ་ལོ་ལྔ་དེ་ཅིག་རྒྱབ་ལས་ང་བཅས་ཞིབ་འཚོལ་འབད་འབད་བལྟ་བ་ཅིན་འདི་ཡོདཔ་ཅིག་ནཱ་མར་50དེ་ཅིག་བརྒྱ་ཆ་50དེ་ཅིག་མར་ཕབ་འགྱོ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ང་བཅས་ར་གི་ནེ་ཤ་ནཱལ་ཨིན་ཊ་རེསཊ་ཨེ་ན་ལའི་སིས་དང་འཁྲིལ་འབདཝ་ད་ལུ་གནོད་པ་ཅིག་འདི་ག་ཅི་འདུག་གོ་ཟེར་བ་ཅིན་ད་ཁྲལ་གནམ་མེད་ས་མེད་མ་བཀལ་བ་ལས་བརྟེན་ཏེ་གིས་སྦེ་ནང་འདྲེན་འདི་གནམ་མེད་ས་མེད་ཐོན་འོང་ཟེར། འབོར་ཆུང་ཏོག་ཏོ་ཐོན་འོང་ཟེར། ད་ཨ་ནི་འབོར་ཆུང་ཆུང་ཐོན་འབདཝ་ད་དེ་ལས་སྟབས་མ་བདེཝ་འདི་ག་ཅི་འབྱུང་གོ་ཟེར་བ་ཅིན་ཕྱི་གི་མ་དངུལ་འདི་སོར་བཙུགས་འབད་ཡོད་མི་འདི་ཏེ་ང་བཅས་ནཱ་ལས་གནམ་མེད་ས་མེད་ཐོན་འགྱོ་འོང་དེ་གིས་སྟབས་མ་བདེཝ་ཐོན་འོང་ཟེར་ཁྱེར་ཏེ་གིས་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་ར་གི་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་དོན་ཚན་14ནང་གཟིགསཔ་འདྲཝ་ཅིག་འབད་བ་ཅིན་དེ་གི་དོན་ཚན་བདུན་པ་ནང་གཟིགསཔ་འདྲཝ་ཅིག་འབད་བ་ཅིན་དེ་ནང་ལུ་ག་ཅི་ཁ་གསལ་སྦེ་བཀོད་དེ་ཡོད་གོ་ཟེར་བ་ཅིན་ལགས། ད་ཕྱི་དངུལ་འདི་ཟུར་གསོག་འབད་དགོཔ་འདི་ཉུང་ཤོས་འདི་ར་ག་དེམ་ཅིག་བཞག་དགོཔ་སྨོ་ཟེར་བ་ཅིན་ལོ་གཅིག་དེ་ཅིག་ལངམ་སྦེ་བཞག་དགོཔ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་རྩ་ཁྲིམས་ཆེན་མོ་གི་ནང་ལས་འདི་ལོ་གཅིག་འདི་ཨིན་ཅི་མིན་ཅི་བཞག་དགོ་པས། དེ་ནང་ལུ་ད་ལྟོ་གནད་དོན་འདི་ནང་ལུ་བལྟ་འབདཝ་ད་ལུ་ད་ཕྱིར་ཚོང་གི་མ་དངུལ་འདི་གནམ་མེད་ས་མེད་འགྱོ་འོང་ཟེརཝ་ད་ལུ་ད་ཨ་ནི་ནི་མཐུན་སྒྲིལ་ག་དེ་སྦེ་གཟིགས་ཅི་ག་ཟེར། དེ་ལུ་ཚོགས་ཆུང་གི་ཁྲི་འཛིན་གྱིས་འཆར་གཞི་དང་སྲིད་བྱུས་དེ་ལས་ལམ་སྟོན་ཚུ་བཟོ་སྟེ་ཡོད་མི་ལས་སྡེ་ཚུ་དང་གཅིག་ཁར་བསྟུན་གྲོས་ལེགས་ཤོམ་སྦེ་ར་འབད་ཡི་ཟེར་ཨིན་མས། དེ་གིས་སྦེ་ཐོན་སྐྱེད་ཀྱི་སྤུས་ཚད་ཡར་དྲག་བཏང་ནི་དང་འོང་འབབ་ཡར་སེང་འབད་ནི་དེ་ལས་འབྲུག་གི་ཕྱིར་ཚོང་གི་འོས་འབབ་ཚུ་སྒྲིང་སྒྲིང་བཟོ་ནི་ལུ་ཕན་ཐོགས་འབྱུང་འོང་ཟེར་ཞུ་ཡི། ཐའི་ལེནཌ་རྒྱལ་ཁབ་ཀྱིས་མ་པ་ནང་འདྲེན་འབད་བའི་གི་ང་བཅས་ནཱ་ལུ་དོ་འགྲན་འདི་འབད་འོང་། འབདཝ་ད་ར་སྤུས་ཚད་འདི་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། དང་པ། གཉིས་པ་ཟེརཝ་ད་ནང་འདྲེན་འབད་བའི་ཤུལ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ང་བཅས་ར་ད་ཅ་ཆས་དང་ཞབས་ཏོག་གི་ཁྲལ་འདི་ཚབ་ང་བཅས་བཙུགས་ད་ཡོད་པ་ལགས། ད་ཨ་ནི་གི་ཐོག་ཁ་ལས་ད་རུང་ར་ང་བཅས་རྒྱལ་ཁབ་ལུ་ཁེ་ཕན་སྦོམ་སྦེ་ར་འབྱུང་ནི་མས་ལགས། ད་གསུམ་གྱི་ཐད་ཁ་ལུ་སྤུས་ཚད་ལེགས་ཤོམ་འགྱོཝ་ད་ར་ཕྱིར་ཚོང་མངམ་འཐབ་ཚུགས་ནི་མས། བཙོང་ཚུགས་ནི་མས། ད་ཐའི་ལེནཌ་རྒྱལ་ཁབ་ཆིངས་ཡིག་ད་ད་རེས་ཀྱི་འགན་འཛིན་གྱི་ཐོག་ཁ་ལས་འབདཝ་མ་གཏོགས་ཏེ་རྒྱ་གཞུང་དང་བང་ལ་དེཤ་གི་རྒྱལ་ཁབ་གཞན་མི་རྒྱལ་ཁབ་ནང་ང་བཅས་ད་རུང་བཙོང་ཚུགས་ལགས་ཅ་ལ་འདི། ད་བཙོང་པའི་གི་ཤུལ་ལུ་ད་ཕྱིར་དངུལ་བཟུང་ས་ལུ་ཌོ་ལར་ནང་ཐོན་མི་ནང་ལས་ད་ཕྱིར་དངུལ་བཟུང་ས་ལུ་ཐེངས་ཀྱི་ཕན་ཐོགས་ནི་མས་ལགས། ད་རུང་ཁྲི་འཛིན་གྱིས་གན་ཡིག་འདི་གུ་འབྲུག་གི་ཚོང་འབྲེལ་འདི་ཐའི་ལེནཌ་རྐྱངམ་གཅིག་གིས་མ་དོ་བར་གཞན་མི་ཤར་ལྷོ་ཨེ་ཤི་ཡ་རྒྱལ་ཁབ་ཚུ་ནང་ལུ་ཡང་ཚོང་འབྲེལ་འཐབ་ནི་ལུ་ཁག་ཆེ་ཤོས་ཅིག་ཨིན་ཟེར་ཞུ་ཡི། ཏེ་ད་རེས་རྒྱལ་ཡོངས་ཚོགས་སྡེ་ནང་གན་ཡིག་ཚུ་གུ་ལུ་བསྐྱར་ཞིབ་མཛད་དེ་ནངས་པ་ཆ་འཇོག་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དངུལ་ཁང་དང་གཞུང་གི་བར་ན་ས་ཡི་གནས་གོང་རྩིས་ཐངས་ཀྱི་ལམ་ལུགས་སོ་སོ་སྦེ་ཡོད་ནི་འདི་གིས་གྲོང་གསེབ་ཀྱི་གཡུས་སྒོ་ནང་སྡོད་མི་ཚུ་ལུ་ས་བཏམ་བཙུགས་པའི་སྐབས་ལུ་སྐྱིན་འགྲུལ་དེ་ཅིག་ར་མི་ཐོབ་དོ་ཡོདཔ་ཨིན་མས། དེ་ཡང་གྲོང་གསེབ་ཀྱི་ས་ཡི་ཇོ་བདག་ཚུ་གིས་ས་ཁྲལ་ཚུ་གཞུང་གི་གནས་གོང་དང་འཁྲིལ་ཏེ་བཏབ་དོ་ཡོདཔ་ལས་དངུལ་ཁང་ཚུ་གིས་གནས་གོང་དེ་ཅོག་འཐདཔ་སྦེ་ལག་ལེན་འཐབ་དགོཔ་འདུག་ཟེར་ཨིན་མས། ཏེ་རྒྱལ་ཡོངས་ཚོགས་འདུ་ནང་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གནད་དོན་འདི་གུ་བསྐྱར་ཞིབ་སྙན་ཞུ་ཕུལ་བའི་སྐབས་འབྲུག་མི་ཚུ་ལུ་སྐྱིན་འགྲུལ་འདི་དྭངས་གསལ་དང་སྟབས་བདེ་ཏོག་ཏོ་སྦེ་ཐོབ་ནིའི་དོན་ལུ་གཞུང་དང་དངུལ་ཁང་ཚུ་གི་བར་ན་ས་ཡི་གནས་གོང་གི་ལམ་ལུགས་འདི་ཅོག་གཅིགཔ་སྦེ་བཟོ་དགོཔ་འདུག་བཟོ་དགོ་པའི་ཞུ་བ་ཕུལ་ནུག། དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཞུ་མི་ནང་དངུལ་རྩིས་ལྷན་ཁག་གི་པར་པ་ལམ་ལུགས་འདི་གཙོ་བོ་ར་བདག་སྐྱོང་དང་འབྲེལ་བའི་ལཱ་ཁྲལ་བཏབ་ནི་དང་རྒུད་འཐུས་ཀྱི་དོན་ལུ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་དངུལ་ཁང་ཚུ་གིས་ས་ཡི་གནས་གོང་འདི་ཐོབ་ལམ་གྱི་གནས་ཚད་དང་འཁྲིལ་ཏེ་རྐྱབ་དོ་ཡོདཔ་ཨིན་མས། དེ་ཡང་བཏམ་སྦེ་བཙུགས་མི་ས་འདི་དཀའ་ངལ་མེད་པར་བཙོང་ཚུགས་ནི་གི་འོས་འབབ་ཚུ་གུ་གཙོ་རིམ་བཟུང་དོ་ཡོདཔ་སྦེ་བཀོད་ནུག། ཏེ་གཞུང་དང་དངུལ་ཁང་གི་བར་ན་ས་ཡི་གནས་གོང་གི་ལམ་ལུགས་སོ་སོ་སྦེ་ཡོད་མི་དེ་གིས་གྲོང་གསེབ་ཀྱི་གཡུས་སྒོ་ཚུ་ནང་ས་ཡི་ཇོ་བདག་ཚུ་སྐྱིན་འགྲུལ་ཁོང་ར་གིས་མནོ་དོ་བཟུམ་ཅིག་ཐོབ་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ས་སའི་ཚོང་འབྲེལ་ཤུགས་མེདཔ་དང་བཙོང་མ་ཚུགས་པའི་དངུལ་འགྱུར་གྱི་གོང་ཚད་མཐོ་དྲགས་ཡོད་མི་ལུ་བརྟེན་འབྲུག་གོང་འཕེལ་དངུལ་ཁང་གིས་སྤྱི་ལོ་2017གྱི་སྤྱི་ཚོང་ཐབས་ལམ་འདི་འཕྲོ་མཐུད་དེ་ར་ལག་ལེན་འཐབ་སྟེ་ཡོདཔ་ཨིན་པས་ཞུ་ནི། པར་པ་གི་ཐབས་ལམ་འདི་ཁ་གསལ་སྦེ་ཡོད་རུང་ཉེན་ཁ་ལུ་གཞི་བཞག་སྟེ་སྐྱིན་འགྲུལ་གྱི་གོ་སྐབས་ཀྱི་དོན་ལུ་བཟོ་བཀོད་འབད་དེ་མེདཔ་ལས་གྲོང་གསེབ་སྐྱིན་འགྲུལ་གྱི་ལྕོགས་གྲུབ་ལུ་མ་མཐུན་པའི་བཀག་ཆ་འབདཝ་ཨིན་མས་ཞུ་ནི། འབྲུག་དངུལ་འབྲེལ་ལས་སྡེ་ཚོགས་པ་གིས་ཁྲོམ་སྡེ་སྦོམ་དང་ཆུང་ཀུ་ཚུ་གི་ས་ཡི་གནས་གོང་ལམ་ལུགས་འདི་གཅིག་སྦེ་བཟོ་ནིའི་དོན་ལས་ལམ་ལུགས་ཅིག་ངོ་སྤྲོད་འབད་ནུག། ཨིན་རུང་གྲོང་གསེབ་ཀྱི་ས་གོ་ཚུ་ནང་ས་བཙོང་ཚུགས་པར་ལཱ་ཁག་བཏང་དོ་ཡོདཔ་ལས་དངུལ་ཁང་ཚུ་གིས་གནས་གོང་ཡོངས་སུ་སྦེ་རྐྱབ་དོ་ཡོདཔ་ལས་ས་ཡི་ཇོ་བདག་ཚུ་སྐྱིན་འགྲུལ་མནོ་དོ་བཟུམ་ཅིག་ཐོབ་ནི་ནང་དཀའ་ངལ་བྱུང་དོ་ཡོདཔ་ཨིན་མས། ཚོགས་ཆུང་གིས་ཞུ་མི་ནང་གནས་གོང་འདི་གཅིག་སྦེ་ཡོད་པ་ཅིན་ལམ་ལུགས་འདི་རིམ་མཐུན་སྦེ་འགྱོ་ནི་ལུ་ཕན་ཐོགས་ནི་ཨིན་རུང་དངུལ་ཁང་ཚུ་གིས་ཡང་ལམ་ལུགས་འདི་ས་ཡི་ཉེན་ཁ་དང་འཁྲིལ་ཏེ་འོང་དགོ་ཟེར་ཨིན་མས། ད་རུང་ཚོགས་ཆུང་གིས་ཁྲོམ་སྡེ་ནང་ཚོང་འབྲེལ་གྱི་སྐྱིན་འགྲུལ་དང་གྲོང་གསེབ་ཀྱི་སོ་ནམ་སྐྱིན་འགྲུལ་གྱི་དོན་ལས་དངུལ་ཁང་ཚུ་གི་བར་ན་སྐྱེད་ཀྱི་ཚད་གཞི་མ་འདྲཝ་སྦེ་འདུག་ཟེར་ཞུ་ཡི། དེ་གིས་སྦེ་སྐྱིན་འགྲུལ་བྱིན་ནི་གི་གྲོས་ཐག་བཅད་མི་ལམ་ལུགས་འདི་འདྲ་མཉམ་མེདཔ་འགྱོ་དོ་ཡོདཔ་ཨིན་མས། སྐྱིན་འགྲུལ་གྱི་ཚད་གཞི་དམའ་ཤོས་MLRགི་གཞི་རྟེན་ཅིག་བྱིན་རུང་ཉེན་ཁ་གི་ཁྱད་པར་དཔེར་ན་ཁྲོམ་ཕྱོགས་ཀྱི་ཚོང་འབྲེལ་གྱི་སྐྱིན་འགྲུལ་དང་གྲོང་གསེབ་སོ་ནམ་གྱི་སྐྱིན་འགྲུལ་གྱི་བར་ན་སྐྱེད་ཚད་གཅིག་མཚུངས་མེད་པའི་གི་འཕྲོ་མཐུད་དེ་ར་གནས་ནི་ཨིནམ་ལས་གདོང་ལེན་འདི་སྐྱེད་ཚད་གཅིག་མཚུངས་མེད་མི་འདི་ཁུངས་ཐུབ་དང་དྭངས་གསལ་ཅན་དེ་ལས་དྲང་བདེན་མེད་པའི་ཆེད་འཛིན་མར་ཕབ་འབདཝ་ཨིན་མས་ཟེར་ཞུ་ནི། ད་རེས་དངུལ་ཁང་ཚུ་གིས་སྐྱིན་འགྲུལ་འདི་ལཱ་གི་ཟད་འགྲོ་དང་བུ་ལོན་གྱི་ཉེན་ཁ་དེ་ལས་སྐྱིན་འགྲུལ་ལེན་མི་གི་ཆ་ཤས་མ་འདྲཝ་ཚུ་གི་ཐབས་ཇུས་གུ་གཞི་བཞག་སྟེ་བྱིན་དོ་ཡོདཔ་ཨིན་མས། མ་གཞི་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་གྱི་ཚད་གཞི་དམའ་ཤོས་འདི་བསྐྱར་ཞིབ་འབད་ཡོད་རུང་དངུལ་ཁང་ཚུ་གིས་སྐྱེད་ཀྱི་ཚད་གཞི་གི་གྲོས་ཐག་བཅད་ནི་ནང་མངོན་གསལ་ཡར་དྲག་གཏང་དགོ་པའི་གྲོས་འདེབས་ཕུལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་དང་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་ནང་ད་རེས་འཐུས་མི་40གིས་རྒྱབ་སྐྱོར་གྱི་ཚོགས་རྒྱན་བཙུགས་ཏེ་འབྲུག་གི་དངུལ་འབྲེལ་ལས་དོན་འཕྲི་སྣོན་དཔྱད་ཡིག་དེ་ཆ་འཇོག་གནང་ནུག། དེ་འབདཝ་ལས་ད་ལས་ཕར་མི་ཚུ་ལུ་དྲང་བདེན་དང་འདྲ་མཉམ་གྱི་དོན་ལུ་དཔྱད་ཡིག་འདི་གིས་ཉེན་བཅོལ་ལས་སྡེ་ཆ་མཉམ་ལུ་ཚེ་སྲོག་དང་གཞན་མི་སྤྱིར་བཏང་གི་ཉེན་བཅོལ་གྱི་ཞབས་ཏོག་ཚུ་བྱིན་ཆོགཔ་ཨིན་མས། ཏེ་ཧེ་མ་འབད་བ་ཅིན་བཅའ་ཁྲིམས་འདི་ལག་ལེན་འཐབ་པའི་ཤུལ་གཞི་བཙུགས་འབད་མི་ཉེན་བཅོལ་ལས་སྡེ་ཚུ་གིས་ཉེན་བཅོལ་གྱི་ཞབས་ཏོག་གཉིས་ཆ་ར་བྱིན་མ་ཆོགཔ་སྦེ་ཡོདཔ་ཨིན་མས། ཏེ་ད་ལས་ཕར་དཔྱད་ཡིག་འདི་ཤུལ་མ་གི་རྒྱལ་ཡོངས་ཚོགས་སྡེ་གི་ཚོགས་བཞུགས་ནང་གསུང་གྲོས་གནང་ནིའི་དོན་ལུ་བཏང་ནི་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། ནངས་པ་ལས་འགོ་བཙུགས་ནི་ཨིན་མི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཁས་བླངས་ཞབས་ཏོག་གི་ལཱ་ཤོ་ཐེངས་བཞི་པའི་ནང་མི་སྟོང་ཕྲག་བརྒྱད་ལྷགཔ་ཅིག་གིས་ཐོ་བཀོད་འབད་ནུག། རྒྱལ་ཡོངས་ཚོགས་འདུ་ནང་དངུལ་ཁང་དང་གཞུང་གི་བར་ན་ས་ཡི་གནས་གོང་རྩིས་ཐངས་ཀྱི་ལམ་ལུགས་སོ་སོ་སྦེ་ཡོད་མི་དེ་ཅོག་འཐདཔ་སྦེ་ལག་ལེན་འཐབ་དགོཔ་འདུག་ཟེར་ཨིན་མས། ད་ ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་ཕོག་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་11པའི་ཚེས་3གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིགས་ངན་ཡིག་རྩིས་ལྷབ་ནི་དང་རྟེན་འབྲེལ་རྩིས་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི། གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི། དེ་ལས་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་སོ་ནམ་ཞིང་ལཱ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དར་འཕྱར་ནི་དང་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་4གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དོན་དུམ་གྲ་ཅིག་ལས་རྫོང་ཁག་20གི་གནམ་བཟང་ངན་དང་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། དབང་འདུས་ཕོ་བྲང་ཁུ་བྱུག་ལ་རྩིས་གཞུང་རིག་པའི་འབྱུང་གནས་འབྲིང་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་དོན་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་བཅུད་སྡེ་ཆེན་མོ་དང་དམིགས་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་སྡེ་བཙན་སྡེ་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་ས་གནས་དབང་འདུས་ཕོ་བྲང་བ་འཇོ་སྨོན་ལམ་ཆེན་མོའི་ཚོགས་ཁང་ནང་ལུ་སྦེ་དབང་འདུས་རབ་སྡེ་བླམ་གནས་བརྟན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་རང་ཟླ་11པའི་གི་ཚེས་11ལས་15སྤྱི་ཟླ་12པའི་གི་སྤྱི་ཚེས་30ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་3ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་ཉིན་མཇུག་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གིས་དབུ་བཞུགས་མཛད་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཕྱག་དང་སྙན་དུ་ཕུལ་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17696དང་17496དང་174561805ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། ག་དེ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་ལས་འཛིན་གྱི་ལམ་ལུགས་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལཱ་གཡོག་གི་གོ་སྐབས་ཀྱི་སྐོར་ལས་ཧ་གོ་ཐབས་ཀྱི་དོན་ལུ་སྤྱི་ལོ་2025ལོའི་རྒྱལ་ཡོངས་ལཱ་གཡོག་ལས་རིམ་འདི་ཐིམ་ཕུག་སི་ཊཱཊ་ཨཔ་སེན་ཊར་ལུ་སྦེ་སྤྱི་ཟླ་12པའི་སྤྱི་ཚེས་25དང་26ལུ་འགོ་འདྲེན་འཐབ་ནི་ཟེར་ཨིན་མས། ད་རེས་ཀྱི་ལཱ་གཡོག་འགྲེམས་སྟོན་འདི་ཧེ་མ་དང་མི་འདྲ་ཟེར་ཨིནམ་ད་དེ་ལས་བརྟེན་ཏེ་རང་གི་མི་ཚེའི་གནས་སྟངས་ལུ་རང་གི་སྤྲོ་བ་དང་འཁྲིལ་བའི་ལཱ་གཡོག་གདམ་ཁ་འབད་ཚུགས་ནི་ཨིནམ་མ་ཚད་ས་གོ་འདི་ནང་ལུ་ལཱ་གཡོག་སྤྲོད་མི་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལཱ་གཡོག་འཚོལ་མི་མཐོ་རིམ་ཤེས་ཡོན་མཐར་འཁྱོལ་མི་དེ་ལས་གཡོག་གི་དོན་ལུ་སྒུག་སྡོད་མི་ཚུ་ཨིན་པ་ཅིན་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17348481དེ་ལས་lmicgd@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྒེར་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནང་ཆས་དང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་17དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་sujaman@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176009001དང་7717257དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་སྤྱི་ཐའི་ཨེར་ཝེསི་དང་མཉམ་འབྲེལ་འབད་དེ་འཕུར་འགྲུལ་འབད་ནི་ནང་ལུ་འཇམ་ཏོང་ཏོ་བཟོ་སྟེ་ཡོད་ཟེར་ཨིན་མས། དེ་ཡང་འབྲུག་ཨེར་དང་ཐའི་ཨེར་ཝེསི་གཉིས་ཀྱིས་ཤོག་འཛིན་གཅིག་ལག་ལེན་འཐབ་ཞིནམ་ལས་འབྲུག་རྒྱལ་ཁབ་ནང་ལས་ས་ཕྱོགས་སོ་སོ་ནང་ལུ་འཕུར་འགྲུལ་འབད་ཚུགས་ནི་ཨིནམ་ད་འཕུར་འགྲུལ་འབད་མི་ཚུ་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཚར་གཅིག་གསལ་སྟོན་འབད་བའི་ཤུལ་ལས་ས་གནས་དེ་ཁར་མ་ལྷོད་ཚུན་ཚོད་གསལ་སྟོན་འབད་དགོཔ་ག་ནི་ཡང་མེད་ཟེར་ཨིན་མས། དེ་བཟུམ་སྦེ་ལས་རིམ་དེ་ལས་བརྟེན་ཏེ་སུ་བར་ན་བྷུ་མི་ཨེར་པོརཊ་ནང་ལུ་ལྷོད་ཞིནམ་ལས་ས་གོ་སོ་སོ་ནང་ལུ་འཕུར་འགྲུལ་འབད་ནི་ཡང་དཀའ་ངལ་མེད་ཟེར་ཨིནམ་མ་ཚད་འབྲུག་མི་ཚུ་གིས་འཇམ་ཏོང་ཏོ་སྦེ་ཐེངས་གཅིག་ལུ་ཡུ་རོབ་དང་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ཨོསི་ཊྲེ་ལི་ཡ་དེ་ལས་འཛམ་གླིང་རྒྱལ་ཁབ་གཞན་ཚུ་ནང་ལུ་ཡང་འཕུར་འགྲུལ་འབད་ཚུགས་ཟེར་ཨིན་མས། གོང་གི་ཞབས་ཏོག་དེ་གི་དོན་ལུ་ཤོག་འཛིན་ཚུ་ཡང་སྟབས་བདེ་ཏོག་ཏོ་སྦེ་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་ཕོལ་ཌེ་བལ་ཨོ་ནར་མེ་ཇིག་V5འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་ཨོ་ནར་X9D ཚུ་བཀྲ་ཤིས་བརྒྱུད་འཕྲིན་ནང་ལས་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ནི་དང་ཁྱེད་ཀྱིས་ད་ལྟོ་ལས་མཁོ་སྒྲུབ་འབད་བ་ཅིན་དེ་དང་གཅིག་ཁར་སི་པི་ཀར་རིན་མེད་སྦེ་བྱིན་དོ་ཡོདཔ་མ་ཚད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་ཇི་བི་7རེ་ཐོབ་ཟེར་ཨིན་མས། དེ་མ་ཚད་ཨོ་ནར་X7ཊེབ་དང་X9A ཊེབ་ཚུ་ཡང་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་འབྲེལ་སྟེགས་ཚུ་ནང་ལས་ཐོབ་ཚུགས་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་འཛམ་གླིང་གཅིག་གྱུར་གྱི་དུས་ཚོད་ནང་འཕྲུལ་རིག་གོང་འཕེལ་གྱི་འགྲོས་དང་བསྟུན་གོ་སྐབས་ཚུ་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར་ཞུ་ནི། ཨིན་རུང་ལ་ལུ་གིས་ཧུང་སྒོམ་ས་ལ་ལུ་གིས་ཕེ་སྒོམ་ནི་དེ་གིས་དེ་དང་བསྟུན་ཏེ་སྦེ་གི་ཉེན་ཁ་ཚུ་ཡང་ཚར་གཅིག་བ་ཚར་གཅིག་གདོང་ལེན་ཅན་ཅིག་སྦེ་ཐོནམ་ཨིནམ་ལས་རིམ་གཟིགས་མི་ཀུན་གྱིས་མཁྱེན་ཟེར་ཞུ་ནི་ལགས། དཔྱེ་འབདན་ང་བཅས་ར་མི་སྡེ་བརྡ་བརྒྱུད་ཟེར་འབད་ནི་མིན་འདུག། གློག་རིག་དང་ཡོངས་འབྲེལ་ཚུ་ནང་ལུ་འདྲཝ་མ་འདྲ་བའི་གི་རྣམ་པ་ཚུལ་མིན་གྱི་ལག་ལེན་ཨིན་པས། ཁྲིམས་འགལ་གྱི་བྱ་ངན་ཨིན་པས། གཡོ་སྒྱུ་དང་མགུ་སྐོར་ཚུ་ཉིནམ་གཅིག་བ་ཉིནམ་གཅིག་ཚར་གཅིག་བ་ཚར་གཅིག་འདྲ་མི་འདྲ་སྦེ་ཐོན་པའི་སྒང་ལས་འདི་དང་བསྟུན་ཏེ་སྦེ་གི་གདོང་ལེན་འབད་ནི་འདི་ང་བཅས་ར་མི་སྡེ་གི་ཉེན་སྲུང་ཟེར་འབད་ནི་མིན་འདུག། སྒྲིག་དང་ཁྲིམས་ལུགས་རྒྱུན་སྐྱོང་འཐབ་མི་གི་གཙུག་སྡེ་འགན་ཁུར་ཅན་འདི་རྒྱལ་གཞུང་འབྲུག་གི་འགག་སྡེ་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཀྱི་ལས་རིམ་ནང་ལུ་སྐུ་མགྲོན་ར་འབད་རུང་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཁྲིམས་འགལ་དང་ལག་ལེན་གྱི་གཙོ་འཛིན་དམག་སྤྱི་པ་སངས་རྡོ་རྗེ་ང་ར་དང་གཅིག་ཁར་ནཱ་བཞུགས་ཏེ་གིས་སྦེ་ཡོད་ཟེར། ནཱ་དམག་སྤྱི་གི་ཁ་ཐུག་ལས་མི་སྡེ་ལུ་ཕན་པའི་གི་ལམ་སྟོན་དང་བསླབ་བྱ་ཚུ་ས་གོ་ཐེམ་ཐད་ཁར་ལས་ཕར་གནང་བ་གིས་མ་ཚད་འཕྲལ་འཕྲལ་ར་ང་བཅས་རྒྱང་བསྒྲགས་ཀྱི་ཐོག་ལས་འདི་བཟུམ་མའི་གི་གོ་བརྡ་གི་ལས་རིམ་དམིགས་བསལ་སྦེ་ར་ཏེ་ཞལ་གྱིས་བཞེས་གནང་སྟེ་གིས་སྦེ་ང་བཅས་ལུ་འདི་བཟུམ་མའི་གི་དུས་ཚོད་བཏོན་གནང་མི་ལུ་བཀའ་དྲིན་ཆེ། ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་ཅི་ན་ཧིང་གཞེས་ཧིང་གཅིག་ཁར་ལས་ར་ནཱ་དམག་སྤྱི་དང་གཅིག་ཁར་འབྲེལ་བ་འཐབ་དྲི་ལན་འབད་ནི་གི་གོ་སྐབས་ལེ་ཤ་ཐོབ་འབདཝ་ད་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ད་རེས་དུས་ཚོད་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་བཏོན་ཏེ་གིས་སྦེ་ཨོན་ལའིན་སི་ཀེམ་ཟེར་སླབ་མས་ལགས། ད་རེས་ནངས་པ་འབདན་གློག་རིག་གི་ཐོག་ལས་སྦེ་ཁྲིམས་འགལ་གྱི་བྱ་ངན་འདྲཝ་མ་འདྲཝ་འཐབ་མི་ཚུ། ད་ད་རིས་ར་འབད་རུང་ང་བཅས་ཀྱིས་ཨ་ནེ་སྦེ་མཇལཝ་ད་ལུ་ཐང་ཐིག་ཅིག་ས་ཅིག་སྦེ་ཡོད་དོ་བཟུམ་སྦེ་མཐོངམ་མས་ཟེར། ཨ་ནི་འབདཝ་ད་ཁྲིམས་སྲུང་གི་ཁ་ཐུག་ལས་གནས་སྟངས་འདི་ཚུ་ག་དེ་སྦེ་གཟིགས་དོ་ག་ཟེར། དེ་ལས་གནས་སྟངས་འདི་དང་བསྟུན་ཏེ་སྦེ་གི་གདོང་ལེན་འདི་ཚུ་ག་ཅི་ར་མཛད་དོ་ག་ཟེར་མི་ཅིག་ལས་སྦེ་འགོ་བཙུགས་གེ་ཟེར་ལགས། ད་རིས་སྐབས་ཅིག་མང་ཤོས་ཅིག་ར་ག་ཅི་ལས་ཐོན་དོ་ཟེར་བ་ཅིན་འབད་བ་ཅིན་ཏེ་ཧེ་མ་ར་Australian dollar, US dollar exchange བཙོང་ནི་ཡོད། ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས། ད་ནཱ་གིས་གསུང་དོ་བཟུམ་སྦེ་ང་བཅས་ཁྲིམས་སྲུང་གཙོ་ཁང་གི་ཁ་ཐུག་ལས་ང་ར་གིས་འགོ་འདྲེན་འཐབ་སྟེ་གིས་སྦེ་ང་བཅས་ཀྱི་ཆབ་འོག་དང་སྡེ་ཚན་འདི་ཚུ་གི་ཁ་ཐུག་ལས་རོགས་མར་ཆབ་འོག་འགོ་བདག་སྡེ་ཚན་འགོ་དཔོན་འདི་ཚུ་ང་བཅས་ག་ར་གི་ཁ་ཐུག་ལས་གོ་བ་བརྡ་སྤྲོད་སྤེལཝ་སྤེལ་ས་ར་ཨིན། སི་ཀུལ་གྱི་སློབ་ཕྲུག་ལུ་མི་སེར་ལུ་མི་སེར་ཡོངས་ལུ་འདྲཝ་མ་འདྲཝ་སྡེ་ཚན་ལུ་ད་ང་བཅས་གོ་བ་བརྡ་སྤྲོད་སྤེལ་མི་གྲངས་སུ་ཚུད་མི་ལས་མ་ཚུད་མི་མངམ་འདུག། གཅིག་འདི་གཅིག་ལ་ལུ་ཅིག་ཚུད་མི་འདི་ཚུ་གིས་ཧ་གོཝ་མས། ཧ་གོ་སྟེ་གིས་སྦེ་ཏེ་ཟིནམ་མས་རོགས། ད་མ་ཚུད་མི་ལེ་ཤ་འདུག། ལ་ལུ་ཅིག་ནི་ཨ་ནི་ཨིན་མས། ལ་ལུ་ཅིག་ཧ་མ་གོ་མ་ཤེས་མ་མཐོང་། ལ་ལུ་ཅིག་ཤེས་ཏེ་མཐོང་སྟེ་གིས་སྦེ་ར་ད་ང་བཅས་སྟབས་བདེ་ཏོག་ཏོ་འཁྲིལ་ཏེ་གིས་སྦེ་ད་ཏི་རུ་ཅིག་བཟོ་ཐབས་ཅིག་ཡོད་པ་ཅིན་ཡང་ཏི་རུ་ཅིག་ཐོབ་ལམ་ཅིག་ཡོད་པ་ཅིན་ཏེ་བཟོ་ད་གེ་འབད་ད་གེ་མནོ་སྟེ་གིས་སྦེ་འབདཝ་མ་གཏོགས་ཅིག་ཏེ་འདི་ནང་ལུ་ཏེ་དོན་དག་འདི་ང་གིས་གནམ་མེད་ས་མེད་མ་མཐོང་ཟེར་ཞུ་ནི་ཨིན། ད་མི་སེར་ལ་ལུ་ཅིག་ཤེས་མི་ཡང་འདུག་མ་ཤེས་མི་ཡང་འདུག། ཤེས་མི་འདི་ཚུ་གིས་དེ་སྦེ་འབདཝ་ད་འདི་ང་བཅས་ར་ཧ་ལས་མས། མ་ཤེས་མི་གིས་དེ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་རྩོད་གཞི་ཞིབ་དཔྱད་རྐྱབ་ད་ལུ་དྲི་བ་མ་བཏུབ་བཏུབ་སྦེ་དྲིས་ད་དོ། ག་དེ་སྦེ་ཚུད་སོཔ་སྨོ། ག་དེ་སྦེ་འགོ་བཙུགས་ཅི། ག་དེ་སྦེ་ཁྱོད་ཏི་རུ་དེ་སྦེ་བཙུགས་དགོཔ་བྱུང་སོཔ་སྨོ། ག་ཅི་ལས་བརྟེན་ཏེ་གིས་སྦེ་མི་འདི་ཁྱོད་ངོ་ཤེསཔ་ཨིན་ན། མི་ངོ་ཤེས་ཏེ་བཙུགས་སོཔ་སྨོ། ད་མི་འདི་ལུ་ག་ཅི་སྦེ་ཁྱོད་ཀྱིས་དེ་ཚུན་ཚོད་བློ་གཏད་དེ་གིས་སྦེ་བདེན་འཛིན་རིག་སྟེ་གིས་སྦེ་དེ་སྦེ་འབད་དགོཔ་ཐལ་སོཔ་སྨོ། ཟེར་མི་འདི་ཚུ་གུ་དྲི་བའི་སྒང་ལས་འདི་དང་འཁྲིལ་འཁྲིལ་བའི་གི་ཧིང་སངས་ས་ཅིག་ལན་ཐོབ་ར་མི་ཐོབ་པས། ལན་མ་ཐོབ་པའི་སྒང་ལས་ད་ང་བཅས་ཀྱིས་ལོག་ཅི་ལོག་ཅི་སླབ་མི་འདི་མི་གོངམ་ང་བཅས་ར་རེ་རེ་བཞིན་དུ་གི་འགན་ཁུར། འགན་ཁུར་འདི་འབག། འགན་ཁུར་འདི་འབགཔ་ད་ལུ་དབྱེ་བ་མ་བཏུབ་བཏུབ་སྦེ་རྐྱབ་ནི་འདི་ལཱ་འདི་ཨིནམ་ཨིན་ན་མེནམ་ཨིན་ན་ཁྲིམས་འགལ་གྱི་ལཱ་ཨིན་ན་མེན་ན་བརྟག་ཞིབ་རྐྱབ་སྟེ་གིས་སྦེ་ཨིནམ་མེནམ་བརྟག་ཞིབ་མ་བཏུབ་བཏུབ་སྦེ་རྐྱབ་སྟེ་གིས་སྦེ་ཏེ་ང་བཅས་ར་གི་བདེན་པ་འདི་ཚུ་ང་བཅས་ར་གི་འགན་ཁུར་འབག་སྟེ་གིས་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་འདི་བཟུམ་འདི་སྟབས་མ་བདེཝ་འདི་ཐོན་ར་མི་ཐོན་མནོཝ་མས། གཅིག་འདི་ཊིག་ཊོག་ནང་ཨིན་པས་ཟེར། སྡེ་ཚན་བཟོ་སྟེ་གིས་སྦེ་ཚུལ་མིན་གྱི་གནས་སྟངས་ལེ་ཤ་མཇལཝ་ཨིན་པས་ཟེར། འདི་ཚུ་གི་ཐད་ཁར་ལྷོད་རུང་ཡང་ང་བཅས་ཀྱིས་འདི་མི་སྡེ་ནང་ལུ་སྟབས་མ་བདེཝ་ཅིག་འདི་གིས་ར་བཟོ་དོ་ཟེར་གྱི་ས་ཆ་འབག་མི་མི་ཤེསཔ་མཐོངམ་ཚུ་གིས་ལེ་ཤ་ཤེས་ནི་འདུག། ང་བཅས་ཀྱིས་ཨ་ནི་སྦེ་བལྟ་སྟེ་གིས་སྦེ་འབད་རུང་ང་བཅས་ཀྱིས་འདི་ཚུ་ས་གོ་ལང་དགོ་པའི་གི་གནས་སྟངས་ཅིག་སྦེ་ར་མཇལཝ་མས་ཟེར། ཨ་ནི་གི་ཐད་ཁར་ལྷོད་རུང་ཡང་ཁྲིམས་སྲུང་གི་ཁ་ཐུག་ལས་གནས་སྟངས་ཅིག་ག་དེ་སྦེ་གཟིགས་དོ་ག། ད་ང་བཅས་མི་སྡེ་བརྡ་བརྒྱུད་འདི་ང་བཅས་ར་མི་སེར་གྱི་རང་དབང་མས། ད་ཨིན་ས་རའིཊ་མས་སྨོ། རང་གི་རང་དབང་ཨིན་མས། རང་གིས་ལག་ལེན་འཐབ་ཆོག་པས། འབད་ཆོག་པས། བཅའ་ཆོག་པས། དེ་ནང་ང་བཅས་ག་ཡང་ཞུ་ནི་མེད། དེ་འབདཝ་ད་མི་སྡེ་བརྡ་བརྒྱུད་འདི་ང་བཅས་ཀྱིས་ལེགསཔ་ཅིག་གི་དོན་ལས་ལག་ལེན་འཐབ་ཚུགས་པས། མ་ལེགསཔ་ཅིག་གི་དོན་ལས་ལག་ལེན་འཐབ་ཚུགས་པས། ང་བཅས་ཀྱིས་ཁྲིམས་དང་འཁྲིལ་འཁྲིལཝ་གི་ལག་ལེན་འཐབ་བཞག་སོཔ་འདྲཝ་ཅིག་འབད་བ་ཅིན་ག་ཅི་ཡང་ཞུ་དགོཔ་མིན་འདུག་ལགས། ཁྲིམས་ལས་འགལ་ཏེ་གིས་སྦེ་ལག་ལེན་འཐབ་བཞག་སོཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་འགལ་ཨིན། ཏེ་སྟབས་མ་བདེཝ་འདུག་ཟེར་ཞུ་ནི་ཨིན། མི་ངོམ་རང་ལུ་ཏེ་ཉེན་ཁ་ཕོག། ད་འདི་ནང་ལུ་དཔེ་མ་ཤེསཔ་འདྲཝ་ཅིག་འབད་བ་ཅིན་ད་ལ་ལུ་ཅིག་གིས་ཊིག་ཊོག་ནང་ལུ་ཐོན་སྦེ་ཊིག་ཊོག་ནང་ལུ་ཐོན་སྦེ་ཏེ་ང་བཅས་རའི་ རྫོང་ཁག་རྫོང་ཁག་གི་ཐོག་ལས་སྦེ་ཁ་བཏང་མི། ལུང་ཕྱོགས་ཀྱི་ཐོག་ལས་སྦེ་ཁ་བཏང་མི། ཤར་ཕྱོགས་ལོ་རྔ་ལོག་ལོ་ལྷོ་མཚམས་ལོ་ཟེར་ཨ་ནི་བཟུམ་སྦེ་ལོ་རྒྱུས་རིགས་སླབ་མི་འདུག། ཊིཀ་ཊོཀ་ནང་ཐོན་སྦེ། ཏེ་འདི་ཚུ་མ་ཆོག་པའི་གི་ལཱ་ཨིན། མ་རུང་བའི་གི་ལཱ་ཨིན། ང་བཅས་རྒྱལ་ཁབ་ཆུང་ཀུ་འདི་ནང་ལུ་མི་རློབས་ཟེར་རུང་གནམ་མེད་ས་མེད་མེད། རྫོང་ཁག་ཟེར་རུང་ཁལ་གཅིག་ར་ཨིན་མས་ཟེར། འདི་ཚུ་ག་ར་འཆམ་ཏོག་ཏོ་སྦེ་སྡོད་དགོ་ཟེར། ཏེ་མི་རེ་རེ་གཉིས་གཉིས་ཀྱིས་མི་རེ་རེ་གཉིས་གཉིས་ཀྱིས་འདི་བཟུམ་སྦེ་ཊིཀ་ཊོཀ་ནང་ལུ་ཐོན་པའི་སྒང་ལས་མི་ག་ར་སྤྲོ་དཔ་མས། མི་ག་ར་གི་ཐུགས་སྤྲོ་དཔ་མས། མི་ག་ར་དེ་ལས་འདྲཝ་མ་འདྲཝ་མནོ་བསམ་བཏང་ནི་འགོ་བཙུགས་དཔ་མས། ཏེ་ཨ་ནི་འབདཝ་ད་ལུ་ཁྲིམས་འགལ་གྱི་ལཱ་ཨིན། དེ་སྦེ་ཟེར་མ་ད་དེ་འབད་མི་ཆོག། ཏེ་ང་བཅས་ཀྱིས་འཛིན་བཟུང་འབད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ཕོགཔ་ངེས་ཏིག་ཨིན་ཟེར་ཞུ་ནི་སྦེ་ཨིན། ཏེ་དེ་ལས་ཅིག་ཨ་ནི་མས། གླུ་འདྲཝ་མ་འདྲཝ་ཨ་ནི་བཟུམ་སྦེ་ཁ་བཏང་མི། དོན་དག་ག་ཡང་མེད་པར་ཊིཀ་ཊོཀ་ནང་ལུ། གཉིས་པ་འདི་ད་ང་བཅས་ཀྱིས་སླབ་དོ་བཟུམ་ཅིག་འབད་བ་ཅིན་སྙན་ཞུ་ཉོགས་བཤད་བརྡུང་ས་ས་གོ་སྙན་ཞུ་འབད་ས་ས་གོ་ཅིག་སྦེ་ཁོང་གིས་ལེན་དོ་མེན་ན་མནོ་བའི་དོགས་པ་ཨིན། ཊིཀ་ཊོཀ་ནང་ལུ་ཊིཀ་ཊོཀ་ནང་ལུ་ད་མི་ངོམ་ང་ར་གིས་སྟབས་མ་བདེཝ་འདི་ནང་ལུ་བཤདཔ་མས། སྙན་ཞུ་རིགས་ཉོགས་བཤད་རིགས་ཨིན་འདི་ནང་ལུ་བཤདཔ་མས། ཏེ་འདི་བཤད་ས་ས་གོ་ཨིན་ན། འདི་བཤད་ས་ས་གོ་ཨིན་ན། འདི་ནང་ལུ་བཤད་དགོ་མི་རྒྱུ་མཚན་འདི་ག་ཅི་ཨིན་ན། དོན་དག་ག་ཅི་སྨོ། དོན་དག་ཅིག་ཡོདཔ་འོང་། དོན་དག་ག་ཅི་སྨོ་དེ་སྦེ་བཤད་དགོ་མི་འདི། བཤད་ས་ས་གོ་ཡོདཔ་ཏེ། སྙན་ཞུ་དང་ཉོགས་བཤད་བཤད་ས་ས་གོ་ཡོད། དང་པ་ར་ཁྲིམས་འགལ་གྱི་འབདན་ཁྲིམས་སྲུང་ཨིན་མས། ཏེ་དེ་ལས་ལས་སྡེ་དང་ལས་ཁུངས་འདྲཝ་མ་འདྲཝ་ལེ་ཤ་ཡོད། ཏེ་ཉོགས་བཤད་དང་སྙན་ཞུ་འབད་ས་ས་གོ་རྩོད་གཞི་དང་འཁྲིལ་ཏེ་གི་སྦེ། ཏེ་འདི་ཚུ་ནང་ལས་ཕར་འགྱོ་སྟེ་གི་སྦེ་ཏེ་སྙན་ཞུ་འབད་ཉོགས་བཤད་བཀལ་ཏེ་གི་སྦེ་འབད་དེ་གི་སྦེ་ཏེ་དེ་ལས་རུང་ཡར་སོངམ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་འཁྲིལ་གྱི་ཞིབ་དཔྱད་འབད་འོང་། འབྲས་བུ་ཐོན་འོང་། ཏེ་དོན་དག་ག་ཡང་མེད་པའི་གི་ཊིཀ་ཊོཀ་ནང་ལུ་དེ་སྦེ་ཐོན་ཏེ་གི་སྦེ་འདྲཝ་མ་འདྲཝ་གི་ཉོགས་བཤད་བརྡུང་འདྲཝ་མ་འདྲཝ་གི་གཏམ་སླབ་འདྲཝ་མ་འདྲཝ་གི་ལོ་རྒྱུས་སླབ་ད་དོ། ཏེ་འདི་འདི་ཁྱོད་འབད་རུང་ང་འབད་རུང་མནོ་བསམ་ཐེབས་ཅིག་བཏང་དགོཔ་མས། མི་དེ་སྦེ་ཐོན་ཏེ་གི་སྦེ་སླབ་མི་འདི་ཚུ་འབད་རུང་མནོ་བསམ་ཐེབས་ཅིག་བཏང་དགོཔ་འདུག། དེ་སྦེ་ཟེར་མ་ད་ཟེར་སླབ་ནི། རང་གི་སྟབས་མ་བདེཝ་ཨིན། སྟབས་མ་བདེཝ་སེལ་ས་ས་གོ་ཡོད། ས་གོ་འདི་ནང་ར་འགྱོ་སྟེ་གི་སྦེ་སེལ་ནི་མས། ས་གོ་ནང་འགྱོ་སྟེ་གི་སྦེ་སེལཝ་ད་ལུ་སེལ་མ་བྱིནམ་འདྲཝ་ཅིག་འབད་བ་ཅིན་ཏེ་ཞུ་ས་ས་གོ་ཁག་ལེ་ཤ་ཡོད། ཏེ་ཨ་ནི་ཚུ་ལུ་ཞུ་ནི་ར་མས། ཏེ་དེ་ཊིཀ་ཊོཀ་ནང་ལུ་ར་དེ་སྦེ་ཏེ་བཤད་པ་རྐྱབ་དགོཔ་མིན་འདུག་ཟེར་ཞུ་ནི་སྦེ། སེམས་ནང་ཟེར་ནངས་པ་གནངས་ཚེ་རང་ལུ་ཐོ་ཕོག་རང་ལུ་ཉེན་ཁ་ཕོག་རང་ལུ་ཁྲིམས་འགལ་གྱི་ཏེ་སྟབས་མ་བདེཝ་ཐོན་པའི་སྒང་ལས་ཏེ་རང་མགུ་ཕོག་པའི་སྒང་ལས་ཏེ་ལཱ་ཁག་བཏང་འོང་ཟེར། ཏེ་གཅིག་འདི་ད་ཨ་ནི་གཅིག་འདི་ཨ་ནི་མས། ད་ཨ་ནི་གི་ཐོག་ལས་སྦེ་ཏེ་སེག་ཤུ་ཨལ་ཧེ་རེསི་མེནཊ་ཟེར་སླབ་སྟེ་གི་སྦེ་ཌའི་རེཀཊ་ཨ་ནི་བཟུམ་སྦེ་ཨ་ནི་བཟུམ་སྦེ་སྐོར་ལས་ཡང་ཉོགས་བཤད་བརྡུང་། ཏེ་སྙན་ཞུ་འབད་མི་འདུག། ཏེ་འདི་ཚུ་ཡང་ཅོག་ར་འཐད་ད་ཅི་ཞུ་དོ་བཟུམ་སྦེ། གཅིག་འདི་ད་ང་བཅས་ཀྱི་ཨ་ནཱ་ལུ་ཊིཀ་ཊོཀ་ནང་ལུ་སྡེ་ཚན་བཟོ་གུ་རུབ་བཟོ་རྩེདམོ་རྩེཝ་མས། ཁོང་ར་གེམ་རྩེཝ་མས། དེ་ལས་གེམ་རྩེདམོ་རྩེཝ་ད་ལུ་ཁྲིམས་བཀལཝ་མས་གཅིག་གིས་གཅིག་ལུ། ད་ཁྲིམས་འདྲཝ་མ་འདྲཝ་གུ་འདྲ་སི་སི། ད་ང་བཅས་ཀྱི་ཡང་སྐད་ནང་འབད་བ་ཅིན་ indecent, you know, acts, indecent acts, illegal ཨིན་ཨ་ནི་ཚུ་ག་ར། ཏེ་ཨ་ནི་བཟུམ་སྦེ་འདྲཝ་མ་འདྲཝ་འབད་ནི་འདུག། ཏེ་ང་བཅས་འདི་ཧ་མི་གོ་བས། ད་ཁྱོད་དང་ང་མཇལཝ་ད་ལུ་ཨ་ནི་བཟུམ་སྦེ་གཟིགསཔ་ད་ལུ་ག་ཅི་ཧ་གོ་བས། ག་ཅི་ལུ་མནོ་ནི་སྨོ། ག་ཅི་འབདཝ་མས་ཟེར་མནོཝ་སྨོ། ག་ཅི་སྦེ་འབད་ཨིན་ན་ཟེར་མནོཝ་སྨོ། ཏེ་འདི་ག་ཅི་སྦེ་འབད་དགོཔ་ཨིན་ན། ད་ཨ་ནི་འབད་མི་འདི་ཚུ་གིས་ཐུགས་ཁར་བསྣམས་ཏེ་གི་སྦེ་ཐུགས་ཞིབ་གནང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། འདི་འབད་དེ་གི་སྦེ་ཕན་པ་ག་ལུ་འདུག། མི་ངོམ་ཁོ་ར་ལུ་ཡོདཔ་ཨིན་ན། ཕར་ལོགམ་འདི་ལུ་ཡོདཔ་ཨིན་ན། ང་བཅས་རའི་གི་རྒྱལ་ཁབ་ལུ་ཡོདཔ་ཨིན་ན། ཏེ་ག་ལུ་ཡོདཔ་ཨིན་ན་འདི་འབད་དེ་གི་སྦེ། ཏེ་འདི་ཐུགས་ཞིབ་ལེགས་ཤོམ་སྦེ་གནང་ཞིནམ་ད་འདི་མ་མཛད་པར་འཛེམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། དེ་སྦེ་མཛད་མ་ད་ཟེར་འདི་ཚུ་ག་ར་ཁྲིམས་འགལ་གྱི་ལཱ་བྱ་བ་ངན་པ་གི་ལཱ་ཨིན་ཟེར། ལགས། འཕྲོ་མཐུད་དེ་ར་འདི་གུ་ར་ཞུ་དགོ་པས་ཟེར། ད་ད་རིས་ནངས་པ་འབདན་ཡོངས་འབྲེལ་གྱི་མཐུན་རྐྱེན་མི་ག་ར་གིས་སྤྱོད་ས་ཡོངས་གྲགས་ཅན་འདི་ར་ཊིཀ་ཊོཀ་འདི་ར་ཨིན་པས་ཟེར། ཏེ་ནཱ་ལས་གསུང་མི་འདི་ག་ར་བདེན་པས་ཟེར་ཞུ་ནི་ལགས། ང་བཅས་ར་གི་གནས་སྟངས་དེ་སྦེ་ར་མཇལཝ་མས་ཟེར། ཨིནམ་ད་ལུ་ཊིཀ་ཊོཀ་ནང་ལུ་ཨ་ནི་བཟུམ་མའི་གི་གནས་སྟངས་ཚུལ་མིན་གྱི་ཁྲིམས་འགལ་གྱི་བྱ་ངན་མགོ་སྐོར་ལེ་ཤ་ཕི་ནང་ལུ་རྣམ་པ་སྣ་ཚོགས་སྦེ་མཐོང་འབདཝ་ད་ལུ་ཕི་ནང་ལས་ཉོགས་བཤད་བཀོད་མི་ར་ཁྲིམས་སྲུང་གི་ས་གོ་ནང་མ་འོང་པར་མ་འོང་ཚུན་ཚོད་ར་ཁྲིམས་སྲུང་གིས་ཕི་གནས་སྟངས་ཚུ་མཐོང་མི་ཚུ་ཞིབ་དཔྱད་འབད་ནི་ཡོད་ག་ཟེར། ཁྲེ་ཁྲེ་ཁྱེད་ཨ་ནི་སྦེ་འབད་དེ་མེན་ན་ཟེར། ཉོགས་བཤད་མ་ལྷོད་པའི་གི་ཧེ་མ་ལས་ར་ཁྲིམས་སྲུང་གི་ཁ་ཐུག་ལས་འགན་ཁུར་ཐེབས་ཅིག་ག་ཅི་བསྣམ་དོ་ག་ཟེར་མི་ཅིག། ད་ཧེ་མ་ར་ང་བཅས་ཀྱི་ཁྲིམས་སྲུང་གིས་འདི་སྙན་ཞུ་དང་འཁྲིལ་ཏེ་གི་སྦེ་ལཱ་འབད་དགོ་ལགས། ཁྲིམས་ལུགས་དང་འཁྲིལ་ཏེ་འབད་བ་ཅིན་ཁྲིམས་འགལ་གྱི་ལཱ་གི་སྙན་ཞུ་ཅིག་འབད་མི་དགོ། མ་པ་ལ་ལུ་ཅིག་འདི་སྙན་ཞུ་འབད་མི་ཡང་མི་དགོ། སྙན་ཞུ་འབད་མི་མེད་པར་ཡང་ང་བཅས་འབད་ཚུགས། ཞིབ་དཔྱད་འབད་ཚུགས་ལགས། ད་ཨ་ནི་འབདཝ་ད་ལུ་ད་མང་ཤོས་ཅིག་ར་ང་བཅས་ལུ་སྙན་ཞུ་མ་ལྷོདཔ་ཚུན་ཚོད་མི་མཐོང་པས་པ་ལགས། ང་བཅས་ཀྱིས་སོ་ཤལ་མི་ཌི་ཡ་ནང་ལས་ཕར་ཨ་ནི་ཚུ་ལེ་ཤ་ཅིག་ར་མི་མཐོང་པས་པ་ང་བཅས་ཀྱིས། བཊ་ང་བཅས་ཀྱིས་མཐོང་མི་འདི་ཚུ་ང་བཅས་ཀྱིས་མཐོང་མི་འདི་ཚུ་ག་ར་ལྟ་རྟོག་འབད་དོ་ལགས། ལྟ་རྟོག་འབད་དེ་གིས་སྦེ་ཨིནམ་སྦེ་ཐོན་ཏེ་གིས་སྦེ་ད་ཟུན་ཆེབ་འདྲཝ་ཅིག་འབད་བ་ཅིན་ང་བཅས་ར་གིས་ཞིབ་དཔྱད་རྐྱབ་སྟེ་གིས་སྦེ་ཁྲིམས་འགལ་དང་འཁྲིལ་འཁྲིལ་བའི་གི་ང་བཅས་ལཱ་འབད་ར་འབད་འོང་ཟེར་ཞུ་ནི་སྦེ་ཨིན། དེ་འབདཝ་ད་མང་ཤོས་ཅིག་ར་ང་བཅས་ཀྱིས་མི་མཐོང་པས། མཐོང་མི་འདི་ཚུ་ང་བཅས་ཀྱིས་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་ནི། ཏེ་མ་མཐོང་མི་འདི་ཚུ་འབད་རུང་ད་ང་བཅས་ལྟ་རྟོག་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་སའི་བར་ཡུ་ནིཊ་གི་ཁ་ཐུག་ལས་ལྟ་རྟོག་འབད་ནི་འགོ་བཙུགས་ཅི། ཏེ་ཨ་ནི་འགོ་བཙུགསཔ་ད་ལུ་ད་ག་གིས་ར་འབད་རུང་ར་དེ་བཟུམ་གྱི་བྱ་བ་ངན་པ་འདི་སེམས་འདི་གིས་སྦེ་འབད་ན་དེ་སྦེ་སེམས་མ་ད་ལྟ་རྟོག་འབད་དོ། ཏེ་ལྟ་མ་དོན་དག་ག་ཡང་མེད་པར་ར་ནང་ལོགས་སུ་ཚུད་ནི་གི་ཉེན་ཁ་འདུག། ང་བཅས་ཁ་ཐུག་ལས་འདི་ག་ཡང་ནང་ལོགས་སུ་མ་ཚུད་ནི་གི་འཆར་གཞི་ཨིན། ང་བཅས་ཀྱིས་གོ་བ་བརྡ་སྤྲོད་ལས་རིམ་འབད་མི་འདི་ར་ག་ཡང་ར་གོ་བ་བརྡ་སྤྲོད་ནང་ཚུད་མ་བཅུག་ཅིག་ཟེར་སྨོན་ལམ་བཏབ་སྟེ་གིས་སྦེ་གོ་བ་བརྡ་སྤྲོད་སྤེལཝ་མ་གཏོགས་ཅིག་ང་བཅས་ལུ་ཁེབ་ས་གཞན་ག་ཡང་མེད། ཏེ་ང་བཅས་ཁ་ཐུག་ལས་འདི་ག་ཡང་ར་སྟབས་མ་བདེཝ་ནང་ཚུད་མ་བཅུག་ཟེར། ད་སྟབས་མ་བདེ་ད་རང་མི་གོམས་རིག་རིག་གིས་ཧ་གོ་སྟེ་གིས་སྦེ་ཕྱག་ལཱ་མ་གནང་པར་སྦེ་ཏེ་དེ་བཟུམ་སྦེ་སྟབས་མ་བདེཝ་ནང་ཚུད་སོང་པ་ཅིན་ང་བཅས་ཁྲིམས་འགལ་དང་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་དེ་གིས་སྦེ་ཏེ་ང་བཅས་དམ་བཏགས་ར་བཏང་ནི་ཟེར་ཞུ་ནི། ལགས་ལགས། ད་ཅི་འདི་ད་ཅི་ནཱ་ལས་བཀའ་གནང་མི་སྦེ་ཨོན་ལའིན་གེམ་བིང་འདི་གནམ་མེད་ས་མེད་ཤུགས་ཐལ་དོ་ཟེར། ད་ན་ཧིང་གཞེས་ཧིང་ཅིག་ཁ་ལས་ར་དེ་བཟུམ་མའི་གི་བྱིའུ་ལེ་ཤ་ཐོན་ཏེ་གིས་སྦེ་འཛིན་བཟུང་ཡང་འབད་ལ་ལུ་ཁྲིམས་ཡང་ཕོག་སྟེ་གིས་སྦེ་འདུག་ཟེར། ཨིན་རུང་ད་རེས་འཕྲུལ་རིག་གི་གོམ་པ་མདུན་དུ་སྤོ་ཡི་སྤོ་ཡི་སྦེ་འགྱོཝ་ད་ལུ་ཚར་གཅིག་བ་ཚར་གཅིག་ཨ་ནི་བཟུམ་མའི་གི་རྩེདམོ་རྩེ་ནི་གི་རིགས་འདྲཝ་མ་འདྲཝ་ཐོན། ཏེ་ཨ་ནི་སྦེ་ཐོན་པའི་སྒང་ལས་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་འདི་ད་ཁྲིམས་སྲུང་གིས་འགན་ཁུར་མ་བཟོད་ཟེར་ཞུ་ནི་མེད། བཟོདཔ་ལས་བརྟེན་ཏེ་གིས་སྦེ་ད་རེས་བྱ་ངན་འབད་མི་ཚུ་དོ་དམ་གྱི་འོག་ལུ་ལ་ལུ་བཙོན་ཁང་ནང་ལས་ཕར་ཡོད་མི་འདི་གྲུབ་འབྲས་སྦེ་བརྩི་དགོ་པས་ཟེར། ཨིན་རུང་ད་རུང་ཐེབས་སྦེ་བཟོ་དགོ་པས། ཨ་ནི་བཟུམ་མའི་གི་མི་ཤེསཔ་མཐོངམ་ཚུ་གིས་རེ་བ་རེ་ཆེ་བསྐྱེད་མི་ང་བཅས་ར་གིས་བལྟ་སྟེ་འབད་རུང་གེམ་བིང་ཟེར་རྒྱན་རྣོ་རྣོ་ཅིག་བཞག་དེ་ལས་ཐེམ་ཐད་ཁ་ལས་ཕར་རང་ལས་བརྟེན་ཏེ་གིས་སྦེ་མི་ངོམ་བཀྲ་མ་ཤིསཔ་ཅིག་རེ་རེ་གཉིས་གཉིས་ལས་བརྟེན་ཏེ་གིས་སྦེ་རང་གི་ཕམ་སྤུན་ཆ་གཉེན་ཉེཝ་ཚུ་དེ་ནང་ལུ་སྟབས་མ་བདེཝ་ཚུད་སའི་གི་གནས་སྟངས་ཡང་ང་བཅས་ཀྱིས་ལེ་ཤ་མཇལཝ་ཨིན་པས་ཟེར། ཨ་ནི་གི་ཐད་ཁར་ལྷོདཔ་ད་ད་ཁྲིམས་སྲུང་གི་ཁ་ཐུག་ལས་ཁྲིམས་དང་ཁྲིམས་ལས་ལྷག་སྟེ་གིས་སྦེ་ང་བཅས་ལྟ་རྟོག་འབད་ནི་ཨིན་ཟེར། ལྟ་རྟོག་འབད་བ་གིས་མ་ཚད་ད་བཟུམ་འབད་བ་ཅིན་དེ་ཡངས་ཆག་ག་ནི་ཡང་མེད་པར་ང་བཅས་ཀྱིས་དམ་དམ་སྦེ་ར་ཕྱག་ཞུ་ནི་ཨིན་ཟེར་མི་ཅིག་ཡོད་ག་ཟེར། ཨོན་ལའིན་གེམ་བིང་གི་ཐད་ཁར་ལྷོདཔ་ད་ད་ང་བཅས་ལོ་གཅིག་ལོ་གཅིག་གོ་བ་བརྡ་སྤྲོད་སྤེལཝ་སྤེལ་ས་ཨིན། ད་རུང་ཡང་Department of Law and Order, Home Ministry གི་ཁ་ཐུག་ལས་ཡང་ཧེ་མ་ལས་གོ་བ་བརྡ་སྤྲོད་སྤེལཝ་སྤེལ་ས་ཨིན། ང་བཅས་ཁྲིམས་སྲུང་གི་ཁ་ཐུག་ལས་འཕྲོ་མཐུད་མཐུད་གི་སྦེ་ར་སྤེལཝ་སྤེལ་ས་ཨིན། ག་དེ་སྦེ་ག་དེམ་ཅིག་འབད་རུང་ར་ད་མི་སེར་གྱིས་ཨོན་ལའིན་གེམ་བིང་དེ་སྦེ་རྩེ་མི་འདི་ཚུ་གིས་ཉན་ཁུངས་མིན་འདུག། ད་ཨ་ནི་གནམ་མེད་ས་མེད་སྟབས་མ་བདེཝ་ཅིག་མས། ང་བཅས་ར་ཁྲེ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 ་ཧ་མ་གོ་བས། ག་ཅི་ཨིན་ན་སྨོ་མནོ་སྟེ་གིས་སྦེ། ད་ང་བཅས་མི་སེར་འདི་ཚུ་མི་ར་ཨིན་ན་སྨོ། ད་མི་འབད་བ་ཅིན་འདི་ཧ་གོ་དགོཔ་ཅིག་མས། ག་ཅི་སྦེ་ཧ་མ་གོ་ཨིན་ན་སྨོ་ཟེར་བའི་གི་ང་བཅས་ར་དོགས་པ་ཆགསཔ་མས། ཏེ་ཨིན་ཏེ་ར་འབད་ཅི་རུང་འདི་ཚུ་ག་ར་ཏི་རུ་ལས་བཏོན་ཏེ་གིས་མས། ཏེ་ཏི་རུ་ཅིག་བཟོ་ནི་གི་ཐབས་ཤེས་གནས་སྐབས་ཅིག། ཏི་རུ་ཅིག་དགོ་པའི་གི་ཐབས་ཤེས་གནས་སྐབས་ཅིག་གི་ཐོག་ལས་སྦེ་འབད་དོ་བཟུམ་སྦེ་ང་བཅས་ཀྱིས་དེ་སྦེ་མཐོངམ་མས། ཨིན་ཡང་དེ་སྦེ་ར་ཨིན་མས་ཟེར་ཞུ་ནི་སྦེ་ཨིན། ད་རེས་སྐབས་ཅིག་མང་ཤོས་ཅིག་ར་ནཱ་གིས་ཐུགས་ཁར་བསྣམ་དགོཔ་ནཱ་གིས་ཧ་གོ་དགོཔ་འདི་མང་ཤོས་ཅིག་ར་ད་ཨོན་ལའིན་གེམ་བིང་ནང་ག་ཅི་ག་ཅི་མི་སེར་འདི་ཚུ་གིས་དེ་སྦེ་གེམ་བིང་འབད་མི་འདི་ཚུ་གིས་ག་ཅི་རྩེཝ་སྨོ་ཟེར་བ་ཅིན་ཌའིསི་མས། ཤོ་ཌའིསི་ཨིན་མས་ག་ལགས། ནམ་བར་ཚུ་བཞག་ནམ་བར་རྩི་དེ་ལས་ཌའིསི་ཟེར་མི་འདི་མས། དང་པ་ར་ཌའིསི། མི་གུ་རུབ་བཟོ། མི་གུ་རུབ་བཟོ། དེ་ལས་གུ་རུབ་མང་ཤོས་ཅིག་ནཱ་བཙུགས་བཞག། དེ་ལས་ཌའིསི་ཤོ་འདི་ཨ་ནི་སྦེ་བཀོ་སྦེ་ཤོ་ལྔ་དྲུག་དེ་ཅིག་ཨ་ནི་སྦེ་བཀོ་ཅི། ཏེ་ཨ་ནི་ལས་ཤོ་ག་མངམ་ནམ་བར་ག་མངམ་ཐོན་མི་འདི་མི་ཁལ་གཅིག་དེ་ཅིག་ཡོད་པ་ཅིན་མི་ཁལ་གཅིག་དེ་ཅིག་ལས་ད་མི་ཁལ་གཅིག་གིས་མི་ཏི་རུ་སྟོང་ཕྲག་རེ་སྟོང་ཕྲག་གཉིས་གསུམ་གསུམ་རེ་སྟོང་ཕྲག་རེ་རེ་བཙུགས་མི་འབདཝ་འདྲཝ་ཅིག་འབད་བ་ཅིན་ད་སྟོང་ཕྲག་རེ་བཙུགས་པ་ཅིན་ཐོབ་ལོ་ནི་ཌབ་བཱལ་མས། སྟོང་ཕྲག་གཉིས་ཐོབ་ནི་མས། ཁྱོད་རྒྱལ་སོང་པ་ཅིན་སྟོང་ཕྲག་གཉིས། ད་སྟོང་ཕྲག་ཁལ་གཅིག་བཙུགས་ད་པ་ཅིན་མི་ཁལ་གཅིག་ནང་ལས་སྟོང་ཕྲག་ཁལ་གཅིག་བཙུགས་ད་པ་ཅིན་ཐོབ་མི་མི་གཅིག་མས། ཁྱོད་སྟོང་ཕྲག་གཅིག་བཙུགས་མི་འདི་ཁྱོད་སྟོང་ཕྲག་གཉིས་ཐོབ་མས། སྟོང་ཕྲག་18་འདི་ཨོར་ག་ནའི་ཛར་འདི་གིས་སླབ་ཨིན་མས། གཅིག་ཨ་ནི་ཨ་ནི་སྦེ་རྩིཝ་མས་ཟེར། གཉིས་འདི་ཝིལ་ཨོཕ་ཕོར་ཅུན་ཟེར། ཧ་ལ་ཨ་ནི་སྦེ་མེ་ལ་རྐྱབ་ས་ལུ་དེ་ཁིར་ཁིར་གི་མི་འདི་ཅོག་ར་འཐད་ལགས། ཌའིསི་ད་ཨ་ནི་ཡང་ད་རུང་མི་གུ་རུབ་བཟོ། ཏེ་དེ་ལས་ཌའིསི་གི་དེ་ལས་ཨ་ནི་ཏི་རུ་བཙུགས་བཅུག། དེ་ལས་དེ་ཡང་ཌབ་བཱལ་ཨོར་ཊི་རིཔལ་ཝ་ཊེ་ཝར་སྨོ། ཌབ་བཱལ་འབད་རུང་ཡང་ཊི་རིཔལ་འབད་རུང་ མི་20་ཡོདཔ་ཅིག་ཨི་ཝན་ཊི་པལ་1000་གི་ཊི་པལ་འབད་བ་ཅིན་3000་མས་ཏེ། 17,000་ལུསཔ་མས་ཏེ། ཏེ་ཅིག་ཨ་ནི་མང་ཤོས་ཅིག་ར་ཨ་ནི་འབདཝ་མས། ཨོན་ལའིན་ནང་ལུ་ཊིཀ་ཊོཀ་ནང་ལུ་ཝཊསི་ཨེཔ་ནམ་བར་ཝཊསི་ཨེཔ་ཊེ་ལི་གརམ་ཊིཀ་ཊོཀ་ནང་ལུ་ཝཊསི་ཨེཔ་ནམ་བར་བྱིན། ང་གིས་ཝཊསི་ཨེཔ་ནམ་བར་བྱིན། ངེ་གི་ཝཊསི་ཨེཔ་ནམ་བར་འདི་ནང་ལུ་དེ་ལས་ཊིམ་འདི་ཚུ་འཛུལ་ཤིག་ཟེར་སླབ་སྦེ་ག་ར་ཁྱོད་ངེའི་ཝཊསི་ཨེཔ་ནམ་བར་འདི་ཕར་ཨེཌ་རྐྱབ་ཅི། དེ་ལས་ཝཊསི་ཨེཔ་ནང་འགྱོ་ཅི། ཏེ་དེ་ལས་ཁྱོད་ཨ་ནཱ་ལུ་འཛུལ་ཚུགས་པས། ཏེ་ག་ར་ཨ་ནི་སྦེ་འཛུལ་བཅུགཔ་མས་ཁོང་གིས། ཏེ་ཨ་ནི་སྦེ་འཛུལ་སྦེ་རྩེདམོ་འདི་དེ་སྦེ་རྩེཝ་མས། གཅིག་འདི་གསུམ་པ་འདི་ལ་གའོ་ལ་གའོ་ཟེར་མི་འདི། ད་མིང་ཡང་ལ་གའོ་ལ་གའོ་ཨིན་མས། ཏེ་ང་བཅས་ཨ་ནི་ཇན་ཌ་ལོ་མུ་ཀུཊ་ལོ་ཟེར་མི་ཨ་ནི་བཟུམ་འདུག་མེན་ན་ལགས། ཤོ་བཟུམ་སྦེ་ར། ཏེ་དེ་ལས་ཨ་ནི་ཤོ་འདི་ཡང་ད་10་8་9་10་སྦེ་བཙུགས་ཏེ་འདུག། དེ་ཡང་ཅོག་ར་འཐད་མི་གུ་རུབ་བཟོ། དེ་ལས་ཨ་ནི་ཁོང་གིས་ཨ་ནི་མ་ཤོ་བཟུམ་སྦེ་དེམ་འབདཝ་ཅིག་ཨ་ནི་ཇན་ཌ་མངམ་ཐོན་ཡང་མུ་ཀུཊ་ཟེར་མི་མངམ་ཐོན། ད་ཏེ་ཨ་ནི་ཚུ་ག་མངམ་ཐོན་མི་འདི་གིས་རྒྱལ་ཐོབ་མས། འདི་ལུ་གཞན་ག་ཡང་ཕར་སྤྲོད་མི་མེད། ཏེ་ཨ་ནི་བཟུམ་གེམ་འདི་ཏི་རུ་200་ལས་འགོ་བཙུགས་ཏེ་གི་སྦེ་ལེ་བཱལ་འདི་ཏི་རུ་2000་གུ་ལས་ཕར་འགྱོཝ་མས། ཏེ་ལེ་བཱལ་ད་ལེ་བཱལ་འདི་རང་གི་འབག་ཁུངས་དང་འཁྲིལ་ཏེ་མེན་པར་ཨོར་ག་ནའི་ཛར་གྱི། ཏེ་ཨ་ནི་འབདཝ་ད་ལུ་ཏེ་སྟབས་མ་བདེཝ་ཨ་ནི་བཟུམ་ཐོན་ཏེ་ལེ་ཤ་ཐོན་གི་ཨ་ནི་རྩིཝ་རྩི་ས་སྡོདཔ་མས། ད་ལྟོ་ཚུན་ཚོད་ང་བཅས་ཀྱིས་ད་སྙན་ཞུ་འབད་འབདཝ་ད་ང་བཅས་པུ་ལིསི་གི་ཁ་ཐུག་ལས་ད་ཅི་ནཱ་གིས་གསུངས་དོ་བཟུམ་སྦེ་ངོ་སྤྲོད་འབད་འབདཝ་ང་བཅས་ཀྱིས་བརྟག་ཞིབ་རྐྱབ་སྟེ་སྦེ་ངོས་འཛིན་འབད་འབདཝ་26་དེ་ཅིག་ཡོད་ད་རེས། 26་དེ་ཅིག་འདི་ང་བཅས་ཀྱིས་དང་ཅ་འབོ་ཞིནམ་ད་ང་བཅས་ལས་ཝར་ནིང་བྱིན་བཏང་ཡི། དེ་ལས་ཕར་ད་ཟེར་མ་ད་ཟེར། དེ་ལས་ཕར་ད་ཟེར་བ་ཅིན་ད་ང་བཅས་ཁྱེད་ཁྲིམས་བཀལ་ནི་ཨིན་ཟེར། ད་དེ་ལས་ཕར་ད་ད་རེས་ལས་འགོ་བཙུགས་ཏེ་གི་སྦེ་དེ་ལས་ཕར་ད་ད་ང་བཅས་ཝར་ནིང་མི་བྱིན་ལགས། ཝར་ནིང་མང་ཤོས་ཅིག་ར་བྱིན། ད་ཝར་ནིང་མི་བྱིན། ད་ག་དེ་བཟུམ་སྦེ་བྱ་བ་ངན་པ་འབད་མི་འདི་འཛིན་བཟུང་འབད་དོ་དམ་ལུ་བཙུགས་ཁྲིམས་ཁང་ནང་བཏང་། ཏེ་རོགས་ཁྲིམས་ཕོགཔ་འདི་དང་འཁྲིལ་ཏེ་གི་སྦེ་ཁྲིམས་ར་བཀལ་ནི། ད་ག་ར་གིས་མི་སེར་ག་ར་གིས་ཏེ་གོ་བ་ལེན་དགོཔ་ཁག་ཆེ། ཁག་ཆེ་ཤོས་ར་དེ་བཟུམ་སྦེ་བྱ་བ་ངན་པ་གི་ལཱ་ཁྲིམས་འགལ་གྱི་ལཱ་འབད་མི་འདི་ཚུ་གིས་གོ་བ་ལེན་དགོཔ་འདི་ཁག་ཆེ། ཏེ་ང་བཅས་ང་ད་རུང་ལོག་སྟེ་ཞུ་གེ་ལགས། ང་བཅས་ནཱ་ལུ་འཛིན་བཟུང་འབད་དོ་དམ་འོག་ལུ་བཙུགས་ནི་གི་སྤྲོ་བ་ང་བཅས་མེད། ང་བཅས་ར་ནཱ་རྒྱལ་ཁབ་ནང་མི་རློབས་ཉུང་པོ་འཛུལ་ས་ག་ར་བཙུགས་ཏེ་གི་སྦེ་བཞག་ནི་གི་ང་བཅས་འཆར་གཞི་མེན། དེ་འབདཝ་ད་ག་དེ་དྲག་དྲག་ཁྲིམས་འགལ་གྱི་ལཱ་འབད་མ་ད་ཟེར་བའི་གི་འབད་མ་ད་པར་ང་བཅས་རྒྱལ་ཁབ་ཡར་རྒྱས་བཏང་ནི་གི་གོང་འཕེལ་བཏང་ནི་གི་ཕྱག་ལཱ་མཛད་གནང་ཟེར་བའི་གི་གནས་སྐབས་ཨིན་ལགས། ལགས། གསུང་བདེན། བཀའ་དྲིན་ཆེ། ད་ཁྲིམས་སྲུང་གི་ཁ་ཐུག་ལས་ཧེ་མ་ལས་ཉེན་བརྡ་འབད་མི་ཉེན་བརྡ་འབད་འབདཝ་ཡོད་ཡོད་ཟེར། ད་ལས་ཕར་ཉེན་བརྡ་གི་སྲོལ་འདི་མེད་པར་ཞིནམ་ན་བདག་འཛིན་པ་ཅིན་ཁྲིམས་དང་འཁྲིལ་འཁྲིལ་གྱི་གནས་སྟངས་གུ་ཐུག་ནི་ཨིན་པས་ཟེར། དེ་དང་བསྟུན་པ་ཅིན་དེ་དང་བསྟུན་ཏེ་སྦེ་གི་ཁྲིམས་དང་ཉེས་བྱ་ཚུ་ཡངས་ཆག་མེད་པར་བཀལ་ནི་ཨིན་ཟེར་དེ་སྦེ་བཀའ་གནངམ་ཨིན་པས། བཀའ་དྲིན་ཆེ་ཟེར། དེ་དེ་སྦེ་ར་མཛད་དགོཔ་འདུག་ཟེར་ཞུ་ནི་ལགས། ཨོན་ལའིན་སི་ཀེམ་འདི་ཚུ་ག་ར་ཨོན་ལའིན་གྱི་ཁྲིམས་འགལ་གྱི་ལཱ་འབད་དོ་བ་ལགས། མི་སྡེ་བརྡ་བརྒྱུད་ནང་ལུ་ཨོན་ལའིན་གྱི་ཁྲིམས་འགལ་གྱི་ལཱ། ཨོན་ལའིན་ནང་འབད་མི་ཚུ་འདི་སྤྱིར་བཏང་ལུ་གནམ་མེད་ས་མེད་དཀའ་ངལ་ཡོད། སྤྱིར་བཏང་ལུ་སྟབས་མ་བདེཝ་ཡོད། གཅིག་ནང་སྤྱིར་བཏང་ལུ་དཀའ་ངལ་ཡོད། འཛིན་བཟུང་འབད་བ་གནམ་མེད་ས་མེད་དཀའ་ངལ་སྦོམ་ཡོད་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་བདག་མ་བཟུང་ནི་ཡང་མེན། བདག་བཟུང་མི་བཟུང་མི་ར་ཡོད། བདག་མ་བཟུང་མི་མ་བཟུང་མི་ར་ཡོད། བདག་མ་བཟུང་མི་འདི་ཚུ་ང་བཅས་བདའཝ་ད་ས་ར་འདི་ཡོད། བདག་བཟུང་མི་འདི་ཚུ་ང་བཅས་དམ་དྲག་ཅིག་ར་འགྱོ་ནི། ད་འདི་ཕལ་སྐད་ཐོག་ཏུ་ག་ལྷོདཔ་ད་AI གི་ཁ་ཐུག་ལས་ཀྱི་AI རི་ལེ་ཊེཌ་གི་ཨ་ནི་སྟབས་མ་བདེཝ་འདི་ཨ་ནི་ཨིན་ལགས། མི་སྡེ་བརྡ་བརྒྱུད་ཀྱི། ད་AI འདི་རོགས་ག་ཅི་འབད་དེ་གི་སྦེ་ག་ཅི་འབད་དེ་གི་སྦེ་བང་བབ་སྨོ། འཛམ་གླིང་ནང་ལུ་རོགས་AI བཟོ་མི་འདི་ཚུ་གིས་AI འདི་ང་བཅས་འཛམ་གླིང་གི་མི་སེར་དང་འཛམ་གླིང་གི་མི་སེར་དང་རྒྱལ་ཁབ་ལུ་ཕན་མི་གི་ཐོག་ལས་སྦེ་འབག་འོང་མི། ཏེ་ཨ་ནི་འབག་འོང་སྟེ་གི་སྦེ་འབད་ཚར་ཞིནམ་ད་ད་ཕན་མི་གི་ལཱ་འདི་འབད་ནི་འདི་འདི་གིས་གནམ་མེད་ས་མེད་ཕན་ཐོགས། ང་རའི་ཁ་ཐུག་ལས་ཨ་ནི་སྦེ་མཇལཝ་ད་འདི་ད་ང་AI གི་ད་ཊེཀ་ནི་ཀལ་གྱི་ཨེགསི་པརཊ་ཡང་མེན། ང་ད་མཁས་མཆོག་ཡང་མེན། ཨིན་རུང་འབད་རུང་ང་བཅས་ཨ་ནི་སྦེ་རོགས་མི་སྡེ་བརྡ་བརྒྱུད་ནང་ལས་ཕར་མཇལཝ་ད་ལུ་ཏེ་ང་བཅས་ཀྱིས་ཨ་ནི་སྦེ་ཧ་གོཝ་མས། ཏེ་འདི་ང་བཅས་རའི་གི་རྒྱལ་ཁབ་ད་རྒྱལ་ཁབ་འདྲཝ་མ་འདྲཝ་ནང་ལས་ཕར་གནམ་མེད་ས་མེད་ཤུགས་བཏོན་ཏེ་གནམ་མེད་ས་མེད་དར་ཁྱབ་འགྱོ་སྟེ་རྒྱལ་ཁབ་ཡར་རྒྱས་གོང་འཕེལ་བཏང་ནི་གི་འཆར་གཞི་འདི་ཚུ་བསྒྲིགས་ཏེ་འབད་དེ་རོགས་ཡར་རྒྱས་འགྱོ་སྟེ་ད་ང་བཅས་ནཱ་ད་ལྟོ་ང་བཅས་ནཱ་ཡར་ཐོན་ཏེ་སོང་སྟེ་ཐོན་མི་འདི་མ་པ་ང་བཅས་རའི་རྒྱལ་ཁབ་གོང་འཕེལ་གྱི་ཕྱག་ལཱ་ཡང་གནང་དོ་རོགས་གནང་མི་འདི་ཚུ་གིས། དེ་འབདཝ་ད་མི་བྱ་བ་ངན་པ་འབད་མི་འདི་ཚུ་གིས་ཏེ་སྟབས་མ་བདེཝ་ཨ་ནི་སྦེ་བཟོ་དོ་ཡོདཔ་མས། ཏེ་དེ་སྦེ་བཟོ་མི་འདི་བ་འདི་ད་ལཱ་ལེགས་ཤོམ་ཅིག་འབད་དཔ་འདྲཝ་ཅིག་འབད་བ་ཅིན་ཕན་ཐོགས་ནི་མས། ཏེ་ང་བཅས་རའི་རྒྱལ་ཁབ་ལུ་ཕན་མི་ལཱ་ཅིག། ད་རྒྱལ་ཁབ་ལུ་ཕན་མི་ལཱ་མེན་པར་ཏེ་བྱ་བ་ངན་པ་ཨ་ནི་སྦེ་འབད་དེ་གིས་སྦེ་གཅིག་གིས་གཅིག་ཏེ་བང་བཙོང་གཅིག་གིས་གཅིག་བཙུགས་འཐམ་ཚུད་ཏེ་གཅིག་གིས་གཅིག་དབང་བཙོང་བང་བཙོང་ཨ་ནི་སྦེ་སྡོད་ཡོདཔ་མས། ཏེ་ཨ་ནི་འབདཝ་ད་ལུ་དཀའ་ངལ་འདུག་ཟེར་ཞུ་ནི་སྦེ། ད་AIགི་སྟབས་མ་བདེཝ་གཉིས་འདུག་འདི་ནང་ལུ། གཅིག་འདི་AI generated nude pictures ཟེར་སླབ་ཨིན་ལགས། AI generated, AIགི་ཐྲུ་ལུ་རོགས་AI is such a mechanism, is such a machine, AI relatedགི་ཨ་ནི་འབདཝ་ད་ལུ་ཏེ་རོགས་ཨ་ནཱ་ལུ་ཁོང་གིས་མི་ངོམ་འདི་ཚུ་གི་པར་འདི་ཚུ་འདྲཝ་མ་འདྲཝ་བཟོ་ཚུགས་པས། ཁྱོད་ཀྱི་གཟུགས་ཁ་ལུ་པར་མ་འདྲཝ་ཅིག་མགུ་ཏོ་མ་འདྲཝ་ཅིག་བཙུགས་ཚུགས་པས། གཟུགས་མ་འདྲཝ་ཅིག་བཀལ་ཚུགས་པས། AIགི་ཨ་ནི་generated nude picture ཟེར་མི་འདི་གུ་ཨ་ནི་བཟུམ་སྦེ་འབད་དེ་གིས་སྦེ་ད་རོགས་བུམོ་ངོམ་ཅིག་གིས་མོ་ར་གི་མགུ་ཏོ་འདི་འཐུ་ཞིནམ་ད་གཞན་སོ་སོ་གི་རྒྱལ་མོ་ཅིག་གི་མགུ་ཏོ་གུ་བཀལ་ཏེ་གིས་སྦེ་ཏེ་ཨ་ནི་བཟུམ་སྦེ་ཧེ་རེསི་འབདཝ་མས། ཌི་ཕེམ་འབདཝ་མས། བེལེཀ་མེལ་འབདཝ་མས། ཏེ་ཨ་ནི་ཅིག་ཨ་ནི་འབདཝ་མས། ཨ་ནི་བཟུམ་རྩོད་གཞི་ཅིག་ཡོད་ང་བཅས། དེ་རྩོད་གཞི་འདི་ང་བཅས་མི་ངོམ་འདི་ད་བཟུམ་ཅིག་རྩོད་གཞི་ཡར་བཏང་སྟེ་ཡོད་ད་ལྟོ་OAGནང་ལུ། ཏེ་རྩོད་གཞི་ད་ལྟོ་འབད་བའི་སྒང་ར་ཨིན། ད་རུང་ཅིག་འོང་སྟེ་ཡོད། ད་ལྟོ་རྩོད་གཞི་གཉིས་ཐོན་ཡི། ཐིམ་ཕུག་སེན་ཊྲལ་པོ་ལིསི་སི་ཊེ་ཤཱན་ནང་ལུ་ད་རུང་ཨ་ནི་བཟུམ་སྦེ་ར་འབད་མི། གཅིག་ཨ་ནི་མས། གཉིས་འདི་ད་ང་བཟུམ་སྦེ་བཟོ་ཞིནམ་ད་ང་ད་ལྟོ་BBSལུ་གསུང་གྲོས་ཕུལ་དོ་སྨོ་ལགས། ད་ཨ་ནི་བཟུམ་སྦེ་AIགི་AI generated voice recording ཟེར་སླབ་དོ་བཟུམ་སྦེ་audio recordings, voice recording ཟེར་སླབ་དོ་བཟུམ་སྦེ་ད་ང་གིས་ཨ་ནི་སྦེ་སླབ་མི་འདི་ད་ལྟོ་ག་ཅི་ཨིན་ན་ནཱ་གིས་མཁྱེན། ད་ང་གིས་ཨ་ནི་གུ་ར་ད་ཁོང་གི་AIགི་ཨ་ནི་རོགས་ཊེཀ་ནོ་ལོ་ཇི་འདི་གིས་འབད་ཞིནམ་ད་ད་ཨ་ནཱ་ལུ་མ་འདྲཝ་མ་འདྲཝ་སླབ་ཚུགས། ང་གིས་མ་འདྲཝ་མ་འདྲཝ་སླབ་བཟོ་ཚུགས། ལུ་ཨིན་མི་གིས་མེན་པར་མེན་མི་གིས་སླབ་བཟོ་ཚུགས། མེན་མི་གིས་ཨིན་མི་སླབ་བཟོ་ཚུགས། ཏེ་ཨ་ནི་གཉིས་འདུག། ད་ལྟོ་སྟབས་མ་བདེཝ་དཀའ་ངལ་འདི། ད་མི་AIགི་ལག་ལེན་འཐབ་སྟེ་གིས་སྦེ་ལཱ་འབད་མི་འདི་ཚུ་གིས་ཨ་ནི་བཟུམ་སྦེ་ད་མི་མེདཔ་བཏང་ནི་གི་འཆར་གཞི་བརྩམས་ཏེ་གིས་སྦེ་མི་མེདཔ་བཏང་ནི་གི་འཆར་གཞི་བརྩམས་ཏེ་གིས་སྦེ་ཨ་ནི་བཟུམ་སྦེ་བྱ་བ་ངན་པ་འབདཝ་མས། ཏེ་འདི་འདི་མ་དང་ཕུ་ལས་མ་རུང་བའི་ལཱ་ཨིན། འདི་འདི་མ་དང་ཕུ་ལས་ཁྲིམས་འགལ་གྱི་ལཱ་ཨིན། ད་བཟུང་བཟུང་ས་ཡོད། ང་བཅས་ད་ལྟོ་འདི་ཀེསི་གཉིས་སྦེ་མ་ཐོན། ད་འདི་ལས་ཕར་ད་མངམ་ཐོན་ནི་ཉེན་ཁ་འདུག། ད་ང་བཅས་མི་སེར་ཡོངས་ཀྱིས་འཛེམ་དགོཔ་ཁག་ཆེ། མི་སེར་ཡོངས་དྲན་པ་བསྟེན་དགོཔ་ཁག་ཆེ། མི་སེར་ཡོངས་ཀྱིས་ཏེ་རང་རང་གི་འགན་ཁུར་འབག་སྟེ་གིས་སྦེ་འདི་གིས་འདི་བཟུམ་མའི་བྱ་བ་ངན་པ་ནང་ལུ་ཚུད་མ་ཚུགས་ནི་གི་ཁག་ཆེ། ཏེ་ཨ་ནི་ར་ཁག་ཆེ། ཏེ་མི་བྱ་བ་ངན་པ་འབད་མི་འདི་ཚུ་འབད་རུང་ར་འདི་བཟུམ་གྱི་ལག་ལེན་འཐབ་མི་འདི་ཚུ་འབད་རུང་ར་མནོ་བསམ་ཐེབས་ཅིག་ར་བཏང་སྟེ་སྦེ་དེ་སྦེ་ཟེར་མ་ད། ང་བཅས་ར་གི་མི་དེ་སྦེ་མེདཔ་བཏང་མ་ད་ཟེར་ཞུ་ནི་ཨིན། ད་ང་ལས་ལོགས་སུ་སྦེ་མི་ཞུ་ལགས། ཅིག་ཨ་ནི་ད་རེས་ཀྱི་གནས་སྟངས་ཚུ་མཇལཝ་ད་ལུ་ཉམས་རྒུདཔ་ཚུ་ལུ་བསླབ་བྱ་དང་ལམ་སྟོན་ཅིག་ནཱ་ཏེ་ར་ཁག་ཆེ་ཟེར། རྒྱལ་ཁབ་ཨམ་ཅིག་གནམ་ལངས་ཐེམ་ཐེ་ཁ་ལས་ཕར་གོ་བརྡ་ཤེས་ཡོན་གྱི་རིམ་པ་ཚུ་མ་འདྲཝ་སྦེ་ཐོབ་སྟེ་འབད་རུང་ང་ཉམས་རྒུདཔ་ཨིན་ཟེར་ཉོགས་བཤད་བཀོད་པར་འོང་འབད་མི་ཚུ་ལུ་བསླབ་བྱ་དང་ལམ་སྟོན་རེ་ཁག་ཆེ་ནི་མས་ཟེར། ཉོགས་བཤད་བཀོད་པར་མ་འོང་པར་ད་རེས་ལས་རིམ་གཟིགས་མི་ཚུ་ཡང་མ་འོང་པ་ན་ཉམས་རྒུདཔ་སྦེ་འོང་ནི་གི་ཉེན་ཁ་རེ་ཐོན་སྲིད་ནི་མས་ཟེར། ཨ་ནི་འབདཝ་ད་ཨ་ནི་བཟུམ་མའི་གི་གཡོ་སྒྱུ་དང་མགུ་སྐོར་འོག་ལུ་མ་ཚུད་པར་རང་གིས་རང་དྲནམ་བཟུང་སྟེ་གིས་སྦེ་འགན་ཁུར་དང་ས་ཆ་ཐེབས་སྦེ་འབག་སྟེ་གིས་སྦེ་དེ་ལུ་འཛུལ་མ་ད་ཟེར། དྲནམ་བསྟེན་གནང་ཟེར་མི་གི་བསླབ་བྱ་དང་ལམ་སྟོན་ཅིག། ད་ང་བཅས་རའི་ཁྲིམས་སྲུང་གི་གཙོ་ཁང་གི་ཁ་ཐུག་ལས་ཏེ་ཁྲིམས་སྲུང་གི་ཆ་འོག་གི་ཁ་ཐུག་ལས་ཁྲིམས་སྲུང་གི་སྡེ་ཚན་གྱི་ཁ་ཐུག་ལས་ང་བཅས་ར་ག་ར་རབ་རུབ་བཏང་སྟེ་གིས་སྦེ་ག་དེ་དྲག་དྲག་རྩ་འགེངས་ཏེ་གིས་སྦེ་རབ་རུབ་བཏང་སྟེ་གིས་སྦེ་ད་ང་བཅས་མི་སེར་ལུ་མི་སྡེ་ལུ་རྒྱལ་ཁབ་ལུ་ཕན་པ་ཅིག་མནོ་སྟེ་གིས་སྦེ་ཕན་པའི་གི་ལཱ་འདི་ཚུ་རྩ་འགེངས་ཏེ་གིས་སྦེ་ར་ཕྱག་ཞུ་དོ་ཟེར་ཞུ་ནི་ཨིན། ཏེ་ང་བཅས་ཀྱིས་རྩ་འགེངས་ཏེ་གིས་སྦེ་ཕྱག་ཞུཝ་ད་ལུ་ང་བཅས་མི་སེར་གྱི་རྒྱབ་སྐྱོར་དགོ་པས། མི་སེར་གྱི་རྒྱབ་སྐྱོར་འདི་ད་ང་བཅས་གོ་བ་བརྡ་སྤྲོད་ལས་རིམ་སྤེལཝ་སྤེལ་ས་ཨིན། མི་སེར་གྱི་རྒྱབ་སྐྱོར་འདི་ད་ཨ་ནི་བཟུམ་སྦེ་བྱ་བ་ངན་པ་གི་ལཱ་ནང་ལུ་ཚུད་མ་སོང་། འབད་མི་ཡོདཔ་འདྲཝ་ཅིག་འབད་བ་ཅིན་ལྟ་རྟོག་པ་འབད་མི་ང་བཅས་རྐྱངམ་ཅིག་མེན། ང་བཅས་ར་རྒྱལ་ཁབ་ཀྱི་མི་སེར་ག་ར་ལྟ་རྟོག་འབད་མི་ཨིན་པས། ད་ཨ་ནི་བཟུམ་འབད་མི་ཡོད་དེ་གིས་སྦེ་མཁྱེན་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སྙན་ཞུ་འབད་གནང་། ང་བཅས་ཁྲིམས་འགལ་དང་འཁྲིལ་ཏེ་གིས་སྦེ་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་གེ། ཏེ་དེ་ལས་མི་སེར་འདི་ཚུ་ག་ར་མི་རེ་རེ་གཉིས་གཉིས་ཀྱིས་ཏེ་ང་བཅས་ནཱ་ཏེ་མི་སྡེ་ལུ་སྟབས་མ་བདེཝ་བཟོ་ཆི་ནི་མེན་པར་མི་སེར་རེ་རེ་གཉིས་གཉིས་ང་བཅས་མི་སྡེ་སྟབས་མ་བདེཝ་བཟོ་མི་འདི་ཚུ་ང་བཅས་ཀྱིས་དམ་བཏགས་ཏེ་གིས་སྦེ་ང་བཅས་མི་སྡེ་འདི་སྟབས་བདེ་ཏོག་ཏོ་སྦེ་བཟོ་བཞག་ནི་གི་འཆར་གཞི་ཨིན་ཟེར་ཞུ་ནི་དང་པ། གཉིས་པ་ལྷོདཔ་ད་ལུ་ད་ལྟོ་ང་བཅས་རྒྱལ་ཁབ་ནང་ལུ་ད་ཕྱག་ལཱ་སྦོམ་ག་དེ་སྦེ་གནང་དོ་ཁྱོད་ར་གིས་ག་ར་གིས་ང་བཅས་ར་མཁྱེན་ས་ཨིན། མཁྱེན་ས་ཨིན། མི་དབང་ཞབས་ཁོ་ར་མཆོག་སྐུ་འོ་བརྒྱལ་ཕྱག་ལཱ་མང་བཟོཝ་ཅིག་གནང་སྟེ་གིས་སྦེ་ཏེ་ད་རིས་ང་བཅས་མར་GMCཟེར་ཏེ་མར་དགེ་ལེགས་ཕུག་ལུ་ཕྱག་ལཱ་འདི་བཟུམ་སྦོམ་གནང་བའི་སྒང་ཨིན། ཕྱག་ལཱ་འདི་བཟུམ་གནངམ་ད་ལུ་ད་ང་བཅས་མི་སེར་རེ་རེ་གཉིས་གཉིས་ཀྱིས་སྟབས་བདེཝ་མ་བདེཝ་ཨ་ནི་ཁྱོམ་ཁྱིམ་སྟོནམ་ད་ལུ་གནམ་མེད་ས་མེད་ཏེ་ ཐོ་ཕོག་ནི་གི་དང་བར་ཆད་ཕོག་ནི་གི་ཉེན་ཁ་འདུག། ཏེ་དེ་སྦེ་མཛད་མ་ད་ཟེར་ཞུ་ནི། ད་ང་བཅས་ར་རྒྱལ་ཁབ་ལུ་ཕན་མི་གི་གོང་འཕེལ་གྱི་ཕྱག་ལཱ་དེ་བཟུམ་སྦོམ་ཞབས་ཁོ་ར་ཐུགས་ཚ་གྱང་བཞེས་ཏེ་གི་སྦེ་ཐུགས་ཚ་དེ་བཞེས་ཏེ་གི་སྦེ་ཕྱག་ལཱ་དེ་བཟུམ་གནངམ་ད་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་དང་རོགས་རམ་འབད་གེ་ཕྱག་ཞུ་གེ། རྒྱབ་སྐྱོར་དང་རོགས་རམ་ཟེར་རུང་ར་རང་རེ་རེ་བཞིན་དུ་གིས་འགན་ཁུར་དེ་ཧྲིལ་བུམ་སྦེ་འབག་སྟེ་གི་སྦེ་ཏེ་དེ་ལས་ང་བཅས་ར་མི་སྡེ་འདི་ནང་ལུ་ཁྲིམས་འགལ་དང་སྨྱོ་རྫས་ཀྱི་སྟབས་བདེཝ་མ་བདེཝ་འདི་ཚུ་ཧིང་སངས་ས་ང་བཅས་ར་ག་ར་རབ་རུབ་བཏང་སྟེ་གི་སྦེ་བཟོ་གེ་ཟེར་བའི་གི་ང་རའི་ཁ་ཐུག་ལས་གསོལ་འདེབས་ཨིན། ཏེ་ད་ལྟོ་ཚུན་ཚོད་མི་སེར་གྱི་ཁ་ཐུག་ལས་ང་བཅས་རའི་གོ་བ་བརྡ་སྤྲོད་དང་འཁྲིལ་ཏེ་གི་སྦེ་རྒྱབ་སྐྱོར་ར་ཧྲིལ་བུམ་སྦེ་གནང་སྟེ་ཡོད། ད་རུང་དེ་ལས་ཕར་ད་དེ་ལས་ཐེབས་ཅིག་ར་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ང་བཅས་རའི་ཁ་ཐུག་ལས་འབད་རུང་རྩ་འགེངས་ཕྱག་ཞུ་གེ། ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བསླབ་བྱ་མ་བཏུབ་བཏུབ་སྦེ་གནང་ཡི་ཟེར་ཁྲིམས་སྲུང་གི་རེ་བ་དང་འཁྲིལ་ཏེ་ནཱ་ལས་ཕར་ག་ཅི་ར་འབད་དགོ་རུང་ད་རེས་བ་ལྷགཔ་སྦེ་ད་རེས་བ་དྲགཔ་སྦེ་དུས་ཚོད་དང་བསྟུན་ཏེ་གི་སྦེ་ཕྱག་ལཱ་གནང་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད་ཟེར། བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ། བཀྲ་ཤིས་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་Foldable Honor Magic V5 འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་Honor X9d ཚུ་བཀྲ་ཤིས་བརྒྱུད་འཕྲིན་ནང་ལས་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ནི་དང་ཁྱེད་ཀྱིས་ད་ལྟོ་ལས་མཁོ་སྒྲུབ་འབད་བ་ཅིན་འདི་དང་གཅིག་ཁར་སི་པི་ཀར་རིན་མེད་སྦེ་བྱིན་དོ་ཡོདཔ་མ་ཚད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་GB7་རེ་ཐོབ་ཟེར་ཨིན་མས། དེ་མ་ཚད་Honor X7 Tab དང་X9a Tab ཚུ་ཡང་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་འབྲེལ་སྟེགས་ཚུ་ནང་ལས་ཐོབ་ཚུགས་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུར་སི་ཨེན་ཊི་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་25000་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་20000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་འཇལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཀེ་བཱལ་དང་ཕའི་བར་ཨེག་སེ་སོ་རིས་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་5་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་ཁུ་བྱུག་ལ་རྩིས་གཞུང་རིག་པའི་འབྱུང་གནས་འབྲིང་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་དོན་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་བཅུད་བསྡུས་ཆེན་མོ་དང་དམིགས་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་དམིགས་དུར་དམིགས་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་ས་གནས་དབང་འདུས་ཕོ་བྲང་བ་འཇོ་སྨོན་ལམ་ཆེན་མོའི་ཚོགས་ཁང་ནང་ལུ་སྦེ་དབང་འདུས་རབ་སྡེ་བླམ་གནས་བརྟན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་རང་ཟླ་11པའི་གི་ཚེས་11ལས་15་སྤྱི་ཟླ་12པའི་གི་སྤྱི་ཚེས་30ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་3ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་ཉིན་མཇུག་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གིས་དབུ་བཞུགས་མཛད་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཕྱག་དང་སྙན་དར་ཕུལ་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1766དང་17456185ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལག་གཡོག་གི་གོ་སྐབས་ཀྱི་སྐོར་ལས་ཧ་གོ་ཐབས་ཀྱི་དོན་ལུ་སྤྱི་ལོ་2025ལོའི་རྒྱལ་ཡོངས་ལག་གཡོག་ལས་རིམ་འདི་ཐིམ་ཕུག་སི་ཊཱརཊ་ཨཔ་སེན་ཊར་ལུ་སྦེ་སྤྱི་ཟླ་12པའི་སྤྱི་ཚེས་25དང་26ལུ་འགོ་འདྲེན་འཐབ་ནི་ཟེར་ཨིན་མས། ད་རེས་ཀྱི་ལག་གཡོག་འགྲེམས་སྟོན་འདི་ཧེ་མ་དང་མི་འདྲ་ཟེར་ཨིནམ་ད་དེ་ལས་བརྟེན་ཏེ་རང་གི་མི་ཚེའི་གནས་སྟངས་ལུ་རང་གི་སྤྲོ་བ་དང་འཁྲིལ་བའི་ལག་གཡོག་གདམ་ཁ་འབད་ཚུགས་ནི་ཨིནམ་མ་ཚད་ས་གོ་འདི་ནང་ལུ་ལག་གཡོག་སྤྲོད་མི་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལག་གཡོག་འཚོལ་མི་མཐོ་རིམ་ཤེས་ཡོན་མཐར་འཁྱོལ་མི་དེ་ལས་གཡོག་གི་དོན་ལུ་སྒུག་སྡོད་མི་ཚུ་ཨིན་པ་ཅིན་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17348481དེ་ལས་lmicgd@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཁ་འཕྲིན་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲུག་ཁ་འཕྲིན་ལུ་དངུལ་བཏབ་དགོཔ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་ཁ་འཕྲིན་ལས་འཛིན་གྱི་ལམ་ལུགས་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནང་ཆས་དང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་17དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་sujaman@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་གཅིག་བརྒྱ་ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760001དང་7717257དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་སྤྱི་ཐའི་ཨེར་ཝེསི་དང་མཉམ་འབྲེལ་འབད་དེ་འཕུར་འགྲུལ་འབད་ནི་ནང་ལུ་འཇམ་ཏོང་ཏོ་བཟོ་སྟེ་ཡོད་ཟེར་ཨིན་མས། དེ་ཡང་འབྲུག་ཨེར་དང་ཐའི་ཨེར་ཝེསི་གཉིས་ཀྱིས་ཤོག་འཛིན་གཅིག་ལག་ལེན་འཐབ་ཞིནམ་ལས་འབྲུག་རྒྱལ་ཁབ་ནང་ལས་ས་ཕྱོགས་སོ་སོ་ནང་ལུ་འཕུར་འགྲུལ་འབད་ཚུགས་ནི་ཨིནམ་ད་འཕུར་འགྲུལ་འབད་མི་ཚུ་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཚར་གཅིག་གསལ་སྟོན་འབད་བའི་ཤུལ་ལས་ས་གནས་དེ་ཁར་མ་ལྷོད་ཚུན་ཚོད་གསལ་སྟོན་འབད་དགོཔ་ག་ནི་ཡང་མེད་ཟེར་ཨིན་མས། དེ་བཟུམ་སྦེ་ལས་རིམ་དེ་ལས་བརྟེན་ཏེ་སུ་བར་ན་བྷུ་མི་ཨེར་པོརཊ་ནང་ལུ་ལྷོད་ཞིནམ་ལས་ས་གོ་སོ་སོ་ནང་ལུ་འཕུར་འགྲུལ་འབད་ནི་ཡང་དཀའ་ངལ་མེད་ཟེར་ཨིནམ་མ་ཚད་འབྲུག་མི་ཚུ་གིས་འཇམ་ཏོང་ཏོ་སྦེ་ཐེངས་གཅིག་ལུ་ཡུ་རོབ་དང་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ཨོསི་ཊྲེ་ལི་ཡ་དེ་ལས་འཛམ་གླིང་རྒྱལ་ཁབ་གཞན་ཚུ་ནང་ལུ་ཡང་འཕུར་འགྲུལ་འབད་ཚུགས་ཟེར་ཨིན་མས། གོང་གི་ཞབས་ཏོག་དེ་གི་དོན་ལུ་ཤོག་འཛིན་ཚུ་ཡང་སྟབས་བདེ་ཏོག་ཏོ་སྦེ་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་བདུན། ཐའི་ལེནཌ་གྱི་ཅུ་ལ་ལོང་ཀོན་གཙུག་ལག་སློབ་སྡེ་གིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་མཁས་དབང་གི་ངོས་འཛིན་ཕུལ་ནུག། ནངས་པ་ལས་འགོ་བཙུགས་ནི་ཨིན་མི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཁས་བླངས་ཞབས་ཏོག་གི་ལཱ་ཤོ་ཐེངས་བཞི་པའི་ནང་མི་སྟོང་ཕྲག་བརྒྱད་ལྷགཔ་ཅིག་གིས་ཐོ་བཀོད་འབད་ནུག། རྒྱལ་ཡོངས་ཚོགས་འདུ་ནང་དངུལ་ཁང་དང་གཞུང་གི་བར་ན་ས་ཆ་གི་གནས་གོང་རྩིས་ཐངས་ཀྱི་ལམ་ལུགས་སོ་སོ་སྦེ་ཡོད་མི་དེ་ཅོག་འཐདཔ་སྦེ་ལག་ལེན་འཐབ་དགོཔ་འདུག་ཟེར་ཨིན་མས། ད་གནས་ཚུལ་ཁ་གསལ། ཐའི་ལེནཌ་གྱི་ཅུ་ལ་ལོང་ཀོན་གཙུག་ལག་སློབ་སྡེ་གིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་མཁས་དབང་གི་ངོས་འཛིན་ཕུལ་ནུག། ཏེ་མཛད་སྒོ་གི་རྟེན་འབྲེལ་དེ་ཡང་ཅུ་ལ་ལོང་ཀོན་གཙུག་ལག་སློབ་སྡེ་ནང་ལུ་སྦེ་བརྩིས་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྤྱིའི་གོང་འཕེལ་ཞིབ་འཇུག་ནང་ནང་དོན་རིག་པའི་མཁས་དབང་ཤེས་ཡོན་གྱི་ངོས་འཛིན་ཕུལ་ཡོདཔ་ད། དེ་ཡང་མི་དབང་མཆོག་གིས་ཞི་བདེ་དང་གོང་འཕེལ། གཞུང་སྐྱོང་ལེགས་ལྡན་དང་ན་གཞོན་ཚུ་ལུ་དབང་ཆ། དེ་ལས་རྒྱལ་ཡོངས་ཀྱི་གསར་གཏོད་ཀྱི་ལས་རིམ་ཚུ་དང་རྒྱལ་སྤྱིའི་མཐུན་འབྲེལ། དེ་བཟུམ་སྦེ་འབྲུག་དང་ཐའི་ལེནཌ་གྱི་མཐུན་ལམ་སྒྲིང་སྒྲིང་བཟོ་ཡོད་པའི་དབུ་ཁྲིད་བཟང་པོའི་ངོས་འཛིན་ཕུལཝ་ཨིན་མས། དེ་ལས་མི་དབང་རྒྱལ་བཙུན་མཆོག་གིས་མི་སྡེའི་མཐའ་དོན་དང་མཐའ་འཁོར་ཉམས་སྲུང་། མི་མང་གསོ་བ་དང་སེམས་ཁམས་ཞི་བདེ། དེ་བཟུམ་སྦེ་དབང་པོ་སྐྱོན་ཅན་ཚུ་ལུ་གྲལ་ཚུད་འབད་ནི་དང་དཔལ་འབྱོར་གོང་འཕེལ་ནང་ལུ་ཁྱད་དུ་འཕགས་པའི་ཞབས་ཏོག་ཞུ་ཡོད་པའི་ངོས་འཛིན་ལུ་དམངས་དབང་རིག་པ་དང་མི་རིགས་རིག་པའི་ནང་ནང་དོན་རིག་པའི་མཁས་དབང་གི་སྐུ་ཡོན་ཕུལ་ཡོདཔ་ཨིན། ཏེ་སྤྱི་ལོ་1917ལུ་གཞི་བཙུགས་འབད་མི་ཅུ་ལ་ལོང་ཀོན་གཙུག་ལག་སློབ་སྡེ་འདི་ཐའི་ལེནཌ་ལུ་མཐོ་རིམ་ཤེས་ཡོན་གྱི་སློབ་གྲྭ་རྙིང་ཤོས་ཅིག་ཨིནམ་མ་ཚད་འབྲུག་དང་གཅིག་ཁར་ཤེས་ཡོན་གྱི་མཐུན་ལམ་འདི་ཡང་ཡུན་རིངམོ་སྦེ་ར་སོང་ནུག། འདི་དང་གཅིག་ཁར་མི་དབང་རྒྱལ་བཙུན་རྣམ་གཉིས་ཀྱིས་གཟིགས་སྐོར་གྱི་སྐབས་ལུ་མཛད་སྒོའི་རྟེན་འབྲེལ་ནང་དབུ་བཞུགས་གནང་ཡོདཔ་མ་ཚད་ཤེས་ཡོན་དང་ལམ་སྲོལ་གྱི་ལས་རིམ་ཚུ་ནང་ཡང་དབུ་བཞུགས་གནང་ཡོདཔ་ཨིན་མས། འདི་གི་ཤུལ་ལས་ཆུ་ལ་ལོང་ཀོན་རྗེས་དྲན་སྨན་ཁང་ནང་གཟིགས་ཞིབ་གནང་མི་འདི་གིས་འབྲུག་དང་ཐའི་ལེནཌ་གྱི་བར་གནས་མཐུན་ལམ་འདི་ཧེང་སྐལ་ར་གལ་ཆེན་ཅིག་སྦེ་བཟུང་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གྱི་ཁས་བླངས་ཞབས་ཏོག་གི་ལཱ་ཤོར་ཐེངས་བཞི་པའི་ནང་མི་སྟོང་ཕྲག་8 ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ད་ལཱ་ཚུ་ཡང་ནངས་པ་ལས་འགོ་བཙུགས་ནི་སྦེ་འདུག། ཏེ་ད་རེས་ཀྱི་ཁས་བླངས་ཞབས་ཏོག་ཞུ་མི་ཚུ་ལུ་འཛིན་སྐྱོང་དང་ཞབས་ཏོག་གི་ལཱ་ཚུ་དཔལ་སྲུང་ཚུ་གིས་འབད་ནི་ཨིན་མས། ཁས་བླངས་ཞབས་ཏོག་ཤོར་ཐེངས་གསུམ་པ་ཚུན་ཁས་བླངས་པ་སྡེ་ཚན་ཚུ་ལུ་འཛིན་སྐྱོང་གི་ལཱ་དང་བཞེས་སྒོ་བཅའ་སྟེ་རྐྱབ་ནི་ཚུ་མི་སྡེ་དང་ལུང་ཕྱོགས་ཡིག་ཚང་དེ་ལས་ཁྲོམ་སྡེའི་འགོ་དཔོན་ཚུ་གིས་འབད་ཡོདཔ་ཨིན་མས། ཨིན་རུང་ད་རེས་ཀྱི་ལས་རིམ་ནང་འགན་ཁུར་འདི་ཚུ་ག་ར་དགེ་ལེགས་ཕུག་ལུ་ཡོད་པའི་དཔལ་སྲུང་གིས་འབད་ནི་སྦེ་འདུག། ཏེ་ལཱ་ཚུ་དཀའ་ངལ་མེད་པར་འབད་ཚུགས་ནིའི་དོན་ལུ་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་གྱི་འགོ་དཔོན་དང་དཔལ་སྲུང་གི་ངོ་ཚབ་ཚུ་གི་བར་ན་གྲོས་འཛོམས་ཅིག་ཚོགས་ནུག། དཔལ་སྲུང་ཆ་ཁྱབ་ཏེ་སྦྱོང་བརྡར་གནང་སྟེ་ཁོང་ར་ཆ་ཁྱབ་ཀྱི་རིག་རྩལ་འདི་ཚུ་སྦྱང་བ་འབད་བའི་སྐབས་སུ་ལུ་འབད་ནི་འདི་གིས་ཏེ་ད་རེས་གོ་སྐབས་ཅིག་ཨིན་མས། དེ་ནང་དོན་ཉིད་ལས་ཏེ་དཔལ་སྲུང་ཟེར་མི་འདི་ད་ནཱ་དྲན་ཤེས་ཁྲོམ་གྱི་མ་འོངས་དཔལ་འབྱོར་གྱི་བདག་འཛིན་འཐབ་མི་ཅིག་འབདཝ་ལས་བརྟེན་ཏེ་ད་རེས་ཁོང་གིས་སྦེ་ཏེ་ད་འཛིན་སྐྱོང་ཅིག་མཛད་གནང་ཚུགས་པ་ཅིན་ཟེར་ཨིན་ཡང་ཁོང་ར་ག་ར་བློ་སྟོབས་དང་རིག་རྩལ་ཡོད་མི་ཏེ་གཞོནམ་ཏེ་ང་ཡང་ཙང་ཙ་ཡོདཔ་ལས་བརྟེན་ཏེ་ཁོང་ད་རེས་ཤོ་ཐེངས་བཞི་པ་ནང་ལུ་ཏེ་སྡེ་ཚན་འཛིན་སྐྱོང་འབད་མི་དེ་ལས་ནཱ་ལུ་གསོལ་ཇ་དྲང་མི་ལས་འགོ་བཙུགས་ཏེ་ཁོང་ཆ་ཁྱབ་བཙུགས་ནི་འདི་གིས་ཏེ་ད་ཕན་ཐབས་སྦོམ་ཅིག་འོང་ནི་མས་ཟེར། ད་རུང་སྤྱི་ཁྱབ་ཡིག་ཚང་དང་འཁྲིལཝ་ད་ཁས་བླངས་ཞབས་ཏོག་ལས་རིམ་ནང་ཐོ་བཀོད་འབད་མི་བསམ་གྱིས་མ་ཁྱབ་ཅིག་ཐོན་ཡོདཔ་ལས་ཐོ་བཀོད་འདི་ཡང་མགྱོགས་པ་ར་སྒོ་བསྡམ་དགོཔ་ཐོན་ཡི་ཟེར་ཨིན་མས། ང་བཅས་ཀྱིས་ཚད་འཛིན་སྦེ་བཞག་དགོ་མི་འདི་ལགས་ད་སྟོང་ཕྲག་8 ལས་ད་ཡན་ཆད་འགྱོ་བའི་སྒང་ལས་ཏེ་ནཱ་ལུ་ཏེ་སྡོད་ས་བཅའ་ས་དེ་ལས་སྟབས་མ་བདེཝ་ལེ་ཤ་ཅིག་ཐོན་སྲིད་ནི་མས་ཟེར་མནོ་སྟེ་ཏེ་ད་རེས་ང་བཅས་ཀྱིས་ཚད་འཛིན་འབད་ཞིནམ་ལས་སྟོང་ཕྲག་8 དེ་ཅིག་བཞག་ཞུ་ནི། ཏེ་ནཱ་ལུ་ད་ཟ་ཁང་འདི་ཚུ་མང་ཤོས་ར་ད་ག་ཡང་ཏེ་ད་ཨ་ནི་ང་བཅས་ཐོབ་སྦེ་མི་ཐོབ་པས་ལགས་དང་པ། ད་ཨ་ནི་འབདཝ་ལས་བརྟེན་ཏེ་ད་ལྟོ་སི་ཀུལ་ནང་ལས་ཕར་ང་བཅས་སློབ་གྲྭ་ཁག་ཁག་ནང་ལས་ཕར་བཙུགས་ཏེ་སྦེ་ཏེ་ཁོང་ཆ་ཁྱབ་འཛིན་སྐྱོང་ཨ་ནི་འབད་དོ་ཞུ་ནི་སྦེ་ཨིན་ལགས། ད་རེས་ཀྱི་ལས་རིམ་ནང་ལཱ་གཙོ་བོ་ཅིག་ཀི་ལོ་མི་ཊར་11 འབད་མི་རྐང་ལམ་བསལ་ཏེ་ཉེན་སྲུང་དང་ལྡནམ་སྦེ་བཟོ་ནི་འདི་ཨིནམ་ད་འདི་ནང་ཁས་བླངས་པ་500 དེ་ཅིག་འོང་ནི་ཨིན་མས། དེ་ལས་ཁས་བླངས་པ་སྟོང་ཕྲག་5 མ་ལངམ་ཅིག་གིས་ཨའི་པོ་ལི་པའི་ཐ་ཁོ་ལ་གཞུང་ལམ་བདའ་སྟེ་ཚལ་མ་བསལ་ནི་གི་ལཱ་ཚུ་འབད་ནི་ཨིན་མས། དེ་དང་གཅིག་ཁར་ལོ་ཊས་བོན་ཊེལ་ཟེར་མི་རྐང་ལམ་བདའ་སྟེ་ད་འཇིགས་མེད་གླིང་ལུ་ཡོད་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཨ་ལོ་གཅེས་སྐྱོང་ཁང་དེ་ལས་བོ་ཊ་ནི་ཀལ་གླིང་ག་དང་མའོ་གཙང་ཆུ་བདའ་སྟེ་ཡང་ལཱ་ཚུ་འབད་ནི་སྦེ་འདུག། ཏེ་ཁས་བླངས་པ་ཚུ་ལུ་ན་ཚ་དང་སྟབས་མ་བདེཝ་རེ་ཐོན་པ་ཅིན་དེ་འཕྲོ་ལས་ཞབས་ཏོག་བྱིན་ཚུགས་ནིའི་དོན་ལས་གསོ་བ་དང་སྲོག་སྐྱབས་སྡེ་ཚན་དེ་ལས་ནགས་ཚལ་འགོ་དཔོན་ཚུ་འོང་ནི་ཨིན་མས། ད་རེས་ཀྱི་ཞབས་ཏོག་ལས་རིམ་འདི་གཟའ་སྤེནམ་ལུ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་དང་པ་སངས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་རེས་རྒྱལ་ཡོངས་ཚོགས་སྡེ་ནང་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ཚོང་སྒྱུར་གུ་ཡངས་འགན་འཛིན་གུ་གསུང་གྲོས་གནང་བའི་སྐབས་འཐུས་མི་ཚུ་གིས་ལཱ་གཡོག་རྐྱབ་ནི་དང་རྒྱལ་ཁབ་ནང་ཕྱི་དངུལ་གསོག་འཇོག་ལུ་ཐོ་ཕོག་ནི་གི་ཚ་གྱང་ཡོདཔ་སྦེ་ཞུ་ཡི། ད་རུང་འཐུས་མི་ཚུ་གིས་གན་ཡིག་འདི་གིས་ཕན་ཐོགས་ཡོད་དེ་འབད་རུང་ཡང་ཚོང་སྒྱུར་གུ་ཡངས་འདི་གིས་ནང་འདྲེན་ཡར་སེང་འགྱོ་སྟེ་སྤུས་ཚད་དང་ཡུན་བརྟན་ལུ་ཐོ་ཕོག་ནི་མས་ཟེར་ཨིན་མས། ཨིན་རུང་དཔལ་འབྱོར་ལས་དོན་ཚོགས་ཆུང་གིས་གན་ཡིག་འདི་གིས་ལཱ་གཡོག་མངམ་སྦེ་བཟོ་ནི་དང་དངུལ་གསོག་འཇོག་ཡར་སེང་འབད་ནི་ལུ་ཕན་ཐོགས་ཚུགས་པའི་རེ་བ་ཡོད་ཟེར་ཨིན་མས། འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ཚོང་སྒྱུར་གུ་ཡངས་འགན་འཛིན་གུ་གསུང་གྲོས་གནང་བའི་སྐབས་འཐུས་མི་ཚུ་གིས་ཚོགས་ཆུང་གི་ཁ་ཐུག་ལས་བཟོ་གྲྭ་འཕྲུལ་ཁང་ཚུ་སྒོ་བསྡམ་མི་ལུ་བརྟེན་ལཱ་གཡོག་རྐྱབ་ནི་གི་ཉེན་ཁ་དང་བཟོ་སྐྲུན་འབད་མི་ཚུ་སྤུས་ཚད་དང་ཡུན་བརྟན་ཡོདཔ་སྦེ་བཟོ་ཐབས་ལུ་རྒྱབ་སྐྱོར་སྒྲིང་སྒྲི་འབད་དགོ་པའི་སྐོར་ལས་གསུང་གྲོས་ག་དེ་སྦེ་གནང་ཡི་ཟེར་དྲི་བ་ཞུ་ཡོདཔ་ཨིན། ད་རུང་འཐུས་མི་ཚུ་གིས་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཕྱིའི་དངུལ་གསོག་འཇོག་འབད་དགོཔ་སྦེ་ཡོད་མི་དང་བསྟུན་དེ་གི་འཆར་གཞི་དང་སྲིད་བྱུས་ཚུ་ག་དེ་སྦེ་བཟོ་ཡོདཔ་ཨིན་ན་གི་སྐོར་ལས་ཡང་ཞུ་བ་ཕུལ་ནུག། ད་གལ་སྲིད་ག་དེ་ཅིག་སྦེ་དཔྱ་ཁྲལ་འདི་མ་པ་ལས་མེདཔ་བཟོ་ད་པ་ཅིན་ཐའི་ལེནཌ་ལས་ནཱ་ད་བཏོན་མི་གི་ཏེ་ནང་འདྲེན་འཐབ་པའི་གི་ཚོང་འདི་ཚུ་གནམ་མེད་ས་མེད་ཡར་སེང་འགྱོ་བའི་ཁར་ལུ་རང་གི་རྒྱལ་ཁབ་ཨིན་མས། རྒྱལ་ཁབ་ཆུང་ཀུ་ཅིག་འདི་ནང་ལས་མར་ཕྱིར་ཚོང་འཐབ་པའི་གི་ཚོང་འབྲེལ་འདི་ཉུང་སུ་ཅིག་སྦེ་འགྱོ་སྦེ་འབདཝ་ད་ལུ་དེ་གིས་མ་ཚད་ཏེ་ཚ་གྱང་ཅིག་འདི་ད་དཔེར་ན་ང་བཅས་ར་དབང་འདུས་རྫོང་ཁག་ནང་བཟུམ་ཅིག་ཨིན་པས། དབང་འདུས་རྫོང་ཁག་ནང་ལུ་བིས་ཀིཊ་ཕེཀ་ཊི་རི་ཅིག་བཙུགས་ཏེ་གི་སྦེ་འདུག་ལགས། ད་མར་ལས་ནཱ་ད་ནང་འདྲེན་འཐབ་པའི་གི་ཚོང་འདི་གནམ་མེད་ས་མེད་ཏེ་ཡར་སེང་ཡར་སོངམ་འདྲཝ་ཅིག་སྦེ་ཁྲལ་མ་ཕོག་དཔྱ་ཁྲལ་མ་ཕོག་པ་ལས་བརྟེན་ཏེ་གི་སྦེ་གནམ་མེད་ས་མེད་ནང་འདྲེན་འཐབ་འཐབ་འདྲཝ་ཅིག་འབད་བ་ཅིན་དེ་བཟུམ་མའི་གི་ཏེ་ཨ་ནི་ཕེཀ་ཊི་རི་འདི་ཚུ་གུ་ལུ་བིས་ཀིཊ་གི་ད་ཁབ་ཟས་ཀྱི་ཕེཀ་ཊི་རི་མས། དེ་ཚུ་ལུ་གནོད་རྐྱེན་མི་འབྱུང་ག་ཟེར་ལགས། གཅིག་འདི་དེ་མས། ཏེ་གཅིག་འདི་དེ་ལས་ཚ་གྱང་གཅིག་འདི་ད་མར་ལས་ནཱ་ད་བཏོནམ་གྱངས་ཁ་མངམ་བཞིན་དུ་ར་ང་བཅས་རའི་ནཱ་ཡོད་པའི་གི་ཏེ་འཕྲུལ་ཁང་འདི་ཚུ་ནང་ལས་ཕར་ལུ་ད་ཕེཀ་ཊི་རི་འདི་ཚུ་ནང་ལས་ཕར་ལུ་ཏེ་མི་གི་ང་བཅས་ར་མི་སྟོབས་ཀྱི་ཏེ་ལཱ་དང་འགན་ཁུར་སྤྲོད་དེ་ཡོད་མི་འདི་ཚུ་ཡང་ཏེ་ལཱ་གི་གོ་སྐབས་ཡང་མར་ཕབ་འགྱོ་བའི་ཉེན་ཁ་འདུག། ད་མར་ནང་འདྲེན་འདི་ཤུགས་ཐལ། ད་ནང་འདྲེན་འོང་མི་ག་ལས་ཕར་གྱི་ནང་ལུ་ནང་འདྲེན་གྱི་ཅ་ཆས་ཀྱི་རིགས་ག་ཅི་བཟུམ་ཐོན་འོང་ག། གོ་ལ་གི་རིགས་ག་ཅི་བཟུམ་ཐོན་འོང་ག། བཟའ་འཐུང་གི་རིགས་ག་ཅི་བཟུམ་ཐོན་འོང་ག། ད་མ་ད་ནཱ་ཡོད་མི་འདི་ཡང་བཙོང་མ་ཚུགས་ས་ད་ཕར་ལས་གི་ད་ནཱ་དགོངས་ཡངས་ཀྱི་ཐད་སྦེ་མང་སུ་མང་སུ་དར་ཁྱབ་འགྱོ་ཁྱབ་འགྱོ། གཙོ་བོ་འདི་ར་ཡུན་བརྟན་དང་སྤུས་ཚད་ཅིག་ད་ཨ་ནི་ར་སྒྲུབ་ཚུགསཔ་འབད་བ་ཅིན་ཏེ་ང་བཅས་སྤྱིར་བཏང་རྒྱལ་ཁབ་དང་མི་སེར་ལུ་ཏེ་ཕན་ཟེར་ཞུ་ནི་ལགས། ང་བཅས་སྤུ་ན་ཁ་གི་འཐུས་མི་གིས་ཞུ་གནང་སྟེ་ང་བཅས་ར་ནང་གི་བཟོ་སྐྲུན་ཨིན་ཌསི་ཊི་རི་ལེ་ཤ་ཅིག་ཡོད་ལགས། དེ་བཟུམ་སྦེ་ཚོང་འབྲེལ་ལེ་ཤ་ཅིག་ཡོད། ང་བཅས་རའི་ནང་ཕྱི་ཚོང་འབད་ནི་ལུ་ང་བཅས་ཀྱི་སྟབས་མ་བདེཝ་སྦོམ་སྦེ་ད་ལྟོ་ཚུན་ཚོད་ཐོན་ཏེ་ཡོད་ས། ད་དེ་བཟུམ་གྱི་ང་བཅས་ཀྱི་ཁྲལ་དགོངས་ཡངས་ཚོང་སྒྱུར་འདི་ཚུ་གི་ག་ཕྱི་ཁ་ལས་ཀྱི་ཏེ་ང་བཅས་ར་གི་ཐའི་ལེནཌ་གི་རྒྱལ་ཁབ་ནང་གི་འདི་ཚུ་ག་ར་ནཱ་འོང་པའི་སྒོ་ལས་ཏེ་ང་བཅས་ནཱ་གི་ང་བཅས་ར་ནང་འདྲེན་གྱི་བཟོ་སྐྲུན་འདི་ཚུ་ལུ་འདི་ཏེ་ཕྲང་སྟེ་ཞུ་བའི་གོ་སྐབས་འདི་འཇང་ར་འཇང་འོང་ཟེར་ཞུ་ནི་ལགས། ད་ལྟོ་འདི་ཡོད་མི་འདི་ཚུ་ལོ་5་དེ་ཅིག་རྒྱབ་ལས་ང་བཅས་ཞིབ་འཚོལ་འབད་འབད་བལྟ་བ་ཅིན་འདི་ཡོདཔ་ཅིག་ནཱ་མར་50་དེ་ཅིག་བརྒྱ་ཆ་50་དེ་ཅིག་མར་ཕབ་འགྱོ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ང་བཅས་ར་གི་ནེ་ཤ་ནཱལ་ཨིན་ཊེ་རེསཊ་ཨེ་ན་ལའི་སིས་དང་འཁྲིལ་འབདཝ་ད་ལུ་གནོད་པ་ཅིག་འདི་ག་ཅི་འདུག་གོ་ཟེར་བ་ཅིན་ད་ཁྲལ་གནམ་མེད་ས་མེད་མ་བཀལ་བ་ལས་བརྟེན་ཏེ་གིས་སྦེ་ནང་འདྲེན་འདི་གནམ་མེད་ས་མེད་ཐོན་འོང་ཟེར། འབོར་ཆུང་ཏོག་ཏོ་ཐོན་འོང་ཟེར། ད་ཨ་ནི་འབོར་ཆུང་ཆུང་ཐོན་འབདཝ་ད་དེ་ལས་སྟབས་མ་བདེཝ་འདི་ག་ཅི་འབྱུང་གོ་ཟེར་བ་ཅིན་ཕྱི་གི་མ་དངུལ་འདི་གསར་བཙུགས་འབད་ཡོད་མི་འདི་ཏེ་ང་བཅས་ནཱ་ལས་གནམ་མེད་ས་མེད་ཐོན་འགྱོ་འོང་དེ་གིས་སྟབས་མ་བདེཝ་ཐོན་འོང་ཟེར་ཁྱེར་ཏེ་གིས་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་ར་གི་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་དོན་ཚན་14་ནང་གཟིགསཔ་འདྲཝ་ཅིག་འབད་བ་ཅིན་དེ་གི་དོན་ཚན་བདུན་པ་ནང་གཟིགསཔ་འདྲཝ་ཅིག་འབད་བ་ཅིན་དེ་ནང་ལུ་ག་ཅི་ཁ་གསལ་སྦེ་བཀོད་དེ་ཡོད་གོ་ཟེར་བ་ཅིན་ལགས། ད་ཕྱི་དངུལ་འདི་ཟུར་གསོག་འབད་དགོཔ་འདི་ཉུང་ཤོས་འདི་ར་ག་དེམ་ཅིག་བཞག་དགོཔ་སྨོ་ཟེར་བ་ཅིན་ལོ་1་དེ་ཅིག་ལངམ་སྦེ་བཞག་དགོཔ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་རྩ་ཁྲིམས་ཆེན་མོ་གི་ནང་ལས་འདི་ལོ་1་འདི་ཨིན་ཅི་མིན་ཅི་བཞག་དགོ་པས། དེ་ནང་ལུ་ད་ལྟོ་གནད་དོན་འདི་ནང་ལུ་བལྟ་འབདཝ་ད་ལུ་ད་ཕྱིར་ཚོང་གི་མ་དངུལ་འདི་གནམ་མེད་ས་མེད་འགྱོ་འོང་ཟེརཝ་ད་ལུ་ད་ཨ་ནི་ནི་མཐུན་སྒྲིལ་ག་དེ་སྦེ་མཛད་ཅི་ག་ཟེར། དེ་ལུ་ཚོགས་ཆུང་གི་ཁྲི་འཛིན་གྱིས་འཆར་གཞི་དང་སྲིད་བྱུས་དེ་ལས་ལམ་སྟོན་ཚུ་བཟོ་སྟེ་ཡོད་མི་ལས་སྡེ་ཚུ་དང་གཅིག་ཁར་བསྟུན་གྲོས་ལེགས་ཤོམ་སྦེ་ར་འབད་ཡི་ཟེར་ཨིན་མས། དེ་གིས་སྦེ་ཐོན་སྐྱེད་ཀྱི་སྤུས་ཚད་ཡར་དྲག་གཏང་ནི་དང་འོང་འབབ་ཡར་སེང་འབད་ནི་དེ་ལས་འབྲུག་གི་ཕྱིར་ཚོང་གི་འོས་འབབ་ཚུ་སྒྲིང་སྒྲིང་བཟོ་ནི་ལུ་ཕན་ཐོགས་འབྱུང་འོང་ཟེར་ཞུ་ཡི། ཐའི་ལེནཌ་རྒྱལ་ཁབ་ཀྱིས་མ་པ་ནང་འདྲེན་འབད་བའི་གི་ང་བཅས་ནཱ་ལུ་དོ་འགྲན་འདི་འབད་འོང་། འབདཝ་ད་ར་སྤུས་ཚད་འདི་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། དང་པ། གཉིས་པ་ཟེརཝ་ད་ནང་འདྲེན་འབད་བའི་ཤུལ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ང་བཅས་ར་ད་ཅ་ཆས་དང་ཞབས་ཏོག་གི་ཁྲལ་འདི་གསརཔ་ང་བཅས་བཙུགས་ད་ཡོད་པ་ལགས། ད་ཨ་ནི་གི་ཐོག་ཁ་ལས་ད་རུང་ར་ང་བཅས་རྒྱལ་ཁབ་ལུ་ཁེ་ཕན་སྦོམ་སྦེ་ར་འབྱུང་ནི་མས་ལགས། ད་གསུམ་གྱི་ཐད་ཁ་ལུ་སྤུས་ཚད་ལེགས་ཤོམ་འགྱོཝ་ད་ར་ཕྱིར་ཚོང་མངམ་འཐབ་ཚུགས་ནི་མས། བཙོང་ཚུགས་ནི་མས། ད་ཐའི་ལེནཌ་རྒྱལ་ཁབ་ཆིངས་ཡིག་ད་ད་རེས་ཀྱི་འགན་འཛིན་གྱི་ཐོག་ཁ་ལས་འབདཝ་མ་གཏོགས་ཏེ་རྒྱ་གཞུང་དང་བང་ལ་དེཤ་གི་རྒྱལ་ཁབ་གཞན་མི་རྒྱལ་ཁབ་ནང་ང་བཅས་ད་རུང་བཙོང་ཚུགས་ལགས་ཅ་ལ་འདི། ད་བཙོང་པའི་གི་ཤུལ་ལུ་ད་ཕྱི་དངུལ་བཟུང་ས་ལུ་ཌོ་ལར་ནང་ཐོན་མི་ནང་ལས་ད་ཕྱི་དངུལ་བཟུང་ས་ལུ་ཧེང་སྐལ་ཕན་ཐོགས་ནི་མས་ལགས། ད་རུང་ཁྲི་འཛིན་གྱི་གན་ཡིག་འདི་གུ་འབྲུག་གི་ཚོང་འབྲེལ་འདི་ཐའི་ལེནཌ་རྐྱངམ་གཅིག་གིས་མ་དོ་བར་གཞན་མི་ཤར་ལྷོ་ཨེ་ཤི་ཡ་རྒྱལ་ཁབ་ཚུ་ནང་ལུ་ཡང་ཚོང་འབྲེལ་འཐབ་ནི་ལུ་ཁག་ཆེ་ཤོས་ཅིག་ཨིན་ཟེར་ཞུ་ཡི། ཏེ་ད་རེས་རྒྱལ་ཡོངས་ཚོགས་སྡེ་ནང་གན་ཡིག་ཚུ་གུ་ལུ་བསྐྱར་ཞིབ་མཛད་དེ་ནངས་པ་ཆ་འཇོག་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དངུལ་ཁང་དང་གཞུང་གི་བར་ན་ས་ཆ་གི་གནས་གོང་རྩིས་ཐངས་ཀྱི་ལམ་ལུགས་སོ་སོ་སྦེ་ཡོད་ནི་དེ་གིས་གྲོང་གསེབ་ཀྱི་གཡུས་སྒོ་ནང་སྡོད་མི་ཚུ་ལུ་ས་བཏམ་བཙུགས་པའི་སྐབས་ལུ་སྐྱིན་འགྲུལ་དེ་ཅིག་ར་མི་ཐོབ་དོ་ཡོདཔ་ཨིན་མས། དེ་ཡང་གྲོང་གསེབ་ཀྱི་ས་ཡི་ཇོ་བདག་ཚུ་གིས་ས་ཁྲལ་ཚུ་གཞུང་གི་གནས་གོང་དང་འཁྲིལ་ཏེ་བཏབ་དོ་ཡོདཔ་ལས་དངུལ་ཁང་ཚུ་གིས་ཡང་གནས་གོང་དེ་ཅོག་འཐདཔ་སྦེ་ལག་ལེན་འཐབ་དགོཔ་འདུག་ཟེར་ཨིན་མས། ཏེ་རྒྱལ་ཡོངས་ཚོགས་འདུ་ནང་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གནད་དོན་འདི་གུ་བསྐྱར་ཞིབ་སྙན་ཞུ་ཕུལ་བའི་སྐབས་ལུ་འབྲུག་མི་ཚུ་ལུ་སྐྱིན་འགྲུལ་དེ་དྭངས་གསལ་དང་སྟབས་བདེ་ཏོག་ཏོ་སྦེ་ཐོབ་ནིའི་དོན་ལུ་གཞུང་དང་དངུལ་ཁང་ཚུ་གི་བར་ན་ས་ཡི་གནས་གོང་གི་ལམ་ལུགས་དེ་གཅིག་སྦེ་བཟོ་དགོ་པའི་ཞུ་བ་ཕུལ་ནུག། དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཞུ་མི་ནང་དངུལ་རྩིས་ལྷན་ཁག་གི་པར་བ་ལམ་ལུགས་འདི་གཙོ་བོ་ར་བདག་སྐྱོང་དང་འབྲེལ་བའི་ལཱ་ཁྲལ་བཏབ་ནི་དང་རྒུད་འཐུས་ཀྱི་དོན་ལུ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་དངུལ་ཁང་ཚུ་གིས་ས་ཡི་གནས་གོང་འདི་ཐོབ་ལམ་གྱི་གནས་ཚད་དང་འཁྲིལ་ཏེ་རྐྱབ་དོ་ཡོདཔ་ཨིན་མས། དེ་ཡང་བཏམ་སྦེ་བཙུགས་མི་ས་འདི་དཀའ་ངལ་མེད་པར་བཙོང་ཚུགས་ནི་གི་འོས་འབབ་ཚུ་གུ་གཙོ་རིམ་བཟུང་དོ་ཡོདཔ་སྦེ་བཀོད་ནུག། ཏེ་གཞུང་དང་དངུལ་ཁང་གི་བར་ན་ས་ཡི་གནས་གོང་གི་ལམ་ལུགས་སོ་སོ་སྦེ་ཡོད་མི་དེ་གིས་གྲོང་གསེབ་ཀྱི་གཡུས་སྒོ་ཚུ་ནང་ས་ཡི་ཇོ་བདག་ཚུ་སྐྱིན་འགྲུལ་ཁོང་ར་གིས་མནོ་དོ་བཟུམ་ཅིག་ཐོབ་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ས་སའི་ཚོང་འབྲེལ་ཤུགས་མེདཔ་དང་བཙོང་མ་ཚུགས་པའི་དངུལ་འགྱུར་གྱི་གོང་ཚད་མཐོ་དྲགས་ཡོད་མི་ལུ་བརྟེན་འབྲུག་གོང་འཕེལ་དངུལ་ཁང་གིས་སྤྱི་ལོ་2017གྱི་སྤྱི་ཚོང་ཐབས་ལམ་འདི་འཕྲོ་མཐུད་དེ་ར་ལག་ལེན་འཐབ་སྟེ་ཡོདཔ་ཨིན་པས་ཞུ་ནི། པར་བ་གི་ཐབས་ལམ་འདི་ཁ་གསལ་སྦེ་ཡོད་རུང་ཉེན་ཁ་ལུ་གཞི་བཞག་སྟེ་སྐྱིན་འགྲུལ་གྱི་གོ་སྐབས་ཀྱི་དོན་ལུ་བཟོ་བཀོད་འབད་དེ་མེདཔ་ལས་གྲོང་གསེབ་སྐྱིན་འགྲུལ་གྱི་ལྕོགས་གྲུབ་ལུ་མ་མཐུན་པའི་བཀག་ཆ་འབདཝ་ཨིན་མས་ཞུ་ནི། འབྲུག་དངུལ་འབྲེལ་ལས་སྡེ་ཚོགས་པ་གིས་ཁྲོམ་སྡེ་སྦོམ་དང་ཆུང་ཀུ་ཚུ་གི་ས་ཡི་གནས་གོང་ལམ་ལུགས་འདི་གཅིག་སྦེ་བཟོ་ནིའི་དོན་ལས་ལམ་ལུགས་ཅིག་ངོ་སྤྲོད་འབད་ནུག། ཨིན་རུང་གྲོང་གསེབ་ཀྱི་ས་གོ་ཚུ་ནང་ས་བཙོང་ཚུགས་པར་ལཱ་ཁག་བཏང་དོ་ཡོདཔ་ལས་དངུལ་ཁང་ཚུ་གིས་གནས་གོང་ཉུང་སུ་སྦེ་རྐྱབ་དོ་ཡོདཔ་ལས་སའི་ཇོ་བདག་ཚུ་སྐྱིན་འགྲུལ་མནོ་དོ་བཟུམ་ཅིག་ཐོབ་ནི་ནང་དཀའ་ངལ་བྱུང་དོ་ཡོདཔ་ཨིན་མས། ཚོགས་ཆུང་གིས་ཞུ་མི་ནང་གནས་གོང་འདི་གཅིག་སྦེ་ཡོད་པ་ཅིན་ལམ་ལུགས་འདི་རིམ་མཐུན་སྦེ་འགྱོ་ནི་ལུ་ཕན་ཐོགས་ནི་ཨིན་རུང་དངུལ་ཁང་ཚུ་གིས་ཡང་ལམ་ལུགས་འདི་སའི་ཉེན་ཁ་དང་འཁྲིལ་ཏེ་འོང་དགོ་ཟེར་ཨིན་མས། ད་རུང་ཚོགས་ཆུང་གིས་ཁྲོམ་སྡེ་ནང་ཚོང་འབྲེལ་གྱི་སྐྱིན་འགྲུལ་དང་གྲོང་གསེབ་ཀྱི་སོ་ནམ་སྐྱིན་འགྲུལ་གྱི་དོན་ལས་དངུལ་ཁང་ཚུ་གི་བར་ན་སྐྱེད་ཀྱི་ཚད་གཞི་མ་འདྲཝ་སྦེ་འདུག་ཟེར་ཞུ་ཡི། དེ་གིས་སྦེ་སྐྱིན་འགྲུལ་བྱིན་ནི་གི་གྲོས་ཐག་བཅད་མི་ལམ་ལུགས་འདི་འདྲ་མཉམ་མེདཔ་འགྱོ་དོ་ཡོདཔ་ཨིན་མས། སྐྱིན་འགྲུལ་གྱི་ཚད་གཞི་དམའ་ཤོས་MLR་གི་གཞི་རྟེན་ཅིག་བྱིན་རུང་ཉེན་ཁ་གི་ཁྱད་པར་དཔེར་ན་ཁྲོམ་ཕྱོགས་ཀྱི་ཚོང་འབྲེལ་གྱི་སྐྱིན་འགྲུལ་དང་གྲོང་གསེབ་སོ་ནམ་གྱི་སྐྱིན་འགྲུལ་གྱི་བར་ན་སྐྱེད་ཚད་གཅིག་མཚུངས་མེད་པའི་གི་འཕྲོ་མཐུད་དེ་ར་གནས་ནི་ཨིནམ་ལས་གདོང་ལེན་འདི་སྐྱེད་ཚད་གཅིག་མཚུངས་མེད་མི་འདི་ཁུངས་ཐུབ་དང་དྭངས་གསལ་ཅན་དེ་ལས་དྲང་བདེན་མེད་པའི་ཆེད་འཛིན་མར་ཕབ་འབདཝ་ཨིན་མས་ཟེར་ཞུ་ནི། ད་རེས་དངུལ་ཁང་ཚུ་གིས་སྐྱིན་འགྲུལ་འདི་ལཱ་གི་ཟད་འགྲོ་དང་བུ་ལོན་གྱི་ཉེན་ཁ་དེ་ལས་སྐྱིན་འགྲུལ་ལེན་མི་གི་ཆ་ཤས་མ་འདྲཝ་ཚུ་གི་ཐབས་ཇུས་གུ་གཞི་བཞག་སྟེ་བྱིན་དོ་ཡོདཔ་ཨིན་མས། མ་གཞི་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་གྱི་ཚད་གཞི་དམའ་ཤོས་འདི་བསྐྱར་ཞིབ་འབད་ཡོད་རུང་དངུལ་ཁང་ཚུ་གིས་སྐྱེད་ཀྱི་ཚད་གཞི་གི་གྲོས་ཐག་བཅད་ནི་ནང་མངོན་གསལ་ཡར་དྲག་གཏང་དགོ་པའི་གྲོས་འདེབས་ཕུལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་དང་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་གིས་ད་རེས་འཐུས་མི་40་གིས་རྒྱབ་སྐྱོར་གྱི་ཚོགས་རྒྱན་བཙུགས་ཏེ་འབྲུག་གི་དངུལ་འབྲེལ་ལས་དོན་འཕྲི་སྣོན་དཔྱད་ཡིག་འདི་ཆ་འཇོག་གནང་ནུག། དེ་འབདཝ་ལས་ད་ལས་ཕར་མི་ཚུ་ལུ་དྲང་བདེན་དང་འདྲ་མཉམ་གྱི་དོན་ལུ་དཔྱད་ཡིག་འདི་གིས་ཉེན་བཅོལ་ལས་སྡེ་ཆ་མཉམ་ལུ་ཚེ་སྲོག་དང་གཞན་མི་སྤྱིར་བཏང་གི་ཉེན་བཅོལ་གྱི་ཞབས་ཏོག་ཚུ་བྱིན་ཆོགཔ་ཨིན་མས། ཏེ་ཧེ་མ་འབད་བ་ཅིན་བཅའ་ཁྲིམས་འདི་ལག་ལེན་འཐབ་པའི་ཤུལ་གཞི་བཙུགས་འབད་མི་ཉེན་བཅོལ་ལས་སྡེ་ཚུ་གིས་ཉེན་བཅོལ་གྱི་ཞབས་ཏོག་གཉིས་ཆ་ར་བྱིན་མ་ཆོགཔ་སྦེ་ཡོདཔ་ཨིན་མས། དེ་དང་གཅིག་ཁར་ད་ལས་ཕར་དཔྱད་ཡིག་འདི་ཤུལ་མ་གི་རྒྱལ་ཡོངས་ཚོགས་སྡེ་གི་ཚོགས་བཞུགས་ནང་གསུང་གྲོས་གནང་ནིའི་དོན་ལུ་བཏང་ནི་ཨིན་མས། ཕྱགས་སྙིགས་ལུ་བརྟེན་འོང་འབབ་བཟོ་ནི་དང་འགྱིབ་ཤོག་དང་འབྲེལ་བའི་བཙོག་རླུང་མར་ཕབ་འབད་ནི་དམིགས་གཏད་བསྐྱེད་དེ་ཁ་ཙ་སྤ་རོ་ལུ་ཕྱགས་སྙིགས་བཅའ་བཟོ་གི་འཕྲུལ་ཆས་ཅིག་སྒོ་འབྱེད་འབད་ནུག། ཏེ་དགེ་ལེགས་ཕུག་དང་ཕུན་ཚོགས་གླིང་ལུ་དེ་བཟུམ་གྱི་འཕྲུལ་ཆས་བཙུགས་པའི་ཤུལ་མི་སྡེ་ལུ་ཕན་ཐོགས་ཏེ་ཡོདཔ་ལས་ད་རེས་སྤ་རོ་ལུ་ཡང་འགོ་དང་པ་བཙུགསཔ་ཨིན་མས། འཕྲུལ་ཆས་འདི་སྤ་རོ་ཁྲོམ་གྱི་ཨ་ལུ་ཚུ་རྩེདམོ་རྩེ་སའི་ས་གོ་ནང་བཙུགས་ཡོདཔ་ཨིན་མས། འཕྲུལ་ཆས་འདི་ཡུ་སའི་ཀལ་ཟེར་མི་ཕྱགས་སྙིགས་འཛིན་སྐྱོང་གི་ཚོང་སྡེ་དང་སྤ་རོ་རྫོང་ཁག་བདག་སྐྱོང་གིས་སྤ་རོ་ཁྲོམ་སྡེ་ཡིག་ཚང་དང་མཉམ་འབྲེལ་འབད་དེ་བཙུགས་ཡོདཔ་ཨིན་མས། ཡུ་སའི་ཀལ་ཚོང་སྡེ་དང་འཁྲིལཝ་ད་འཕྲུལ་ཆས་འདི་ས་གོ་གཞན་ཁར་བཙུགས་ཏེ་ལོ་གཅིག་ལྷགཔ་ཅིག་གི་ནང་ན་ར་འཕྲུལ་ཆས་འདི་ནང་འགྱིབ་ཀྱི་དམ་སྦྱིས་བཙུགས་མི་ཚུ་ལུ་ཡོངས་བསྡོམས་དངུལ་ཀྲམ་ས་ཡ་12་ལྷགཔ་ཅིག་བྱིན་ཡོདཔ་སྦེ་བཤད་ཅི། ད་ཨ་ནི་ས་ཡ་4་དགེ་ལེགས་ཕུག་ཡོད་མི་འདི་དང་ཕུན་ཚོགས་གླིང་ལུ་ས་ཡ་1་དེ་ཅིག་ང་བཅས་ཀྱིས་བསྡུ་སྟེ་གི་སྦེ་ཡོད། འདི་གལ་སྲིད་ང་བཅས་ཀྱིས་མ་བསྡུ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཞིབ་འཚོལ་ལེགས་ཤོམ་སྦེ་རྐྱབ་ཅི་ལགས། འདི་ནང་ལས་བརྒྱ་ཆ་30་དེ་ཅིག་འདི་ཡང་ལམ་གྱི་འོག་ལས་མར་ཡང་ཆུའི་མཐའམ་བདའ་སྟེ་ཏེ་མཐའ་འཁོར་གནས་སྟངས་ལུ་གནོད་པའི་གི་ཏེ་སྐྱོན་ཨིན་མས། ཨ་ནི་འབད་ནི་འདི་གིས་ང་བཅས་ཨ་ནི་འདི་ཚུ་ག་ར་བསྡུ་ལེན་འབད་བའི་སྒང་ལས་ང་བཅས་ར་སྡོད་པའི་གི་ས་གོ་ཁྲོམ་ལྷ་ཁང་མགོན་ཁང་གནས་ཁང་ལམ་འདི་ཚུ་ག་ར་གཙང་ཏོག་ཏོ་སྦེ་ཏེ་བོ་ཊོལ་དང་འདི་ཚུ་ག་ཧེ་སྦེ་བཀོ་སྟེ་མེདཔ་སྦེ་ཏེ་དེ་སྦེ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། སྤ་རོ་ཁྲོམ་ཁ་ལས་ཟླཝ་རེ་ལུ་ཕྱགས་སྙིགས་ཊཱན་20་ལྷགཔ་ཅིག་ཐོན་དོ་ཡོདཔ་ཨིན་མས། ཨིན་རུང་ད་ལས་ཕར་སྤ་རོ་ཁྲོམ་ཁ་ལུ་འཕྲུལ་ཆས་འདི་ལས་བརྟེན་ཕྱགས་སྙིགས་འཛིན་སྐྱོང་ནང་ཕན་སྦོམ་སྦེ་ར་ཐོགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ད་ལས་ཕར་འབད་བ་ཅིན་ལགས་ང་བཅས་ནཱ་སྤ་རོ་རྫོང་ཁག་ནང་འབད་བ་ཅིན་ཆུ་འབད་རུང་ལགས་སོ་སོ་ག་ཅི་ར་འབད་རུང་ལགས་བོ་ཊོལ་ནང་རྫས་འདི་འཐུང་ཚར་སྦེ་དེ་ལས་བཏོགམ་འདི་ནང་ར་མ་བཞག་པར་དེ་ནང་ང་བཅས་ཀྱི་ནཱ་མེ་ཤིན་འདི་ཚུ་མེ་ཤིན་འབད་ས་འབག་སྦེ་ཨ་ནི་བཟུམ་འབད་བ་ཅིན་ང་བཅས་ཀྱི་ཕྱགས་སྙིགས་འཛིན་སྐྱོང་ནང་ཡང་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། འཕྲུལ་ཆས་འདི་ལག་ལེན་འཐབ་ནིའི་དོན་ལས་QR ཀོཌ་དགོཔ་ཨིནམ་ད་དེ་གི་དོན་ལུ་རེཌ་ཨརན་ཟེར་མི་རིམ་ལུགས་འདི་བརྒྱུད་འཕྲིན་ནང་ཕབ་ལེན་འབད་དགོ་ཟེར་བཤད་ཅི། འཕྲུལ་ཆས་འདི་ནང་འགྱིབ་ཀྱི་དམ་སྦྱིས་དང་ལྕགས་ཊིན་དེ་ལས་ཤེལ་གྱི་དམ་སྦྱིས་ཚུ་བཙུགས་བཏུབ་ཨིན་མས། Item accepted. Scan, scan. It's already scanned. Already. No, you scan it. ཏེ་འཕྲུལ་ཆས་འདི་ནང་འགྱིབ་ཀྱི་དམ་སྦྱིས་ཧུམ་རེ་མིག་ཚུ་བཙུགས་མི་བཏུབ་ཨིནམ་ད་ལྕགས་ཊིན་གྱི་པོག་ཏོ་རེ་ལུ་ཏི་རུ་2་དང་འགྱིབ་ཀྱི་དམ་སྦྱིས་རེ་ལུ་ཏི་རུ་1་ཐོབ་ཨིན་མས། ནཱ་ཨ་ནི་ཝེསཊ་འདི་ཚུ་ག་ར་ལེགས་ཤོམ་འགྱོ་ནི་མས་ལགས། ཏེ་ཝེསཊ་འདི་ཚུ་བཀོ་མ་ཤོར་བར་དེ་ལས་ཏེ་ཨ་ཙི་རེ་ཨ་ལུ་ཚུ་ཨིན་ཊ་རེསཊ་སྐྱེས་སྦེ་བཀོ་ནི་མས་ལགས། ནཱ་ཏི་རུ་རེ་ཐོབ་པས་ལགས། ཨ་ནི་ཨ་ནི་བཟུམ་བཀོཝ་ད་ཨ་ལུ་ཚུ་ཏི་རུ་ཐོབ་པས་མནོ་སྟེ་ཨིན་ཊ་རེསཊ་སྐྱེ་ནི་མས་ལགས། ཏེ་ག་ར་ནཱ་ཅིག་ལུ་པག་ནང་བྱོན་གནང་པ་ཅིན་ཏེ་ནཱ་ལས་ལུ་ རྒྱབ་སྐྱོར་སྦོམ་སྦེ་ར་མཛད་དེ་ཟེར་ཞུ་ནི་ལགས། ཏེ་ཨ་ནི་བོ་ཊོལ་ཕྱགས་སྙིགས་བསྡུ་ནི་ཨ་ནི་ཕྱགས་སྙིགས་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཁྲོམ་འདི་ཏེ་ད་སྤ་རོ་རྫོང་ཁག་ཟེར་ཞུ་ནི་མིན་འདུག། ཏེ་རྫོང་ཁག་གཞན་ཁ་ལས་ཕར་ཡང་ཏེ་དེ་སྦེ་བཙུགས་པའི་གི་ལོ་རྒྱུས་ཅིག་གོ་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ཏེ་གནམ་མེད་ས་མེད་ཏེ་ཁྲོམ་འདི་ང་བཅས་ར་མཛེས་མཛེས་དང་ལྡན་ཏོག་ཏོ་སྦེ་ཧིང་སངས་ས་སྦེ་བཞག་ཚུགས་ནི་གི་ཏེ་ཐབས་ལམ་སྦོམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས་ང་རའི་ཁ་ཐུག་ལས། ཡུ་སའི་ཀལ་ཚོང་སྡེ་དང་འཁྲིལཝ་ད་སང་ཕོད་སྤྱི་ཟླ་གསུམ་པའི་ནང་ལས་དེ་བཟུམ་མའི་འཕྲུལ་ཆས་ཚུ་བོན་སྡེ་དང་ལམ་གོང་གནམ་གྲུ་ཐང་དང་སྟག་ཚང་འགྱོ་སའི་ལམ་ཁ་དེ་ལས་རྒྱལ་ཡོངས་འགྲེམས་སྟོན་ཁང་གི་ས་གོ་ཚུ་ནང་བཙུགས་ནི་ཨིན་ཟེར་བཤད་ཅི། དེ་དང་གཅིག་ཁར་ཤུལ་མའི་ཟླཝ་ལས་ཐིམ་ཕུག་ལུ་ཡང་བཙུགས་ནིའི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་ཚུ་དེམ་ཅིག་སྦེ་ཞུ་ཚར་ཡི། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཞུ་གེ། ཐའི་ལེནཌ་གྱི་ཅུ་ལ་ལོང་ཀོན་གཙུག་ལག་སློབ་སྡེ་གིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་མཁས་དབང་གི་ངོས་འཛིན་ཕུལ་ནུག། ནངས་པ་ལས་འགོ་བཙུགས་ནི་ཨིན་མི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཁས་བླངས་ཞབས་ཏོག་གི་ལཱ་ཤོ་ཐེངས་བཞི་པའི་ནང་མི་སྟོང་ཕྲག་བརྒྱད་ལྷགཔ་ཅིག་གིས་ཐོ་བཀོད་འབད་ནུག། རྒྱལ་ཡོངས་ཚོགས་འདུ་ནང་དངུལ་ཁང་དང་གཞུང་གི་བར་ན་ས་ཆའི་གནས་གོང་རྩིས་ཐངས་ཀྱི་ལམ་ལུགས་སོ་སོ་སྦེ་ཡོད་མི་དེ་ཅོག་འཐདཔ་སྦེ་ལག་ལེན་འཐབ་དགོཔ་འདུག་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་ཕོག་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་11པའི་ཚེས་3གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིགས་ངན་ཡིག་རྩིས་ལྷབ་ནི་དང་རྟེན་འབྲེལ་རྩིས་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ལས་འབད་བསྟུན་གྲོས་འབད་ནི། གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི། དེ་ལས་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་སོ་ནམ་ཞིང་ལཱ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དར་འཕྱར་ནི་དང་དམག་དཔོན་ས་བསྐོ་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ལྷག་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་4གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཕུར་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་20གི་གནམ་བཟང་ངན་དང་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། བཀྲ་ཤིས་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་ཕོལ་ཌེ་བལ་ཨོ་ནར་མེ་ཇིག་V5འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་ཨོ་ནར་X9Dཚུ་བཀྲ་ཤིས་བརྒྱུད་འཕྲིན་ནང་ལས་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ནི་དང་ཁྱེད་ཀྱིས་ད་ལྟོ་ལས་མཁོ་སྒྲུབ་འབད་བ་ཅིན་དེ་དང་གཅིག་ཁར་སི་པི་ཀར་རིན་མེད་སྦེ་བྱིན་དོ་ཡོདཔ་མ་ཚད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་ཇི་བི་7རེ་ཐོབ་ཟེར་ཨིན་མས། དེ་མ་ཚད་ཨོ་ནར་X7ཊེབ་དང་X9Aཊེབ་ཚུ་ཡང་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་འབྲེལ་སྟེགས་ཚུ་ནང་ལས་ཐོབ་ཚུགས་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུ་རི་ཛིམ་ཊེག་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཀེ་བཱལ་དང་ཕའི་བར་ཨེག་སེ་སོ་རིས་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་ཁུ་བྱུག་ལ་རྩིས་གཞུང་རིག་པའི་འབྱུང་གནས་འབྲིང་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་དོན་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་བཅུད་སྡུད་ཆེན་མོ་དང་དམིགས་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་སྡེ་བཙན་སྡེ་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་ས་གནས་དབང་འདུས་ཕོ་བྲང་བ་འཇོ་སྨོན་ལམ་ཆེན་མོའི་ཚོགས་ཁང་ནང་ལུ་སྦེ་དབང་འདུས་རབ་སྡེ་བླམ་གནས་བརྟན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་རང་ཟླ་11པའི་གི་ཚེས་11ལས་15སྤྱི་ཟླ་12པའི་གི་སྤྱི་ཚེས་30ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་3ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་ཉིན་མཇུག་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གིས་དབུ་བཞུགས་མཛད་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཕྱག་དང་སྙན་དར་ཕུལ་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17696དང་174561885ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལཱ་གཡོག་གི་གོ་སྐབས་ཀྱི་སྐོར་ལས་ཧ་གོ་ཐབས་ཀྱི་དོན་ལུ་སྤྱི་ལོ་2025ལོའི་རྒྱལ་ཡོངས་ལཱ་གཡོག་ལས་རིམ་འདི་ཐིམ་ཕུག་སི་ཊཱཊ་ཨཔ་སེན་ཊར་ལུ་སྦེ་སྤྱི་ཟླ་12པའི་སྤྱི་ཚེས་25དང་26ལུ་འགོ་འདྲེན་འཐབ་ནི་ཟེར་ཨིན་མས། ད་རེས་ཀྱི་ལཱ་གཡོག་འགྲེམས་སྟོན་འདི་ཧེ་མ་དང་མི་འདྲ་ཟེར་ཨིནམ་ད་དེ་ལས་བརྟེན་ཏེ་རང་གི་མི་ཚེའི་གནས་སྟངས་ལུ་རང་གི་སྤྲོ་བ་དང་འཁྲིལ་བའི་ལཱ་གཡོག་གདམ་ཁ་འབད་ཚུགས་ནི་ཨིནམ་མ་ཚད་ས་གོ་འདི་ནང་ལུ་ལཱ་གཡོག་སྤྲོད་མི་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལཱ་གཡོག་འཚོལ་མི་མཐོ་རིམ་ཤེས་ཡོན་མཐར་འཁྱོལ་མི་དེ་ལས་གཡོག་གི་དོན་ལུ་སྒུག་སྡོད་མི་ཚུ་ཨིན་པ་ཅིན་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17348481དེ་ལས་lmicgd@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་ལས་འཛིན་གྱི་ལམ་ལུགས་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནང་ཆས་དང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་17དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་sujaman@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་གཅིག་བརྒྱ་ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760001དང་77172757དང་77172757དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་སྤྱི་ཐའི་ཨེར་ཝེསི་དང་མཉམ་འབྲེལ་འབད་དེ་འཕུར་འགྲུལ་འབད་ནི་ནང་ལུ་འཇམ་ཏོང་ཏོ་བཟོ་སྟེ་ཡོད་ཟེར་ཨིན་མས། དེ་ཡང་འབྲུག་ཨེར་དང་ཐའི་ཨེར་ཝེསི་གཉིས་ཀྱིས་ཤོག་འཛིན་གཅིག་ལག་ལེན་འཐབ་ཞིནམ་ལས་འབྲུག་རྒྱལ་ཁབ་ནང་ལས་ས་ཕྱོགས་སོ་སོ་ནང་ལུ་འཕུར་འགྲུལ་འབད་ཚུགས་ནི་ཨིནམ་ད་འཕུར་འགྲུལ་འབད་མི་ཚུ་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཚར་གཅིག་གསལ་སྟོན་འབད་བའི་ཤུལ་ལས་ས་གནས་དེ་ཁར་མ་ལྷོད་ཚུན་ཚོད་གསལ་སྟོན་འབད་དགོཔ་ག་ནི་ཡང་མེད་ཟེར་ཨིན་མས། དེ་བཟུམ་སྦེ་ལས་རིམ་དེ་ལས་བརྟེན་ཏེ་སུ་པར་ནང་འབོ་མི་ཨེར་པོརཊ་ནང་ལུ་ལྷོད་ཞིནམ་ལས་ས་གོ་སོ་སོ་ནང་ ནང་ལུ་འཕུར་འགྲུལ་འབད་ནི་ཡང་དཀའ་ངལ་མེད་ཟེར་ཨིནམ་མ་ཚད་འབྲུག་མི་ཚུ་གིས་འཇམ་ཏོང་ཏོ་སྦེ་ཐེངས་གཅིག་ལུ་ཡུ་རོབ་དང་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ཨོསི་ཊྲེ་ལི་ཡ་དེ་ལས་འཛམ་གླིང་རྒྱལ་ཁབ་གཞན་ཚུ་ནང་ལུ་ཡང་འཕུར་འགྲུལ་འབད་ཚུགས་ཟེར་ཨིན་མས། གོང་གི་ཞབས་ཏོག་དེ་གི་དོན་ལུ་ཤོག་འཛིན་ཚུ་ཡང་སྟབས་བདེ་ཏོག་ཏོ་སྦེ་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ང་བཅས་རའི་འཛམ་གླིང་གི་མི་རློབས་བརྒྱ་ཆ་90ལུ་བཙོག་རླུང་གིས་གནོད་དོ་ཡོདཔ་ལས་འབྲུག་རྒྱལ་ཁབ་ཡང་དེ་གི་གྲངས་སུ་ཚུདཔ་ཨིན་མས། ཏེ་བཟོ་གྲྭ་འཕྲུལ་ཁང་ཚུ་གཅིག་བ་གཅིག་སྦོམ་ཐོན། ནགས་ཚལ་ཚུ་ལོ་གཅིག་བ་གཅིག་མང་སུ་སྦེ་མེ་ཤོར། བཟའ་ཚང་ཚུ་གིས་ཁྱིམ་དྲོད་བཏང་ནིའི་དོན་ལུ་ཏེ་སྤ་ས་ཁ་བཟོ་གྲྭ་ས་གོ་གི་མཐའ་བསྐོར་ཏེ་ཡོད་པའི་བསམ་འཕེལ་གླིང་རྒེད་འོག་ནང་གི་མི་སེར་ཚུ་མི་རབས་ལས་བཅད་དེ་ས་གནས་དེ་ཁར་སྡོད་ཡོདཔ་ད་ད་རེས་ས་གནས་དེ་ཁར་འཕྲུལ་ཁང་སྦོམ་ཚུ་ཆགས་ཏེ་ཡོདཔ་ཨིན་མས། བཟོ་གྲྭ་འཕྲུལ་ཁང་འདི་ཚུ་ལས་བརྟེན་གཡོག་གི་གོ་སྐབས་དང་དཔལ་འབྱོར་གོང་འཕེལ་གྱི་གྲུབ་འབྲས་ཚུ་ཐོན་ཏེ་ཡོད་རུང་དེ་དང་བསྟུན་པའི་སྟབས་མ་བདེཝ་བཙོག་རླུང་གི་དཀའ་ངལ་ཡང་བྱུང་སྟེ་འདུག། ཏེ་ས་གནས་དེ་ཁར་དུ་པ་གིས་འདྲེན་མ་ཚུགསཔ་མ་ཚད་དབུགས་ཡང་བཀག་ཚ་ས་གི་ཐལཝ་དང་རྒྱུན་ཆད་མེད་པའི་སྐད་ཚུ་རྐྱབ་ལས་ཉིན་ལྟར་བཞིན་དུ་ཨ་ལོ་ཆུང་ཀུ་ཚུ་རྩིས་ཏེ་མི་ག་ར་དེ་བཟུམ་མའི་གནས་སྟངས་ནང་སྡོད་དགོཔ་ཨིན་མས། ང་བཅས་ཨ་ནི་སྦེ་མི་སེར་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དོ་འབད་རུང་རེ་ཅིག་སྐབས་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སི་པར་ཀིང་། ང་བཅས་ཀྱིས་བཟོ་གྲྭ་འཕྲུལ་ཁང་ཅིག་ནང་ལཱ་འབད་མི་ཕོ་སྐྱེས་ཅིག་དང་ཕྱད་ཅི། ཨིན་རུང་ཁོ་ར་གཡོག་ནང་ལས་བཏོན་བཏང་ནུག་པའི་ཚ་གྱང་གིས་ངོ་སྟོན་མ་ད་ཟེར་སླབ་དེས། विन्टर सिजनमा चाहिँ के छ भने अब हामीले देख्न सक्छ राति कतिको डस्ट छोडेको छ। लुगा सुकाएर बाहिर राखेको छ भने डस्ट चढिन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। अन्त अब डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। མི་མང་ཤོས་ཅིག་གིས་སླབ་མི་ནང་བཙོག་རླུང་བཏང་ནི་འདི་ཉིམ་འཛུལ་ཞིནམ་ལས་འགོ་བཙུགས་འོང་ཟེར་ཨིནམ་ད་དེ་ཡང་མིག་གིས་མ་མཐོང་རུང་དབུགས་གཏོང་ལེན་འབདཝ་ད་ཚོར་བས་ཟེར་བཤད་ཅི། राति अब 2:30 हुन्छ नि एएम, त्यहाँ भएपछि त अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। ཨ་ནི་བཟོ་གྲྭ་འཕྲུལ་ཁང་ཚུ་ལས་བཙོག་རླུང་གི་རྒྱུ་རྫས་སཱལ་ཕར་ཨོག་སའིཌ་ནའི་ཊོ་ཇེན་ཨོག་སའིཌ་ཀར་བོན་མོ་ནོ་ཨོག་སའིཌ་དང་པར་ཊི་ཀུ་ལེཊ་མེ་ཊར་ཚུ་ཐོནམ་ཨིན་མས། ཨིན་རུང་བཟོ་གྲྭ་ལས་ཁུངས་ཀྱིས་བཀོད་མི་ནང་པ་ས་ཁ་ལུ་ཡོད་པའི་ལས་ཁུངས་ཀྱི་ལས་བྱེདཔ་ཚུ་གིས་གནས་སྟངས་འདི་ཉིན་ལྟར་བཞིན་དུ་ལྟ་རྟོག་འབད་དོ་ཟེར་ཨིན་མས། 5, 6 बजे, 7 बजे, 9 बजे उता खोल्छ डिस्टिलरी। यस्तो केराको पत्तामा त ठ्याप्पै बस्छ नि राति त। सेतो उठाउँदा खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་ཐངས་མི་ཚུ་ཡང་ད་རུང་གཞུང་གི་ལམ་ལུགས་ནང་། ཨ་ལུ་ཚུ་གི་དོན་ལུ་གནས་སྟངས་འདི་ཧེང་སྐལ་ར་ཉེན་ཁ་ཅན་ཅིག་ཨིན་མས། ཏེ་ཆུ་སྨད་ཐང་འབྲིང་རིམ་སློབ་གྲྭ་བར་མ་འདི་བཟོ་གྲྭའི་ས་གོ་གི་རྩ་བ་ལུ་ཆགས་ཏེ་ཡོདཔ་ད་སློབ་གྲྭའི་མཐའ་འཁོར་འདི་བཟོ་གྲྭའི་འཕྲུལ་ཁང་ཚུ་གིས་གང་སྟེ་འདུག། སློབ་གྲྭ་འདི་ནང་དཔེ་ཆ་ལྟ་མི་སློབ་ཕྲུག་700ལྷགཔ་ཅིག་ཡོདཔ་ད་ཁོང་མང་ཤོས་ར་བཟོ་གྲྭ་འཕྲུལ་ཁང་ཚུ་ནང་ལཱ་འབད་མི་ཚུའི་ཨ་ལུ་ཨིན་མས། ཏེ་ཨ་ལུ་འདི་ཚུ་གིས་སློབ་ཁང་དང་རྩེད་ཐང་ཚུ་དུ་པ་དང་ཐལཝ་ཚུ་བཏང་སའི་འཕྲུལ་ཆས་ཀྱི་རྩ་བ་ལས་མི་ཊར་དག་པ་ཅིག་གི་ས་ཁར་ཨིན་མས། ཁོང་ཆ་ཁྱབ་དཔེ་ཆ་ལྟ་ནི་དང་རྩེདམོ་ཚུ་ཡང་ཨ་ནི་བཟུམ་མའི་གནས་སྟངས་ནང་རྩེཝ་ཨིན་མས། འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཡུ་ནི་སེཕ་དང་འཁྲིལཝ་ད་འབྲུག་ལུ་ཨ་ལོ་ས་སྐྱེས་ཤི་རྐྱེན་བྱུང་མི་ཚུ་ལས་བརྒྱ་ཆ་13བཙོག་རླུང་ལུ་བརྟེན་ཏེ་ཨིནམ་མ་ཚད་དབུགས་གཏོང་ལེན་དང་དོན་ཧིང་དང་འབྲེལ་བའི་ནད་གཞི་ཚུའི་རྒྱུ་རྐྱེན་ཅིག་ཡང་བཙོག་རླུང་འདི་ཨིནམ་སྦེ་བཀོད་ནུག། ཨིན་རུང་ང་བཅས་ཀྱིས་འབྲེལ་བ་འཐབ་ཡོད་མི་བཟའ་ཚང་མང་ཤོས་ཅིག་གིས་དེ་བཟུམ་མའི་ཉེན་ཁ་ཡོད་པའི་སྐོར་ལས་ཧ་མ་གོ་བར་འདུག། ཁོང་ལ་ལུ་ཅིག་གིས་སླབ་མི་ནང་ཁོང་གི་ཁ་ཐུག་ལས་ཁུངས་བཀལ་ནིའི་དོན་ལུ་གསོ་བའི་སྙན་ཞུ་ཚུ་མེད་དེ་འབད་རུང་བཙོག་རླུང་གི་གནོད་པ་འདི་མི་རྒན་ཤོས་དང་ཨ་ལུ་ཚུའི་གཟུགས་ཁམས་བལྟཝ་ད་ཧ་གོ་ཚུགས་པས་ཟེར་བཤད་ཅི། ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐེན་ནི་དང་ཏེ་མིག་ཏོ་དམརཔོ་འགྱོ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ཅི་ལུ་ང་བཅས་ཚ་རིམས་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན་ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོག་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནི་སིས་ཀྱི་ནད་གཞི་འདུག། ཏེ་སའི་ནི་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨཱསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། དེ་བཟུམ་སྦེ་པ་ས་ཁ་ལས་ཁ་ནུབ་ཁ་ཐུག་དུས་ཡུན་ཆུ་ཚོད་2སྣུམ་འཁོར་ནང་འགྱོཝ་ད་བསམ་རྩེ་སྒོམ་ཕྲུག་ལུ་ཡང་གནས་སྟངས་འདི་ཆ་འདྲ་སུ་སྦེ་འདུག། དེ་ཡང་སློབ་ཕྲུག་800ལྷགཔ་ཅིག་ཡོད་མི་སྒོམ་ཕྲུག་འབྲིང་རིམ་སློབ་གྲྭ་གོང་མ་འདི་རྒྱལ་ཁབ་ནང་གི་རྩི་སའི་བཟོ་གྲྭ་འཕྲུལ་ཁང་སྦོམ་ཤོས་གཉིས་ཨིན་མི་དཔལ་ལྡན་རྩི་ས་དང་ལྷ་སྐྱིད་རྩི་ས་གི་བར་ན་ཆགས་ཏེ་ཡོདཔ་མ་ཚད་ས་གནས་དེ་ཁར་ཆུ་ནང་ལས་རྡོ་དང་བྱེམ་བཏོན་ནིའི་ལཱ་ཚུ་ཡང་འབདཝ་ཨིན་མས། ཏེ་ཨ་ལུ་ཚུ་དཔེ་ཆ་ལྟ་ས་དང་བཞེས་སྒོ་ཟ་ས་དེ་ལས་རྩེདམོ་རྩེ་ས་ཡང་ས་གནས་དེ་ཁར་ར་འབདཝ་ལས་མཐའ་འཁོར་ལུ་མིག་གིས་མ་མཐོང་པའི་རྫས་སྦྱོར་ཚུ་དང་འབྲེལ་རྒྱ་འཐབ་སྟེ་ར་སྡོད་དགོཔ་ཨིན་མས། ས་གནས་དེ་ཁར་གནམ་བྱཱར་བལྟ་བ་ཅིན་ཐལཝ་དེ་ཅིག་ར་མི་མཐོང་དོ་ཡོད་རུང་ཕམ་དང་སློབ་དཔོན་ཚུ་གིས་ལོ་རྒྱུས་སོ་སོ་ཡང་བཤད་ནི་འདུག། ཨ་ནི་འབདཝ་ད་འདི་སྒོམ་ཕྲུག་འདི་མ་པ་ཐལཝ་གིས་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གིས་ཏེ་ཧེ་བི་ཊརཀསི་ལའིཀ་ 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཏེ་ཅ་ལ་ལེན་པར་ཨ་ནི་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲོ་འགྲུལ་འབདཝ་ད་ཐལཝ་འདི་ཚུ་འདི་ གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀམ་པ་ནི་གིས་ཡང་ཐལཝ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཅུག་ད་ཨ་ནི་སྒང་ལུ་ཐལཝ་འདི་གནམ་མེད་ས་མེད་འོང་འདུག་ཟེར་ཞུ་ནི། ཁོང་འདི་ཚུ་གིས་བེག་ཧའུསི་ཟེར་མི་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་ག་བླ་སི་ཛོ་མི་གི་ག་དེ་སམ་ཊའིམ་ཏེ་གནམ་མེད་ས་མེད་ཐལཝ་མས་ལགས། ཨ་ནི་སྐབས་ལུ་ཏེ་ང་བཅས་ས་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་ཏེ་འོངམ་ད་ལུ་ཏེ་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་འོང་ལགས། ཁོང་ཆ་ཁྱབ་ཀྱིས་གཟུགས་ཁར་སྤོ་རོ་དང་རྨ་ཐོན་ནི་དང་བུང་བཏང་མ་ཚུགསཔ་ཐལ་ནི་དེ་ལས་སློབ་ཁང་ནང་དྲན་མེད་བརྒྱལ་ནི་ཚུ་འཕྲལ་འཕྲལ་ར་བྱུང་དོ་ཡོདཔ་སྦེ་ཨིནམ་ད་དེ་ཡང་ཁོང་གིས་འབད་བ་ཅིན་ཚ་དྲོད་ཡར་སེང་འགྱོ་མི་དང་བཟོ་གྲྭ་འཕྲུལ་ཁང་ཚུ་ནང་ལས་ཐོན་མི་བཙོག་རླུང་ལུ་བརྟེན་ཏེ་ཨིནམ་སྦེ་བཤད་ཅི། ཕམ་ཚུ་གིས་བཤད་མི་ནང་གནམ་བྱཱར་དུ་པ་དང་ཐལཝ་དེ་ཅིག་ར་མི་ལོང་དོ་ཡོད་རུང་དགུན་ས་སྐམ་རྡོ་སྐམ་འབདཝ་ད་བཟོ་གྲྭ་འཕྲུལ་ཁང་ནང་ལས་ཐོན་མི་ཐལཝ་ཚུ་རླུང་གིས་འབག་སྟེ་སློབ་ཁང་དང་རྩེད་ཐང་ཚུ་ནང་བསྐྱལཝ་མས་ཟེར་ཨིན་མས། ཏེ་སློབ་ཕྲུག་ལ་ལུ་ཅིག་གི་གཟུགས་ཁར་སྤོ་རོ་ཚུ་ཚབས་ཆེན་སྦེ་ར་ཐོན་དོ་ཡོདཔ་ལས་བསམ་སྲིད་ལུ་ཡང་སྨན་བཅོས་འབད་ཚུགས་ཚུགས་ལཱ་ཁག་རྐྱབ་མས་ཟེར་ཨིན་མས། ཨིན་རུང་སློབ་ཕྲུག་ཚུ་རྒྱལ་ཁབ་ཀྱི་བྱང་ཁ་ཐུག་འགྱོཝ་ད་སྤོ་རོ་དང་རྨ་ཚུ་མགྱོགས་པ་དྲག་དོ་ཡོདཔ་སྦེ་ཚོར་ནུག། ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས་ཏེ་སློབ་གྲྭ་ནང་འགྱོ། ཏེ་འཕྲལ་འཕྲལ་ན། འཕྲལ་འཕྲལ་གློ་འབར། འཕྲལ་འཕྲལ་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། ཨིན་རུང་དྲུང་འཚོ་ཚུ་གིས་འབད་བ་ཅིན་བཟོ་གྲྭ་འཕྲུལ་ཁང་ཚུའི་སྦོ་ལོགས་ཁར་སྡོད་མི་ཨ་ལུ་ཚུའི་གནས་སྟངས་ཀྱི་སྐོར་ཞིབ་འཚོལ་ཅིག་ལོགས་སུ་སྦེ་འབད་འབདཝ་མེདཔ་ལས་ཐད་རི་བ་རི་བཙོག་རླུང་ལུ་བརྟེན་ཏེ་ཨིན་ཟེར་སླབ་ཚུགས་པར་ལཱ་ཁག་འདུག་ཟེར་ཨིན་མས། མ་པ་ནི་ང་བཅས་ར་གི་ཕུན་ཚོགས་གླིང་ས་གོ་བཟུམ་ཅིག་ནང་འབད་བ་ཅིན་ད་ཨ་ལུ་ཚུ་གི་ནང་ལུ་འབདཝ་ད་ལུ་ད་ཕུན་ཚོགས་གླིང་ལུང་པ་ལུ་རྐྱངམ་ཅིག་མེན་པར་གཞན་ཁར་བཟུམ་སྦེ་ར་ཏེ་མང་ཤོས་ཤོས་འདི་གཙོ་བོ་ར་ཨ་ནི་ཚ་གྲིམ་གྱི་གྲང་འདྲེད་ཀྱི་ནད་གཞི་ར་ཨིན་ལགས། ཚ་གྲིམ་གྱི་གྲང་འདྲེད་ཀྱི་ནད་གཞི་མང་ཤོས་ར་ཨ་ནི་འོང་མས་ཟེར་ཞུ་ནི། ཏེ་མང་ཤོས་ཤོས་ཅིག་ཏེ་སློབ་གྲྭ་ནང་འགྱོ་མི་གི་སློབ་ཕྲུག་ཨ་ལུ་ཚུ་ཏེ་སློབ་གྲྭ་དཔེ་འབད་བ་ཅིན་ད་སློབ་གྲྭ་ཚར་རེ་བཀུགཔ་ད་ལུ་ངལ་གསོ་བཏང་སྦེ་སློབ་གྲྭ་ཚར་རེ་བཀུགཔ་ད་ལུ་དོ་རུང་ཚར་གཅིག་ཡར་ཕར་འགྱོ་ནི་ཅིག་ཡོད། ཏེ་དེ་ལས་བརྒྱུད་པ་ཅིན་དོ་རུང་ཏེ་ཨ་རྟག་ར་པགས་ཀོ་གི་ནད་གཞི་ཏེ་ང་བཅས་ར་ཕང་གཱལ་ཨིན་ཕེག་ཤཱན་ཟེར་ཞུ་མི་འབདཝ་སྨོ་ལགས། ཨ་ནི་ཚུ་ཏེ་ཨ་རྟག་ར་ཨ་ནི་སྦེ་ཐོན་སྦེ་སྲིད་པས་ཟེར་ཞུ་ནི། ཏེ་པ་ས་ཁ་དང་ཕུན་ཚོགས་གླིང་ཁྲོམ་ཟེར་མེན་པར་ཞིན་ན་འདི་ཧ་ལམ་ཏེ་ང་བཅས་ཀྱིས་ཏེ་ཨ་ནི་སྦེ་བལྟ་འབདཝ་ད་ལུ་ཏེ་གནམ་མེད་ས་མེད་པ་ས་ཁ་ལས་ལོགས་སུ་སྦེ་ཐེབས་ཨ་ནི་བཟུམ་མའི་ན་མི་ཏེ་གཞན་ས་གོ་དང་མ་འདྲཝ་སྦེ་ཏེ་ད་ལྟོ་ལེགས་ཤོམ་སྦེ་ཐོན་དེ་སྦེ་ཐོན་ས་འདི་ང་བཅས་ཀྱིས་དེ་སྦེ་ཏེ་རྣམ་རྟོག་ཟ་དགོཔ་སྦེ་ང་ལུ་མ་ལྷོད་ཟེར་ཞུ་ནི། ཨིན་རུང་འཛམ་གླིང་གསོ་བའི་ཚོགས་པ་གིས་བཙོག་རླུང་དང་ཨ་ལུའི་འཕྲོད་བསྟེན་གུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་དུག་རླུང་ཚུ་གིས་ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་འགོ་བཙུགས་མི་ཚེ་གཅིག་གི་རིང་གནོད་དོ་ཡོདཔ་སྦེ་བཀོད་ནུག། ཏེ་ཨ་ལུ་ཚུ་ཨིན་པ་ཅིན་གློཝ་ལེགས་ཤོམ་སྦེ་ཡར་སྐྱེད་བཏང་མི་བཅུག་དོ་ཡོདཔ་མ་ཚད་དབུགས་གཏོང་ལེན་གྱི་ནད་གཞི་ཐོབ་ནིའི་ཉེན་ཁ་དེ་ལས་ཀླདཔ་དང་རིག་པ་འཕེལ་ནི་ལུ་ཡང་གནོད་པ་འདུག་ཟེར་ཨིན་མས། ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་དུག་རླུང་གིས་གནོད་ད་པ་ཅིན་ཟླཝ་མ་ཚངམ་ལས་སྐྱེ་ནི་དང་སྐྱེཝ་ད་ལུ་ཡང་གཟུགས་ཀྱི་ལྗིད་ཚད་ཞན་སུ་འོང་ནི་དེ་ལས་དབུགས་གཏོང་ལེན་གྱི་སྟབས་མ་བདེཝ་ཚུ་ཐོབ་ནིའི་ཉེན་ཁ་ཡོདཔ་ཨིན་མས། མི་སྦོམ་དང་ཕྱདཔ་ད་ལུ་ཨ་ལོ་ཆུང་ཀུ་འདི་ཚུ་ཁོ་ར་བུང་ལེན་ཏེ་འདི་ཚུ་ཨ་ཙི་མགྱོགས་སུ་སྦེ་ལེན། ཨ་ནི་མགྱོགས་སུ་སྦེ་བུང་ལེནམ་ད་ར་ཐལཝ་དང་དུ་པ་འདི་ཚུ་ནང་ན་གཟུགས་ཁ་ལུ་འཛུལ། དེ་ལས་ང་བཅས་ཀྱི་བུང་འགྱོ་ས་གི་བུང་ལེནམ་ད་ལུ་ནང་ན་འགྱོ་ས་གི་པའིཔ་ཟེར་སྨོ་ཊེ་ཀི་ཡ་ལུ་ཨ་ནི་བཟུམ་འདི་ཚུ་ཡང་མི་སྦོམ་དང་ཕྱདཔ་ལུ་ཨ་ནི་འདི་གནམ་མེད་ས་མེད་ཆུང་ཀུ་ཨིན་ལགས། ཐལཝ་དང་ཨ་ནི་འདི་ཚུ་ནང་ན་འགྱོ་སྦེ་དེ་ལས་ཨ་ནི་གིས་ཨ་རྟག་ར་ཨི་རི་ཊེཊ་འབདཝ་ཨི་རི་ཊེཊ་འབདཝ་ད་ལུ་སྦོ་སྦེ་ཨ་ནི་ཨ་ཙི་འབདཝ་ད་ར་དེ་ལས་ཆུང་ཀུ་འགྱོ་ཨ་ལོ་འདི་ཚུ་ལུ་རླུང་མ་ཕྱི་ཁ་དང་ནང་ན་བཏངམ་ད་ལུ་ཨ་ཙི་བཀག་ད་དོ་ བཞག་དོ་བཟུམ་ཅིག་སྦེ་བོ་ལོཀ་བཟོ་དོ་བཟུམ་ཅིག་སྦེ་ཨ་ནི་སྦེ་ཁོང་ལུ་ཨ་ནི་བུང་ལེནམ་ད་ལུ་ལཱ་ཁག་བཏང་། ཨ་ནི་འབད་ནི་དེ་གིས་ཨ་ལུ་འདི་ཉེན་ཁ་མངམ་མས་ལགས། མི་གཞན་དང་ཕྱདཔ་ད་ལུ་མི་སྦོམ་དང་ཕྱདཔ་ད་ལུ། སྟབས་མ་བདེཝ་འདི་ཨ་ལུ་སྦེ་སྡོདཔ་ད་རྐྱངམ་ཅིག་མེན་པར་ཤུལ་ལས་ཟས་ཁམས་ཀྱི་ནད་དང་དོན་ཧིང་གི་ནད་གཞི་དེ་ལས་གློཝ་དང་འབྲེལ་བའི་ནད་གཞི་དང་གློ་བའི་ཀེན་སར་ཚུ་ཡང་ཐོབ་ནིའི་ཉེན་ཁ་སྦོམ་ཡོདཔ་ཨིན་མས། བཙོག་རླུང་འདི་ཚུ་གིས་འཕྲོད་བསྟེན་ལུ་རྐྱངམ་ཅིག་མེན་པར་ས་གནས་འདི་ཚུ་ནང་སྡོད་མི་ཚུའི་འཚོ་བ་སྐྱོང་ཐངས་ལུ་ཡང་འགྱུར་བ་ཐོན་དོ་ཡོདཔ་ཨིན་མས། ཏེ་དེ་སྒང་སོ་ནམ་གྱི་ཐོན་སྐྱེད་ཚུ་ལས་བརྟེན་ཏེ་འཚོ་བ་སྐྱོང་མི་བཟའ་ཚང་ཚུ་ད་རེས་ནངས་པ་ནང་འདྲེན་འབད་དེ་ཡོད་མི་ཚོད་བསྲེ་དང་ཤིང་འབྲས་ཚུ་ལུ་བརྟེན་དོ་ཡོདཔ་ད་ཧེ་མ་རྡོག་མའི་ཤིང་རྡོག་མ་ལེགས་ཤོམ་སྦེ་བཏགས་མི་ཚུ་ཡང་ད་རེས་ཐོན་ཤུགས་དེ་ཅིག་ར་མི་ཐོན་པས་ཟེར་བཤད་ཅི། ད་མི་འདི་ཚུ་གིས་ད་རེས་ནངས་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤང་མས་ལགས། ག་ཅི་སྦེ་ཟེར་བ་ཅིན་ཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་སོ་མ་མཐོང་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་ཇོ་དྲ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་ཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་ཤུགས་བསྐྱེད་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ। त्यहाँदेखि त्यो राति यस्तो खरानी। འོང་དོ་བཟུམ་སྦེ་མི་ཚོར་བས་ཟེར་ཨིནམ་ད་དེ་ཡང་སྦོ་ལོགས་ཁའི་འཕྲུལ་ཁང་ཚུ་ནང་ལས་ཐོན་མི་དུག་རླུང་ཚུ་གིས་མཐའ་འཁོར་གྱི་རླུང་མ་ཡང་བཙོག་པ་ཞུ་ཞུཝ་བཟུམ་ཅིག་འདུག་ཟེར་བཤད་ཅི། ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་ཨཕ་ཊར་2་ཡརསི་ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། ཁོང་ར་གི་ཕར་ཐོན་སྐྱེད་འདི་ཚུ་ལུ་འདི་འབད་བ་ཅིན་མ་པ་ལས་ནད་པ་ཡོད་ཟེར་ཞུ་ནི་མས་ལགས། ཅིག་འབད་བ་ཅིན་འདི་ཏེ་ལྕགས་སོ་འདི་ཚུ་འབད་བ་ཅིན་གནམ་མེད་ས་མེད་འགྱོ་མི་འདི་གིས་དེ་ལས་ཡང་ཨ་ནི་འདི་ཚུ་ཁོང་གིས་བཙུགས་ཏེ་ར་འབད་རུང་དེ་ལས་གཞུང་གི་ཁ་ཐུག་ལས་འབད་རུང་ཡང་ཅིན་ཏེ་ཇོ་བཟའ་ཁང་གི་ཏེ་ཆང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་རྒྱབ་སྐྱོར་མ་ཐོབ་ད་ལུ་ཁོང་སེམས་ཤི་མི་འདི་ར་ཨ་ནི་མས་པ་ལགས། ཨ་ནི་འབདཝ་ད་ལུ་འདི་ཁྲེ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 ་སྐབས་ང་བཅས་ནཱ་ཁྲོམ་སྡེ་ཡིག་ཚང་ནང་ཨ་ནི་སྐོར་ལས་འདི་ཁོང་གིས་འབྲི་ཐོ་གི་ཐོག་ལས་མེན་པར་ངག་ཐོག་གི་སྐོར་ལས་འདི་ཁོང་གིས་འདི་ཨ་ནི་དྲི་བ་བཀོད་ནི་ཡོད་ཟེར་ཞུ་ནི་ཨིན། ཐལཝ་མེ་ཤིན་རེ་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཁྲེ་ཁྲེ་སྐབས་ཆུ་གིས་འཁྱུ་ད་འགྱོ་མ་བཏུབ་ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུགས་སྦེ་ཆུ་གུ་སྦེ་འཐེན་ནི་འདུག་ཟེར་ཞུ་ནི། ང་བཅས་རྒྱང་བསྒྲགས་ཀྱིས་འབྲུག་གི་བཟོ་གྲྭ་ཚོགས་པ་དང་འབྲེལ་བ་འཐབ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། གནས་སྟངས་འདི་བསམ་རྩེ་དང་ཕུན་ཚོགས་གླིང་རྐྱངམ་ཅིག་མེན་པར་རྒྱལ་ཁབ་ནང་གི་རླུང་གི་སྤུས་ཚད་ར་ཉེན་ཁ་ཅན་ཅིག་ལུ་འགྱུར་དོ་ཡོདཔ་ཨིན་མས། ཏེ་དེ་ཡང་རླུང་གི་སྤུས་ཚད་ཀྱི་ཚད་གཞི་PM2.5་ནང་རྒྱལ་ཁབ་ཀྱི་སྤྱིར་སྙོམས་ཚད་གཞི་འདི་ཀིའུ་བིག་མི་ཊར་རེ་ལུ་མའི་ཀོ་རོ་གརམ་30་དང་38་ཀྱི་བར་ན་ཨིནམ་སྦེ་བཀོད་མི་འདི་འཛམ་གླིང་གསོ་བའི་ཚོགས་པ་གི་ཉེན་སྲུང་གི་ཚད་གཞི་ལྔ་འབད་མི་ལས་ཚར་དྲུག་ལྷགཔ་ཅིག་གིས་མཐོཝ་ཨིན་མས། The Lancet Countdown་ཟེར་མི་གིས་སྤྱི་ལོ་2021་ལུ་ར་འབྲུག་ལུ་མི་རློབས་འབུམ་རེ་རེ་ལས་མི་25་དེ་ཅིག་བཙོག་རླུང་ལས་བརྟེན་ཤི་རྐྱེན་བྱུང་ནུག་ཟེར་ཨིན་མས། ཨ་ནི་འབདཝ་ལས་ལོ་ལྟར་བཞིན་དུ་འབྲུག་མི་100་ལས་བཅད་དེ་བཙོག་རླུང་ལས་བརྟེན་ཤི་རྐྱེན་བྱུང་དོ་ཡོདཔ་ཨིན་མས། རང་གི་ཁྱིམ་ནང་ན་གི་བཙོག་རླུང་དང་ཕྱི་ཁ་གི་བཙོག་རླུང་སྨོ། ཁྱིམ་ནང་ན་གི་བཙོག་རླུང་འདི་ཚུ་གི་ཕབ་ནི་གི་ཐབས་ལམ་འདི་ནཱ་དཔེ་འབད་བ་ཅིན་ཐབ་ཚང་ནང་ལས་ཕར་རང་གི་མེ་གིས་སྦེ་ལྟོ་བཟོ་ནི་གི་ཨ་ནི་བཟུམ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ཐལཝ་དེ་ལས་ཧ་ལམ་ཅིག་ཨ་ནི་ཐལཝ་འདི་ཚུ་ཕབ་ནི་གི་རང་ར་ས་ཏམ་ཁུ་རེ་འཐུང་འབད་བ་ཅིན་ནང་ན་ལས་མར་དུ་པ་འདི་ཚུ་ཐོན་ཡོད་པ་ཅིན་ཨ་ནི་འདི་ཚུ་ག་དེ་དྲག་དྲག་ཨ་ལུ་ཆུང་ཀུ་ཡོད་པ་ཅིན་ཨ་ནི་བཟུམ་ཕབ་དགོ་ལགས། དེ་ལས་ཨ་ལུ་འདི་ཚུ་ཕྱི་ཁར་ཐོནམ་ད་ཁོ་ར་གི་ཊའིམ་འདི་ཚུ་ད་ང་བཅས་ཀྱིས་མཱསཀ་འདི་ཚུ་བཙུགས་སྦེ་ཨ་ལུ་ལུ་ཕྱི་ཁར་འཁྱིད་པ་ཅིན་ཨ་ནི་གི་ནད་ནི་གི་ཉེན་ཁ་ཉུང་སུ་ཡོད་ལགས། ཨིན་རུང་འབྲུག་ལུ་བཙོག་རླུང་ལས་བརྟེན་པའི་ཉེན་ཁ་ཚུ་སེལ་ནིའི་ཐབས་ལམ་ཚུ་སྒྲིག་དོ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་མཐའ་འཁོར་གནས་སྟངས་དང་ས་གཞི་བརྒྱུད་འབྲེལ་ལས་ཁུངས་ཀྱིས་རྒྱལ་ཁབ་ཀྱི་གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་ཅིག་བརྩམ་ནི་འགོ་བཙུགས་ནུག། འཆར་གཞི་འདི་གིས་ནང་འཁོད་དང་ས་མཚམས་ཕྱི་ཁ་ལས་འོང་མི་བཙོག་རླུང་གི་སྟབས་མ་བདེཝ་ཚུ་བསལ་ཏེ་མི་མང་འཕྲོད་བསྟེན་ཉེན་སྲུང་དང་མཐའ་འཁོར་ཉེན་སྲུང་འབད་ནིའི་དམིགས་ཡུལ་བསྐྱེདཔ་ཨིན་མས། གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་འདི་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་མི་སྡེ་འདི་ཚུ་ལུ་ཕན་ཐོགས་པའི་རེ་བ་འདུག། ཏེ་འཛམ་གླིང་གསོ་བའི་ཚོགས་པ་གིས་ཡང་ཉེན་སྲུང་ལྡན་པའི་རླུང་མ་འདི་དུས་ཡུན་གྱི་མཐུན་རྐྱེན་ཅིག་མེན་པར་འགྲོ་བ་མིའི་གཞི་རྟེན་དབང་ཆ་ཅིག་ཨིནམ་སྦེ་གསལ་བསྒྲགས་འབད་ཡི། འབྲུག་གི་དོན་ལུ་བཟོ་གྲྭ་གོང་འཕེལ་དང་བཙོག་རླུང་ཚད་འཛིན་གྱི་བར་ན་ཡང་ཅིན་སྙོམས་ཏོག་ཏོ་བཟོ་དགོཔ་ལས་གནས་སྟངས་འདི་དགའ་ཚོར་ཅན་ཅིག་འོང་ནི་ཨིན་མས། དེ་སྦེ་མ་འབད་ཚུན་ཚོད་ང་བཅས་རའི་ཨ་ལོ་ཚུ་གིས་སྤྱོད་མི་རླུང་གི་སྤུས་ཚད་དང་བསྟུན་པའི་བྱེམ་ཡང་ཕོག་ནི་ཨིན་མས། དབང་འདུས་ཕོ་བྲང་ཁུ་བྱུག་ལ་རྩིས་གཞུང་རིག་པའི་འབྱུང་གནས་འབྲིང་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་དོན་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་བཅུད་སྡེ་ཆེན་མོ་དང་དམིགས་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་དམིགས་དུར་དམིགས་རྒྱལ་སྡེ་བཙན་སྡེ་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་ས་གནས་དབང་འདུས་ཕོ་བྲང་བ་འཇོ་སྨོན་ལམ་ཆེན་མོའི་ཚོགས་ཁང་ནང་ལུ་སྦེ་དབང་འདུས་རབ་སྡེ་བླམ་གནས་བརྟན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་རང་ཟླ་11པའི་གི་ཚེས་11ལས་15སྤྱི་ཟླ་12པའི་གི་སྤྱི་ཚེས་30ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་3ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་ཉིན་མཇུག་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གིས་དབུ་བཞུགས་མཛད་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཕྱག་དང་སྙན་དར་ཕུལ་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1768319 6 དང་174561851ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་ལས་འཛིན་གྱི་ལམ་ལུགས་དང་འཁྲིལ་ཏེ་ཉམས་ལེན་འབད་ནི་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལཱ་གཡོག་གི་གོ་སྐབས་ཀྱི་སྐོར་ལས་ཧ་གོ་ཐབས་ཀྱི་དོན་ལུ་སྤྱི་ལོ་2025ལོའི་རྒྱལ་ཡོངས་ལཱ་གཡོག་ལས་རིམ་འདི་ཐིམ་ཕུག་སི་ཊཱཊ་ཨཔ་སེན་ཊར་ལུ་སྦེ་སྤྱི་ཟླ་12པའི་སྤྱི་ཚེས་25དང་26ལུ་འགོ་འདྲེན་འཐབ་ནི་ཟེར་ཨིན་མས། ད་རེས་ཀྱི་ལཱ་གཡོག་འགྲེམས་སྟོན་འདི་ཧེ་མ་དང་མི་འདྲ་ཟེར་ཨིནམ་ད་དེ་ལས་བརྟེན་ཏེ་རང་གི་མི་ཚེའི་གནས་སྟངས་ལུ་རང་གི་སྤྲོ་བ་དང་འཁྲིལ་བའི་ལཱ་གཡོག་གདམ་ཁ་འབད་ཚུགས་ནི་ཨིནམ་མ་ཚད་ས་གོ་འདི་ནང་ལུ་ལཱ་གཡོག་སྤྲོད་མི་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལཱ་གཡོག་འཚོལ་མི་མཐོ་རིམ་ཤེས་ཡོན་མཐར་འཁྱོལ་མི་དེ་ལས་གཡོག་གི་དོན་ལུ་སྒུག་སྡོད་མི་ཚུ་ཨིན་པ་ཅིན་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732 དང་17348481དེ་ལས་lmicgd@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནང་ཆས་དང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་17དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་sujaman@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100་ལུ་PTE་དང་IELTS་ཆོས་རྒྱུགས་ཀྱི་འཐུས་50%་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500་ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12་པའི་སྤྱི་ཚེས་31་ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17600901་དང་77172727་དེ་ལས་tenzin.ecpf@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་སྤྱི་ཐའི་ཨེར་ཝེསི་དང་མཉམ་འབྲེལ་འབད་དེ་འཕུར་འགྲུལ་འབད་ནི་ནང་ལུ་འཇམ་ཏོང་ཏོ་བཟོ་སྟེ་ཡོད་ཟེར་ཨིན་མས། དེ་ཡང་འབྲུག་ཨེར་དང་ཐའི་ཨེར་ཝེསི་གཉིས་ཀྱིས་ཤོག་འཛིན་གཅིག་ལག་ལེན་འཐབ་ཞིནམ་ལས་འབྲུག་རྒྱལ་ཁབ་ནང་ལས་ས་ཕྱོགས་སོ་སོ་ནང་ལུ་འཕུར་འགྲུལ་འབད་ཚུགས་ནི་ཨིནམ་ད་འཕུར་འགྲུལ་འབད་མི་ཚུ་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཚར་གཅིག་གསལ་སྟོན་འབད་བའི་ཤུལ་ལས་ས་གནས་དེ་ཁར་མ་ལྷོད་ཚུན་ཚོད་གསལ་སྟོན་འབད་དགོཔ་ག་ནི་ཡང་མེད་ཟེར་ཨིན་མས། དེ་བཟུམ་སྦེ་ལས་རིམ་དེ་ལས་བརྟེན་ཏེ་སུ་བར་ན་བྷུ་མི་ཨེར་པོརཊ་ནང་ལུ་ལྷོད་ཞིནམ་ལས་ས་གོ་སོ་སོ་ནང་ལུ་འཕུར་འགྲུལ་འབད་ནི་ཡང་དཀའ་ངལ་མེད་ཟེར་ཨིནམ་མ་ཚད་འབྲུག་མི་ཚུ་གིས་འཇམ་ཏོང་ཏོ་སྦེ་ཐེངས་གཅིག་ལུ་ཡུ་རོབ་དང་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ཨོསི་ཊྲེ་ལི་ཡ་དེ་ལས་འཛམ་གླིང་རྒྱལ་ཁབ་གཞན་ཚུ་ནང་ལུ་ཡང་འཕུར་འགྲུལ་འབད་ཚུགས་ཟེར་ཨིན་མས། གོང་གི་ཞབས་ཏོག་དེ་གི་དོན་ལུ་ཤོག་འཛིན་ཚུ་ཡང་སྟབས་བདེ་ཏོག་ཏོ་སྦེ་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་8:30་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཕོལ་ཌེ་བལ་ཨོ་ནར་མེ་ཇིག་V5་འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་ཨོ་ནར་X9D་ཚུ་བཀྲ་ཤིས་བརྒྱུད་འཕྲིན་ནང་ལས་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ནི་དང་ཁྱེད་ཀྱིས་ད་ལྟོ་ལས་མཁོ་སྒྲུབ་འབད་བ་ཅིན་འདི་དང་གཅིག་ཁར་སི་པི་ཀར་རིན་མེད་སྦེ་བྱིན་དོ་ཡོདཔ་མ་ཚད་ལོ་1་གི་རིང་ཟླཝ་རེ་ནང་ཌེ་ཊ་ཇི་བི་7་རེ་ཐོབ་ཟེར་ཨིན་མས། དེ་མ་ཚད་ཨོ་ནར་X7་ཊེབ་དང་X9A་ཊེབ་ཚུ་ཡང་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་འབྲེལ་སྟེགས་ཚུ་ནང་ལས་ཐོབ་ཚུགས་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to the English service of BBS News. I am Sonam Pem. Let's begin with the headlines. Their Majesties the King and Gyaltsuen conferred honorary doctoral degrees by Chulalongkorn University in Thailand today. Fourth phase of GMC volunteer service set to begin tomorrow with over 8,000 volunteers taking part. And National Assembly's Economic and Finance Committee calls for consistent land valuation to improve access to loans in rural Bhutan. And now the details. Their Majesties the King and Gyaltsuen were conferred honorary doctoral degrees by Chulalongkorn University at a ceremony held at Chulalongkorn University in Bangkok today. His Majesty was awarded the Doctor of Philosophy in International Development Studies in recognition of visionary leadership in advancing peace, inclusive development, good governance, youth empowerment, and innovative national initiatives, as well as in strengthening international engagement and Bhutan-Thailand relations. Her Majesty was conferred the Doctor of Philosophy in Sociology and Anthropology in recognition of distinguished service in promoting social well-being, environmental conservation, public health and mental well-being, inclusion of persons with disabilities, and grassroots economic development. Founded in 1917, Chulalongkorn University is Thailand's oldest and leading institution of higher learning, with a long tradition of academic excellence and close educational ties with Bhutan. During their visit, Their Majesties took part in the conferment ceremony, attended academic and cultural programs, and later visited King Chulalongkorn Memorial Hospital, marking an important moment in the enduring friendship between Bhutan and Thailand. This is Kipchu for BBS News. More than 8,000 registered volunteers will take part in large-scale environmental and infrastructure works across Gelephu as the fourth phase of Gelephu Mindfulness City Volunteer Service begins tomorrow. For the first time, Pelsung will take full responsibility for volunteer team management and catering services during these phase. In the earlier three phases, regional offices, Thromde officials, and local communities managed volunteer teams, while Desuups handled catering. This time, the responsibility has been entrusted to Pelsung personnel currently stationed in Gelephu. GMC officials and Pelsung representatives held a coordination meeting today to finalize arrangements for the program. དཔལ་སྲུང་ཆ་ཁྱབ་ཏེ་སྦྱོང་བརྡར་གནང་སྟེ་ཁོང་ར་ཆ་ཁྱབ་ཀྱིས་རིག་རྩལ་འདི་ཚུ་སྦྱང་བ་འབད་བའི་སྐབས་སུ་ལུ་འབད་ནི་དེ་གིས། Pelsups are currently undergoing training and it is a good opportunity for them. Pelsups are the future custodians of economic prosperity of Gelephu Mindfulness City and are given the responsibility of volunteer team management and catering service to the volunteers. ཏེ་ང་ཨིན་ཙང་ཙང་ཡོདཔ་ལས་བརྟེན་ཏེ། According to the governor's office, public response to the volunteer program has been overwhelming, prompting authorities to close registration earlier than planned due to logistical constraints. ང་བཅས་ཀྱིས་ཚད་འཛིན་སྦེ་བཞག་དགོ་མི་འདི་ལགས་ད་8000ལས། We restricted registrations after they crossed 8,000 due to logistical challenges, as hotel accommodation was unavailable and we had to arrange logistics in schools. ད་ཟ་ཁང་འདི་ཚུ་མང་ཤོས་ར་ད་ག་ཡང་ཏེ་ད། Volunteers will be deployed across seven major work sites, carrying out activities such as trail restoration, bush clearance, lawn development, and site improvement. One of the key tasks includes clearing an 11-kilometer stretch of the Mindfulness Trail, with more than 500 volunteers working to improve accessibility and safety. Nearly 5,000 volunteers will also undertake large-scale bush clearance along the Aipoly-Paithakola highway corridor to enhance road safety and environmental cleanliness. Additional works will be carried out along the Lotus Bond Trail at the GMC Nursery in Jigmeling, the Botanical Park, and the Mao River lagoons. Forest officials, medical teams, and rescue personnel will be deployed to ensure safety and smooth coordination. The fourth phase of the GMC volunteer service is scheduled to conclude on Friday. For Karma Wangdi and Pasang Dorji in Gelephu, this is Kinley Bidha for BBS News. During today's National Council deliberation on the free trade agreement between Bhutan and Thailand, MPs raised concerns over potential job losses and the impact on the country's foreign currency reserves. While acknowledging the agreement's benefits, they expressed concerns that tariff-free trade could increase imports, compromise quality and affect sustainability. The Economic Affairs Committee, however, said the agreement is expected to create more jobs and boost reserves. During the session, MPs asked whether the Economic Affairs Committee had discussed risks such as job losses from industry closures and the need for stronger support to ensure quality and sustainability in manufacturing. They also inquired about the plans and policies made to uphold the constitutional mandate of maintaining foreign currency reserves sufficient to cover at least one year of essential imports. ད་གལ་སྲིད་ག་དེ་ཅིག་སྦེ་དཔྱ་ཁྲལ་འདི་མ་པ་ལས་མེདཔ་བཟོ་ད་པ་ཅིན་ཐའི་ལེནཌ་ལས་ནཱ་ད་བཏོན་མི་གི་ If tariffs are removed, it could lead to fewer exports and a surge in imports. For example, a biscuit factory in Wangdue could be affected due to the influx of imported biscuits, putting local factories and workers at risk and reducing job opportunities. རྫོང་ཁ་ནང་བཟུམ་ཅིག་ཨིན་པས། དབང་འདུས་རྫོང་ཁ་ནང་ལུ་བིས་ཀིཊ་ཕེཀ་ཊི་རི་ཅིག་བཙུགས་ཏེ་གི་སྦེ་འདུག་ལགས། ད་མ་ནང་འདྲེན་འདི་ཤུགས་ཐལ། ད་ནང་འདྲེན་འོང་མི་ག་ལས། There is a risk that imports could exceed exports, leading to a buildup of imported goods such as clothing and food items in the country at a time when Bhutan is already struggling to sell or export its own products. If quality and long-term sustainability are ensured, the agreement could ultimately benefit Bhutan. ཏེ་ང་བཅས་སྤྱིར་བཏང་རྒྱལ་ཁབ་དང་མི་སེར་ལུ་ཏེ་ཕན་ཟེར་ཞུ་ནི་ལགས། ང་བཅས་སྤུ་ན་ཁ་གི་འཐུས་མི་གིས་ཞུ་གནང་སྟེ་ང་བཅས་ར་ནང་གི་བཟོ་སྐྲུན་ཨིན་ཌསི་ཊི་ལེ་ཤ་ཅིག་ཡོད་ལགས། དེ་བཟུམ་སྦེ་ཚོང་འབྲེལ། As Punakha MP pointed out, many manufacturing industries that are already struggling could be forced to shut down, leading to job losses. Employment in the sector could decline by as much as 50% over the next 5 years. དེ་ལས་ཏེ་ང་བཅས་ནང་གི་ང་བཅས་ར་ནང་འདྲེན་གྱི་བཟོ་སྐྲུན་འདི་ཚུ་ལུ་འདི་ཏེ་ཕྲང་སྟེ་ཞུ་བའི་གོ་སྐབས་འདི་འཇང་ར་འཇང་འོང་ཟེར་ཞུ་ནི་ལགས། ང་བཅས་ར་གི་ནེ་ཤ་ནཱལ་ཨིན་ཊ་རེསཊ་ཨེ་ན་ལའི་སིས་དང་འཁྲིལ་འབདཝ་ད་ལུ་གནོད་པ་ཅིག་འདི་ག་ཅི་འདུག་གོ་ཟེར་བ་ཅིན། The national interest analysis states that imposing low or no tariffs could lead to a surge in imports, resulting in an outflow of foreign currency reserves. Article 14, Section 7 of the Constitution of Bhutan requires the country to maintain a minimum level of foreign currency reserve sufficient to cover at least 1 year of essential imports. Given the analysis's warning of a high outflow of reserves, how was this aligned with the constitutional requirement? ཟེར་བ་ཅིན་ལགས། ད་ཕྱི་དངུལ་འདི་ཟུར་གསོག་འབད་དགོཔ་འདི་ཉུང་ཤོས་འདི་ར་ག་དེམ་ཅིག་བཞག་དགོཔ་སྨོ་ཟེར་བ་ཅིན་ལོ་གཅིག་དེ་ཅིག་ལངམ་སྦེ་བཞག་དགོཔ་ཨིན་ཟེར་ཞུ་ནི། In response, the committee chairperson said these concerns were thoroughly discussed with agencies already formulating plans, policies and guidelines on what products to sell and how to improve quality, supported by budget allocations. He said this will enhance product quality, add value and strengthen Bhutan's export potential. ཐའི་ལེནཌ་རྒྱལ་ཁབ་ཀྱིས་མ་པ་ནང་འདྲེན་འབད་བའི་གི་ང་བཅས་ནཱ་ལུ་དོ་འགྲན་འདི་འབད་འོང་། འབདཝ་ད་ར་སྤུས་ཚད་འདི་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། Competing with Thailand, even as we import from them, will first help improve the quality of our domestically produced and manufactured goods. Second, the imposition of the goods and services tax will significantly benefit the country. Improved quality will enable us to export more, not only to Thailand, but also to existing trading partners such as India and Bangladesh, bringing in more foreign currency and strengthening our reserves. པའི་གི་ཤུལ་ལུ་ད་ཕྱི་དངུལ་ཟུར་གསོག་ལུ་ཌོ་ལར་ནཱ་ཐོན་མི་ནང་ལས་ད་ཕྱི་དངུལ་ཟུར་གསོག་ལུ་ཐེངས་ཀྱི་ཕན་ཐོགས་ནི་མས་ལགས། He added that the agreement is particularly important for landlocked countries like Bhutan, as it opens access to wider markets, allowing Bhutan to trade not only with Thailand but also with other ASEAN countries. With the agreement ratified today, the House will adopt the agreement tomorrow. Tashi Dekar, BBS News. The National Assembly today passed the Financial Services Amendment Bill with 40 members voting in favour. The bill allows all insurance companies to provide both life and general insurance services, promoting fair and equal competition in the market. Previously, companies established after the original act came into force were restricted from offering both types of insurance. The bill will now be forwarded to the National Council for further deliberation in the next session. Differences between bank and government land valuations mean rural landowners often get smaller loans when using land as collateral. Since they pay taxes based on government rates, many want banks to use the same valuation. Presenting its review report today, the National Assembly's Economic and Finance Committee stressed the need for consistent land valuation to make borrowing more transparent and accessible for the Bhutanese. The Economic and Finance Committee said that the Finance Ministry's power valuations are used mainly for administrative purposes such as taxation and land compensation. The banks, however, provide land valuation based on credit risk assessment. They focus on how easily and quickly a land which is on collateral can be sold without losing much value. This difference in power and bank valuation has often affected landowners in rural areas from getting loans equal to what they expect. ས་སའི་ཚོང་འབྲེལ་ཤུགས་མེདཔ་དང་བཙོང་མ་ཚུགས་པའི་དངུལ་འགྱུར་གྱི་གོང་ཚད་མཐོ་དྲགས། Due to the weak land markets and high rates of unsold pledged collateral, BDBL continues to use a conservative 2017 valuation method. Power's methodology, while detailed, is not designed for this risk-based lending context, creating a mismatch that restricts rural borrowing capacity. སྐྱིན་འགྲུལ་གྱི་ལྕོགས་གྲུབ་ལུ་མ་མཐུན་པའི་བཀག་ཆ་འབདཝ་ཨིན་མས་ཞུ་ནི། The Financial Institutions Association of Bhutan has introduced a common land base rate to harmonize land valuations mainly for urban and semi-urban areas. However, challenges persist in rural areas where land is harder to sell, prompting banks to assign lower values for lending. The committee said standardized rates improve consistency, but banks must retain flexibility to assess lending risks accurately. Additionally, the committee found that urban commercial loans and rural agricultural loans interest rates differ across banks. This has led to unfair and unclear lending decision. སྐྱིན་འགྲུལ་གྱི་ཚད་གཞི་དམའ་ཤོས་ཨེམ་ཨེལ་ཨར་གྱི་གཞི་རྟེན་ཅིག While the minimum lending rate provides a baseline, inherent risk differentials, example between urban commercial loans and rural agricultural loans, variations of interest rates will persist. Therefore, dispersion of credit is unjustified and not transparent, resulting in limited access to credit. དེ་ལས་དྲང་བདེན་མེད་པའི་ཆད་སྦྱིན་མར་ཕབ་འབདཝ་ཨིན་མས་ཟེར་ཞུ་ནི། Today, banks set interest rates based on operating costs, credit risks, and their strategic focus on different borrowers. Although the Royal Monetary Authority has revised minimum lending rate to improve consistency, the committee recommends improving transparency in communicating rate decision by the banks. With additional information from Kinzang Lhaden, this is Kezang Chophel for BBS News. Joining a growing nationwide push to turn trash into cash and reduce plastic pollution, Paro launched its first reverse vending machine yesterday. The machine was officially opened on Saturday at the Children's Park in Paro town. This follows the success of similar installations in Gelephu and Phuentsholing. U-Cycle, a waste management company, and Paro District Administration installed the machine in collaboration with Paro Municipal Office. According to U-Cycle, in over a year of installing the machines, it disbursed more than 12 million ngultrum to users who returned bottles through its machines. Together, we are almost touching now 5 million containers collected in slightly more than a year's period. And the success is not really the success of generating revenue. The success is in reducing littering, reducing these bottles from getting into waterways, into public places, and in inculcating a very responsible culture in the way we handle waste. With the launch in Paro, officials expect these numbers to increase further. Paro produces more than 20 tons of waste every month, and the environment officials say the machine will play an important role in supporting the Clean Paro initiative. ད་ལས་ཕར་འབད་བ་ཅིན་ལགས་ང་བཅས་ནཱ་སྤ་རོ་རྫོང་ཁག་ནང་འབད་བ་ཅིན་ཆུ་འབད་རུང་ From now on, when people in Paro drink from bottled beverages, instead of throwing the bottles away, bringing them here will contribute to our efforts to control waste in the district. འབད་བ་ཅིན་ང་བཅས་ཀྱི་ཕྱགས་སྙིགས་འཛིན་སྐྱོང་ནང་ཡང་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། As soon as the machine was opened to public, residents began arriving with empty bottles and cans to try it out. Item accepted. Scan, scan, scan. It's already scanned. Already. No, you scan it. To use the machine, users must download the Red Urn app to generate a QR code. Bottles and cans, which have QR codes pasted on them upon arrival, are scanned before being inserted into the machine. Sensors then verify the material, accepting plastic bottles, metal cans, and glass bottles, while rejecting unsuitable or oily items. Users earn 2 ngultrum for each can and 1 ngultrum for each plastic bottle returned. Residents welcomed the initiative, saying it offers both environmental and economic benefits. I think this will help ease Paro's waste problem. It will also interest young people as they can earn money by bringing waste here instead of throwing it into the surroundings. ཏེ་ག་ར་ནཱ་ཅིག་པརཀ་ནང་བྱོན་གནང་པ་ཅིན་ཏེ་ནཱ་ལས་རྒྱབ་སྐྱོར་སྦོམ་སྦེ་ར་མཛད་དེ་ཟེར་ཞུ་ནི་ལགས། This is a great initiative. I encourage those who are not aware of it to visit the children's park. I have heard of similar machines in other districts, and an initiative like this is a good opportunity to keep Paro clean. ཨ་ནི་བཟུམ་སྦེ་ཏེ་གནམ་མེད་ས་མེད་ཏེ་མཐོངམ་འདི་ང་བཅས་ར་མཛེས་མཛེས་དང་ལྡན་ཏོག་ཏོ་སྦེ་ཧིང་སངས་ས་སྦེ་བཞག་ཚུགས་ནི་གི། U-Cycle announced that by March, additional machines will be installed in Bondey, Lamgo, Paro International Airport, the Taktsang Base, and the National Museum of Bhutan. The company also plans to roll out reverse vending machines in Thimphu in the coming months. For Karma Samten Wangda in Paro, this is Kipchu for BBS News. A reminder of the headlines. Their Majesties the King and Gyaltsuen conferred honorary doctoral degrees by Chulalongkorn University in Thailand today. Fourth phase of GMC volunteer service set to begin tomorrow with over 8,000 volunteers taking part. And the National Assembly's Economic and Finance Committee calls for consistent land valuation to improve access to loans in rural Bhutan. In the weather forecast, partly cloudy weather is expected over the country during the next 3 days. Gusty winds are likely in isolated places of northern regions and western part of the country during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. Discover innovation that fits your life with Honor at TashiCell. Meet the foldable Honor Magic V5, designed for those who want power and style in one smart device. Now, shift your focus to the Honor X9D. Built extra tough for everyday life with outstanding durability that can handle drops, knocks, and real-world use, all at a price that's easy on your budget. Strong, reliable, and made to last. The Honor X9D proves performance doesn't have to be expensive. Plus, enjoy exclusive offers, a free speaker, and 7 GB data every month for 12 months. The Honor X7 Tab and X9A Tab are also available at all TashiCell customer care centers. Upgrade to smarter performance today, only at TashiCell. The Department of Employment and Entrepreneurship, Ministry of Industry, Commerce and Employment announces the conduct of the National Job Fair 2025, a vital platform that connects talents to the labor market. The National Job Fair 2025 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship, and career experience. With renewed emphasis, the National Job Fair 2025 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, learn about the recruitment process of DHI companies and RCSC, seek opportunity for on-the-spot training enrollment, get information on the tertiary education pathways, get mentoring opportunity with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Startup Pavilion, Startup Center, Changzamtog, Thimphu. Date: 25th to 26th December 2025. For further information, please contact Labour Market Information and Career Guidance Division, Department of Employment and Entrepreneurship, MoICE, at 02326732 or 17348481, or email at lmicgd@moice.gov.bt. Bhutan Telecom Limited invites e-bids from eligible firms for the supply of fiber cable and fiber accessories. Tender documents must be submitted online on January 5, 2026, on or before 11 a.m., and it will be opened on the same day at 2 p.m. A hard copy of the EMD must be submitted to the nearest Bhutan Telecom office. For detailed information, please visit www.tender.bt or contact procurement@bt.bt. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Druk Air Corporation Limited informs all parties, clients and customers that any outstanding dues pertaining to transactions with Druk Air Corporation Limited must be cleared on or before 25th December 2025 to facilitate the closure of accounts for the financial year ending 31st December 2025. Parties who have already settled their dues may please ignore this notice. For reconciliation or clarification, concerned parties may contact account section at 17892592 for Thimphu office and 17656122 for head office during working hours. Failure to clear the outstanding dues within the stipulated time may result in appropriate action as per company policy. The Royal Monetary Authority of Bhutan invites sealed bids from eligible and qualified bidders for the supply of furniture and equipment. Tender documents must be submitted within 17th January 2026 before 11 a.m. and it will be opened on the same day at 2 p.m. A complete set of bidding document can be downloaded from www.rma.org.bt. For more details, please contact the Department of Treasury and Corporate Services at 02323111 or extension number 112 during office hours or email at surjaman@rma.org.bt or ugenl@rma.org.bt. The Druk Air has strengthened international travel connectivity through an interline partnership with Thai Airways International. Under this partnership, passengers can now enjoy a seamless and convenient journey beyond Bhutan, combining flights operated by Druk Air and Thai Airways under a single itinerary. With a single check-in at Paro International Airport, passengers receive boarding passes for their entire journey, eliminating the need for repeated procedures and ensuring greater travel comfort. Checked baggage is tagged directly to the final destination, allowing passengers to travel without the inconvenience of rechecking luggage during transit in Bangkok. Transit through Suvarnabhumi Airport, Bangkok is made smoother with coordinated connections between Druk Air and Thai Airways, reducing transfer time and enhancing overall travel efficiency. Through Bangkok, travelers can now connect from Bhutan to major destinations across Europe, the Asia-Pacific region, Australia, and beyond, all under one easy itinerary. Tickets for the combined journey can be booked through all Druk Air sales offices, ensuring flexibility and convenience for passengers. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Samphel Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else: pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མི་སེར་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་སེལ་ཏེ་འགྱོ་དོ་འབད་རུང་རེ་ཅིག་ཁར་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སྤར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ, राति कतिको डस्ट छोडेको छ, लुगा सुकाएर बाहिर राखेको छ भने डस्ट चढ्ने हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अनि त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि त अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजी, 7 बजी, 9 बजी उता खोल्छ डिसिसी। यस्तो केराको पत्तामा त ठ्याक्कै बस्छ नि राति त। सेतो उठाउनु त खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་བཏངམ་མས་ཚུ་ཡང་ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chimithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ། དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐོན་ནི་དང་ཏེ་མིག་ཏོ་དམརཔོ་འགྱོ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ན་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ ང་བཅས་ལུ་ང་བཅས་ཚ་རིམས་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུབ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནི་སིས་ཀྱི་ནད་གཞི་འདུག། ཏེ་སའི་ནི་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྷི་རེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨསྟ་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་གྱོང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས། ཨ་ལུ་འདི་ཚུ་ལས་མ་འཐོན། དེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། We reached out to the Department of Industry, which confirmed that its staff in Pasakha monitor the situation daily. Further west, about 2 hours' drive from Pasakha, lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་འབདཝ་ད་འདི་གོམ་ཊུ་འདི་མ་པ་ཐོག་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གིས་the heavy trucks like 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲོ་འགྲུལ་འབདཝ་ད་ཐལཝ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གིས་ཡང་ཐལཝ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཅུགཔ་ད་ཨ་ནི་སྒང་ལུ་ཐལཝ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གིས་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་ག་བླ་སི་བཟོ་མི་གི་ག་དེ་སམ་ཊའིམ་འདི་ ཏེ་སློབ་གྲྭ་ནང་འགྱོ། ཏེ་ཐེ་ཐེ་ན་ཐེ་ཐེ་གློ་བ་ཐེ་ཐེ་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གི་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which in which the young children are mostly prone, especially among those school going and those who are, you know, enrolled in early learning centers, where they are more prone for overcrowding. The World Health Organization study on air pollution and child health warns that toxic air affects children from the womb to adolescence with lifelong consequences. For children, it means stunted lung growth, high risk of asthma, repeated bouts of pneumonia, and even impaired brain development. Infants exposed during pregnancy in their first year are especially vulnerable to premature birth, low birth weight, and respiratory infections that can prove fatal. If the exposure continues for longer duration, then risk of recurrent respiratory tract infection is there. And because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease, and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. The areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནཱ་བ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཟེར་བ་ཅིན་གཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་སོ་མ་མཐོང་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་ཇོ་དྲ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུསཔ་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གར་ཌེན་ཡང་མེན་ཊེན་མི་འབད་ལགས། ད་གཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་ཤུགས་བསྐྱེད་ནི་འདི་ཉུངམ་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेत Impact on public health in the country. At the household level, you should open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the masks, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan, once implemented, could offer hope to these communities. The WHO has made it clear, safe air is not a luxury, but a basic human right. For Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. Discover innovation that fits your life with Honor at TashiCell. Meet the foldable Honor Magic V5, designed for those who want power and style in one smart device. Now, shift your focus to the Honor X9D. Built extra tough for everyday life with outstanding durability that can handle drops, knocks, and real-world use, all at a price that's easy on your budget. Strong, reliable, and made to last. The Honor X9D proves performance doesn't have to be expensive. Plus, enjoy exclusive offers, a free speaker, and 7 GB data every month for 12 months. The Honor X7 Tab and X9A Tab are also available at all TashiCell customer care centers. Upgrade to smarter performance today, only at TashiCell. The Department of Employment and Entrepreneurship, Ministry of Industry, Commerce and Employment announces the conduct of the National Job Fair 2025, a vital platform that connects talents to the labor market. The National Job Fair 2025 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship and career experience. With a renewed emphasis, the National Job Fair 2025 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, learn about the recruitment process of DHI companies and RCSC, seek opportunity for on-the-spot training enrollment, get information on the tertiary education pathways, get mentoring opportunity with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Startup Pavilion, Startup Center, Changzamtog, Thimphu. Date: 25th to 26th December 2025. For further information, please contact Labour Market Information and Career Guidance Division, Department of Employment and Entrepreneurship, MOICE, at 02326732 or 17348481, or email at lmicgd@moice.gov.bt. Bhutan Telecom Limited invites e-bids from eligible firms for the supply of fiber cable and fiber accessories. Tender documents must be submitted online on January 5, 2026, on or before 11 a.m., and it will be opened on the same day at 2 p.m. A hard copy of the EMD must be submitted to the nearest Bhutan Telecom office. For detailed information, please visit www.tender.bt or contact procurement@bt.bt. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Druk Air Corporation Limited informs all parties, clients and customers that any outstanding dues pertaining to transactions with Druk Air Corporation Limited must be cleared on or before 25th December 2025 to facilitate the closure of accounts for the financial year ending 31st December 2025. Parties who have already settled their dues may please ignore this notice. For reconciliation or clarification, concerned parties may contact account section at 17892592 for Thimphu office and 17656122 for head office during working hours. Failure to clear the outstanding dues within the stipulated time may result in appropriate action as per company policy. The Royal Monetary Authority of Bhutan invites sealed bids from eligible and qualified bidders for the supply of furniture and equipment. Tender documents must be submitted within 17th January 2026 before 11 a.m. and it will be opened on the same day at 2 p.m. A complete set of bidding document can be downloaded from www.rma.org.bt. For more details, please contact the Department of Treasury and Corporate Services at 02323111 or extension number 112 during office hours or email at surjaman@rma.org.bt or ugyenl@rma.org.bt. The Druk Air has strengthened international travel connectivity through an interline partnership with Thai Airways International. Under this partnership, passengers can now enjoy a seamless and convenient journey beyond Bhutan, combining flights operated by Druk Air and Thai Airways under a single itinerary. With a single check-in at Paro International Airport, passengers receive boarding passes for their entire journey, eliminating the need for repeated procedures and ensuring greater travel comfort. Checked baggage is tagged directly to the final destination, allowing passengers to travel without the inconvenience of rechecking luggage during transit in Bangkok. Transit through Suvarnabhumi Airport, Bangkok is made smoother with coordinated connections between Druk Air and Thai Airways, reducing transfer time and enhancing overall travel efficiency. Through Bangkok, travelers can now connect from Bhutan to major destinations across Europe, the Asia-Pacific region, Australia, and beyond, all under one easy itinerary. Tickets for the combined journey can be booked through all Druk Air sales offices, ensuring flexibility and convenience for passengers. Discover innovation that fits your life with Honor at TashiCell. Meet the foldable Honor Magic V5, designed for those who want power and style in one smart device. Now, shift your focus to the Honor X9D. Built extra tough for everyday life with outstanding durability that can handle drops, knocks, and real-world use, all at a price that's easy on your budget. Strong, reliable, and made to last. The Honor X9D proves performance doesn't have to be expensive. Plus, enjoy exclusive offers, a free speaker, and 7 GB data every month for 12 months. The Honor X7 Tab and X9A Tab are also available at all TashiCell customer care centers. Upgrade to smarter performance today, only at TashiCell. The Department of Employment and Entrepreneurship, Ministry of Industry, Commerce and Employment announces the conduct of the National Job Fair 2025, a vital platform that connects talents to the labor market. The National Job Fair 2025 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship and career experience. With a renewed emphasis, the National Job Fair 2025 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, learn about the recruitment process of DHI companies and RCSC, seek opportunity for on-the-spot training enrollment, get information on the tertiary education pathways, get mentoring opportunity with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Startup Pavilion, Startup Center, Changzamtog, Thimphu. Date: 25th to 26th December 2025. For further information, please contact Labour Market Information and Career Guidance Division, Department of Employment and Entrepreneurship, MoICE, at 02326732 or 17348481, or email at lmicgd@moice.gov.bt. Bhutan Telecom Limited invites e-bids from eligible firms for the supply of fiber cable and fiber accessories. Tender documents must be submitted online on January 5, 2026, on or before 11 a.m., and it will be opened on the same day at 2 p.m. A hard copy of the EMD must be submitted to the nearest Bhutan Telecom office. For detailed information, please visit www.tender.bt or contact procurement@bt.bt. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special from now until 31st December 2025, students processing through us will receive AUD500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Druk Air Corporation Limited informs all parties, clients and customers that any outstanding dues pertaining to transactions with Druk Air Corporation Limited must be cleared on or before 25th December 2025 to facilitate the closure of accounts for the financial year ending 31st December 2025. Parties who have already settled their dues may please ignore this notice. For reconciliation or clarification, concerned parties may contact Accounts Section at 17892592 for Thimphu office and 17656122 for head office during working hours. Failure to clear the outstanding dues within the stipulated time may result in appropriate action as per company policy. The Royal Monetary Authority of Bhutan invites sealed bids from eligible and qualified bidders for the supply of furniture and equipment. Tender documents must be submitted within 17th January 2026 before 11 a.m. and it will be opened on the same day at 2 p.m. A complete set of bidding document can be downloaded from www.rma.org.bt. For more details, please contact the Department of Treasury and Corporate Services at 02323111 or extension number 112 during office hours or email at surjaman@rma.org.bt or ugenl@rma.org.bt. The Druk Air has strengthened international travel connectivity through an interline partnership with Thai Airways International. Under this partnership, passengers can now enjoy a seamless and convenient journey beyond Bhutan, combining flights operated by Druk Air and Thai Airways under a single itinerary. With a single check-in at Paro International Airport, passengers receive boarding passes for their entire journey, eliminating the need for repeated procedures and ensuring greater travel comfort. Checked baggage is tagged directly to the final destination, allowing passengers to travel without the inconvenience of rechecking luggage during transit in Bangkok. Transit through Suvarnabhumi Airport, Bangkok is made smoother with coordinated connections between Druk Air and Thai Airways, reducing transfer time and enhancing overall travel efficiency. Through Bangkok, travelers can now connect from Bhutan to major destinations across Europe, the Asia-Pacific region, Australia, and beyond, all under one easy itinerary. Tickets for the combined journey can be booked through all Druk Air sales offices, ensuring flexibility and convenience for passengers. Kuzuzangpo, welcome to the English service of BBS News. I am Sonam Pem. Let's begin with the headlines. Their Majesties the King and Gyaltsuen conferred honorary doctoral degrees by Chulalongkorn University in Thailand today. Fourth phase of GMC volunteer service set to begin tomorrow with over 8,000 volunteers taking part. And National Assembly's Economic and Finance Committee calls for consistent land valuation to improve access to loans in rural Bhutan. And now the details. Their Majesties the King and Gyaltsuen were conferred honorary doctoral degrees by Chulalongkorn University at a ceremony held at Chulalongkorn University in Bangkok today. His Majesty was awarded the Doctor of Philosophy in International Development Studies in recognition of visionary leadership in advancing peace, inclusive development, good governance, youth empowerment, and innovative national initiatives, as well as in strengthening international engagement and Bhutan-Thailand relations. Her Majesty was conferred the Doctor of Philosophy in Sociology and Anthropology in recognition of distinguished service in promoting social well-being, environmental conservation, public health and mental well-being, inclusion of persons with disabilities, and grassroots economic development. Founded in 1917, Chulalongkorn University is Thailand's oldest and leading institution of higher learning, with a long tradition of academic excellence and close educational ties with Bhutan. During their visit, Their Majesties took part in the conferment ceremony, attended academic and cultural programs, and later visited King Chulalongkorn Memorial Hospital, marking an important moment in the enduring friendship between Bhutan and Thailand. This is Kipchu for BBS News. Economic Affairs Committee, however, said the agreement is expected to create more jobs and boost reserves. During the session, MPs asked whether the Economic Affairs Committee had discussed risks such as job losses from industry closures and the need for stronger support to ensure quality and sustainability in manufacturing. They also inquired about the plans and policies made to uphold the constitutional mandate of maintaining foreign currency reserves sufficient to cover at least one year of essential imports. ད་གལ་སྲིད་ག་དེ་ཅིག་སྦེ་དཔྱ་ཁྲལ་འདི་མ་པ་ལས་མེདཔ་བཟོ་ད་པ་ཅིན་ཐའི་ལེནཌ་ལས་ནཱ་ད་བཏོན་མི་གི་ If tariffs are removed, it could lead to fewer exports and a surge in imports. For example, a biscuit factory in Wangdue could be affected due to the influx of imported biscuits, putting local factories and workers at risk and reducing job opportunities. རྫོང་ཁ་ནང་བཟུམ་ཅིག་ཨིན་པས། དབང་འདུས་རྫོང་ཁ་ནང་ལུ་བིས་ཀིཊ་ཕེཀ་ཊི་རི་ཅིག་བཙུགས་ཏེ་གི་སྦེ་འདུག་ལགས། ད་མ་ནང་འདྲེན་འདི་ཤུགས་ཐལ། ད་ནང་འདྲེན་འོང་མི་ག་ལས་ There is a risk that imports could exceed exports, leading to a buildup of imported goods such as clothing and food items in the country at a time when Bhutan is already struggling to sell or export its own products. If quality and long-term sustainability are ensured, the agreement could ultimately benefit Bhutan. ཏེ་ང་བཅས་སྤྱིར་བཏང་རྒྱལ་ཁབ་དང་མི་སེར་ལུ་ཏེ་ཕན་ཟེར་ཞུ་ནི་ལགས། ང་བཅས་སྤུ་ན་ཁ་གི་འཐུས་མི་གིས་ཞུ་གནང་སྟེ་ང་བཅས་ར་ནང་གི་བཟོ་སྐྲུན་ཨིན་ཌསི་ཊི་རི་ལེ་ཤ་ཅིག་ཡོད་ལགས། དེ་བཟུམ་སྦེ་ཚོང་འབྲེལ་ As Punakha MP pointed out, many manufacturing industries that are already struggling could be forced to shut down, leading to job losses. Employment in the sector could decline by as much as 50% over the next 5 years. དེ་ལས་ཏེ་ང་བཅས་ནང་གི་ང་བཅས་ར་ནང་འདྲེན་གྱི་བཟོ་སྐྲུན་འདི་ཚུ་ལུ་འདི་ཏེ་ཕྲང་སྟེ་ཞུ་བའི་གོ་སྐབས་འདི་འཇང་ར་འཇང་འོང་ཟེར་ཞུ་ནི་ལགས། ང་བཅས་ར་གི་ནེ་ཤ་ནཱལ་ཨིན་ཊ་རེསཊ་ཨེ་ན་ལའི་སིས་དང་འཁྲིལ་འབདཝ་ད་ལུ་གནོད་པ་ཅིག་འདི་ག་ཅི་འདུག་གོ་ཟེར་བ་ཅིན་ The national interest analysis states that imposing low or no tariffs could lead to a surge in imports, resulting in an outflow of foreign currency reserves. Article 14, Section 7 of the Constitution of Bhutan requires the country to maintain a minimum level of foreign currency reserves sufficient to cover at least 1 year of essential imports. Given the analysis's warning of a high outflow of reserves, how was this aligned with the constitutional requirement? ཟེར་བ་ཅིན་ལགས། ད་ཕྱི་དངུལ་འདི་ཟུར་གསོག་འབད་དགོཔ་འདི་ཉུང་ཤོས་འདི་ར་ག་དེམ་ཅིག་བཞག་དགོཔ་སྨོ་ཟེར་བ་ཅིན་ལོ་གཅིག་འདི་ཅིག་ལངམ་སྦེ་བཞག་དགོཔ་ཨིན་ཟེར་ཞུ་ནི། In response, the committee chairperson said these concerns were thoroughly discussed with agencies already formulating plans, policies and guidelines on what products to sell and how to improve quality, supported by budget allocations. He said this will enhance product quality, add value and strengthen Bhutan's export potential. ཐའི་ལེནཌ་རྒྱལ་ཁབ་ཀྱིས་མ་པ་ནང་འདྲེན་འབད་བའི་གི་ང་བཅས་ནཱ་ལུ་དོ་འགྲན་འདི་འབད་འོང་། འབདཝ་ད་ར་སྤུས་ཚད་འདི་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། Competing with Thailand, even as we import from them, will first help improve the quality of our domestically produced and manufactured goods. Second, the imposition of the goods and services tax will significantly benefit the country. Improved quality will enable us to export more, not only to Thailand, but also to existing trading partners such as India and Bangladesh, bringing in more foreign currency and strengthening our reserves. པའི་གི་ཤུལ་ལུ་ད་ཕྱི་དངུལ་ཟུར་གསོག་ལུ་ཌོ་ལར་ནཱ་ཐོན་མི་ནང་ལས་ད་ཕྱི་དངུལ་ཟུར་གསོག་ལུ་ཐེངས་ཀྱི་ཕན་ཐོགས་ནི་མས་ལགས། He added that the agreement is particularly important for landlocked countries like Bhutan, as it opens access to wider markets, allowing Bhutan to trade not only with Thailand but also with other ASEAN countries. With the agreement ratified today, the House will adopt the agreement tomorrow. Tashi Dekar, BBS News. The National Assembly today passed the Financial Services Amendment Bill with 40 members voting in favour. The bill allows all insurance companies to provide both life and general insurance services, promoting fair and equal competition in the market. Previously, companies established after the original act came into force were restricted from offering both types of insurance. The bill will now be forwarded to the National Council for further deliberation in the next session. Differences between bank and government land valuations mean rural landowners often get smaller loans when using land as collateral. Since they pay taxes based on government rates, many want banks to use the same valuation. Presenting its review report today, the National Assembly's Economic and Finance Committee stressed the need for consistent land valuation to make borrowing more transparent and accessible for the Bhutanese. The Economic and Finance Committee said that the Finance Ministry's power valuations are used mainly for administrative purposes such as taxation and land compensation. The banks, however, provide land valuation based on credit risk assessment. They focus on how easily and quickly a land which is on collateral can be sold without losing much value. This difference in power and bank valuation has often affected landowners in rural areas from getting loans equal to what they expect. ས་སའི་ཚོང་འབྲེལ་ཤུགས་མེདཔ་དང་བཙོང་མ་ཚུགས་པའི་དངུལ་འགྱུར་གྱི་གོང་ཚད་མཐོ་དྲགས། Due to the weak land markets and high rates of unsold pledged collateral, BDBL continues to use a conservative 2017 valuation method. Power's methodology, while detailed, is not designed for this risk-based lending context, creating a mismatch that restricts rural borrowing capacity. སྐྱིན་འགྲུལ་གྱི་ལྕོགས་གྲུབ་ལུ་མ་མཐུན་པའི་བཀག་ཆ་འབདཝ་ཨིན་མས་ཞུ་ནི། The Financial Institutions Association of Bhutan has introduced a common land base rate to harmonize land valuations mainly for urban and semi-urban areas. However, challenges persist in rural areas where land is harder to sell, prompting banks to assign lower values for lending. The committee said standardized rates improve consistency, but banks must retain flexibility to assess lending risks accurately. Additionally, the committee found that urban commercial loans and rural agricultural loans interest rates differ across banks. This has led to unfair and unclear lending decision. སྐྱིན་འགྲུལ་གྱི་ཚད་གཞི་དམའ་ཤོས་ཨེམ་ཨེལ་ཨར་གྱི་གཞི་རྟེན་ཅིག While the minimum lending rate provides a baseline, inherent risk differentials, example between urban commercial loans and rural agricultural loans, variations of interest rates will persist. Therefore, dispersion of credit is unjustified and not transparent, resulting in limited access to credit. ལས་དྲང་བདེན་མེད་པའི་ཆད་སྦྱིན་མར་ཕབ་འབདཝ་ཨིན་མས་ཞུ་ཞུ་ནི། Today, banks set interest rates based on operating costs, credit risks, and their strategic focus on different borrowers. Although the Royal Monetary Authority has revised minimum lending rate to improve consistency, the committee recommends improving transparency in communicating rate decision by the banks. With additional information from Kinzang Lhaden, this is Kezang Chophel for BBS News. Joining a growing nationwide push to turn trash into cash and reduce plastic pollution, Paro launched its first reverse vending machine yesterday. The machine was officially opened on Saturday at the Children's Park in Paro town. This follows the success of similar installations in Gelephu and Phuentsholing. U-Cycle, a waste management company, and Paro District Administration installed the machine in collaboration with Paro Municipal Office. According to U-Cycle, in over a year of installing the machines, it disbursed more than 12 million ngultrum to users who returned bottles through its machines. Together, we are almost touching now 5 million containers collected in slightly more than a year's period. And the success is not really the success of generating revenue. The success is in reducing littering, reducing these bottles from getting into waterways, into public places, and in inculcating a very responsible culture in the way we handle waste. With the launch in Paro, officials expect these numbers to increase further. Paro produces more than 20 tons of waste every month, and the environment officials say the machine will play an important role in supporting the Clean Paro initiative. ད་ལས་ཕར་འབད་བ་ཅིན་ལགས་ང་བཅས་ནཱ་སྤ་རོ་རྫོང་ཁག་ནང་འབད་བ་ཅིན་ཆུ་འབད་རུང་ལགས། From now on, when people in Paro drink from bottled beverages, instead of throwing the bottles away, bringing them here will contribute to our efforts to control waste in the district. འབད་བ་ཅིན་ང་བཅས་ཀྱི་ཆ་ནི་འཛིན་སྐྱོང་ནང་ཡང་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། As soon as the machine was opened to public, residents began arriving with empty bottles and cans to try it out. Item accepted. Scan, scan, scan. It's already scanned. Already. No, you scan it. To use the machine, users must download the Red Urn app to generate a QR code. Bottles and cans, which have QR codes pasted on them upon arrival, are scanned before being inserted into the machine. Sensors then verify the material, accepting plastic bottles, metal cans, and glass bottles, while rejecting unsuitable or oily items. Users earn 2 ngultrum for each can and 1 ngultrum for each plastic bottle returned. Residents welcomed the initiative, saying it offers both environmental and economic benefits. I think this will help ease Paro's waste problem. It will also interest young people as they can earn money by bringing waste here instead of throwing it into the surroundings. ཏེ་ག་ར་ནཱ་ཅིག་པག་ན་ཆེན་གནང་པ་ཅིན་ཏེ་ནཱ་ལས་ལུ་རྒྱབ་སྐྱོར་སྦོམ་སྦེ་ར་མཛད་དེ་ཟེར་ཞུ་ནི་ལགས། This is a great initiative. I encourage those who are not aware of it to visit the children's park. I have heard of similar machines in other districts, and an initiative like this is a good opportunity to keep Paro clean. ད་ཨ་ནི་བཟུམ་སྦེ་ཏེ་གནམ་མེད་ས་མེད་ཏེ་ཁྲོམ་འདི་ང་བཅས་ར་མཛེས་མཛེས་དང་ལྡན་ཏོག་ཏོ་སྦེ་ཧིང་སངས་ས་སྦེ་བཞག་ཚུགས་ནི་གི། U-Cycle announced that by March, additional machines will be installed in Bondey, Lamgo, Paro International Airport, the Taktsang Base, and the National Museum of Bhutan. The company also plans to roll out reverse vending machines in Thimphu in the coming months. For Karma Samten Wangda in Paro, this is Kipchu for BBS News. A reminder of the headlines. Their Majesties the King and Gyaltsuen conferred honorary doctoral degrees by Chulalongkorn University in Thailand today. Fourth phase of GMC volunteer service set to begin tomorrow with over 8,000 volunteers taking part. And the National Assembly's Economic and Finance Committee calls for consistent land valuation to improve access to loans in rural Bhutan. In the weather forecast, partly cloudy weather is expected over the country during the next 3 days. Gusty winds are likely in isolated places of northern regions and western part of the country during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. Discover innovation that fits your life with Honor at TashiCell. Meet the foldable Honor Magic V5, designed for those who want power and style in one smart device. Now, shift your focus to the Honor X9D, built extra tough for everyday life with outstanding durability that can handle drops, knocks, and real-world use, all at a price that's easy on your budget. Strong, reliable, and made to last. The Honor X9D proves performance doesn't have to be expensive. Plus, enjoy exclusive offers, a free speaker, and 7 GB data every month for 12 months. The Honor X7 Tab and X9A Tab are also available at all TashiCell customer care centers. Upgrade to smarter performance today, only at TashiCell. The Department of Employment and Entrepreneurship, Ministry of Industry, Commerce and Employment announces the conduct of the National Job Fair 2025, a vital platform that connects talents to the labor market. The National Job Fair 2025 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship and career experience. With a renewed emphasis, the National Job Fair 2025 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, learn about the recruitment process of DHI companies and RCSC, seek opportunity for on-the-spot training enrollment, get information on the tertiary education pathways, get mentoring opportunity with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Startup Pavilion, Startup Center, Changzamtog, Thimphu. Date: 25th to 26th December 2025. For further information, please contact Labour Market Information and Career Guidance Division, Department of Employment and Entrepreneurship, MoICE, at 02326732 or 17348481, or email at lmicgd@moice.gov.bt. Bhutan Telecom Limited invites e-bids from eligible firms for the supply of fiber cable and fiber accessories. Tender documents must be submitted online on January 5, 2026, on or before 11 a.m., and it will be opened on the same day at 2 p.m. A hard copy of the EMD must be submitted to the nearest Bhutan Telecom office. For detailed information, please visit www.tender.bt or contact procurement@bt.bt. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Druk Air Corporation Limited informs all parties, clients and customers that any outstanding dues pertaining to transactions with Druk Air Corporation Limited must be cleared on or before 25th December 2025 to facilitate the closure of accounts for the financial year ending 31st December 2025. Parties who have already settled their dues may please ignore this notice. For reconciliation or clarification, concerned parties may contact Accounts Section at 17892592 for Thimphu office and 17656122 for head office during working hours. Failure to clear the outstanding dues within the stipulated time may result in appropriate action as per company policy. The Royal Monetary Authority of Bhutan invites sealed bids from eligible and qualified bidders for the supply of furniture and equipment. Tender documents must be submitted within 17th January 2026 before 11 a.m., and it will be opened on the same day at 2 p.m. A complete set of bidding document can be downloaded from www.rma.org.bt. For more details, please contact the Department of Treasury and Corporate Services at 02323111 or extension number 112 during office hours, or email at surjaman@rma.org.bt or ugenl@rma.org.bt. The Druk Air has strengthened international travel connectivity through an interline partnership with Thai Airways International. Under this partnership, passengers can now enjoy a seamless and convenient journey beyond Bhutan, combining flights operated by Druk Air and Thai Airways under a single itinerary. With a single check-in at Paro International Airport, passengers receive boarding passes for their entire journey, eliminating the need for repeated procedures and ensuring greater travel comfort. Checked baggage is tagged directly to the final destination, allowing passengers to travel without the inconvenience of rechecking luggage during transit in Bangkok. Transit through Suvarnabhumi Airport, Bangkok is made smoother with coordinated connections between Druk Air and Thai Airways, reducing transfer time and enhancing overall travel efficiency. Through Bangkok, travelers can now connect from Bhutan to major destinations across Europe, the Asia-Pacific region, Australia, and beyond, all under one easy itinerary. Tickets for the combined journey can be booked through all Druk Air sales offices, ensuring flexibility and convenience for passengers. Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Samphel Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else: pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མི་ཤི་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དོ་འབད་རུང་རེ་ཅིག་ཁར་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སི་པར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ राति कतिको डस्ट छोडेको छ। लुगा सुकाएर बाहिर राखेको छ भने डस्ट चढी हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अनि त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजी, 7 बजी, 9 बजी उता खोल्छ डिसिसी। यस्तो केराको पत्तामा त ठ्याप्पै बस्छ नि राति त। सेतो उठाउनु त खरानी उठ्छ। केराको पत्ता यस्तो राख्नुपर्छ। केराको पत्ता आउँदा पनि बस्छ, हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་ཐབས་མི་ཚུགས་ཡ། ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chimithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ། དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐེན་ནི་དང་ཏེ་མིག་ཏོ་མར་འཛུལ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས། ང་གིས་འབད་བ་ཅིན་ད། ཨ་ཙི་ལུ་ང་བཅས་ཚ་དྲེམ་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནེ་སིས་ཀྱི་ནད་གཞི་འདུག། ཏེ་སའི་ནེ་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨེསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། We reached out to the Department of Industry, which confirmed that its staff in Pasakha monitor the situation daily. Further west, about 2 hours' drive from Pasakha, lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་སྦེ་འབདཝ་ད་འདི་གོམ་ཊུ་འདི་མ་པ་ཐེའུ་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གི་ཏེ་ཧེ་བི་ཊརཀསི་ལའིཀ 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཏེ་ཅ་ལ་ལེན་པར། ཨ་ནི་སྦེ་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲོ་འགྲུལ་འབདཝ་ད་ཐེའུ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གི་ཡང་ཐེའུ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཟོཝ་ད་ཨ་ནི་སྒང་ལུ་ཐེའུ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གི་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་ག་བླ། ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which in which the young children are mostly prone. If the exposure continues for longer duration, then risk of recurrent respiratory tract infection is there, and because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease, and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. The areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནཱ་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཟེར་བ་ཅིན་ཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་ཤོམ་མ་ཐོན་པའི་སྒང་ལས་འདི་མི་གིས་འདི་ལུ་སྤྱན་ཚུགས་མི་བཀལ་བས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་ཇོ་དྲ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གར་ཌེན་ཡང་མེན་ཊེན་མི་འབད་ལགས། ད་ཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་སྤྱན་ཚུགས་བཀལ་ནི་འདི་ཉུངམ་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब हिउँदोमै छौँ, भएको नभएको खेती चाहिँ त्यही हिउँदोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। For many, the visible damages to their homes and vehicles have also become a daily reminder of the pollution they live with. Residents have begun to notice troubling changes to their homes and vehicles over the past few years. The roofs of the houses, once sturdy and weather resistant, now show signs of corrosion. Their surfaces are pitted and rusting. Even the cars and other vehicles parked outside bear similar damage. The metal surface of the vehicles are streaked with rust and the paints dulled by repeated exposure. Locals claim that even the rain now carries dust and chemicals. Many suspect emission from nearby factories have polluted the air, changing both the atmosphere and the nature of the rainfall. ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་after་2་ཡརསི་ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། But of course, in their infrastructure, like roofs and all, has been really, I think, hampered and all. And of course, there, I think, crops and all have been, I think, destroyed by the, I think, the smokes and all, the pollution, air pollution and all. ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཐེ་ཐེ་སྐབས་ཆུ་གིས་འཁྱུ་ད་འགྱོ་མ་བཏུབ་ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་ཐིམ་ནི་འདུག་ཟེར་ཞུ་ནི། We reached out to the Association of Bhutanese Industries for comment, but have not yet received a response. Air quality concerns are not limited to Samtse and Phuentsholing. They may be emerging across other parts of the country as well. The country's average level of fine particles in the air, known as PM2.5, hovers between 30 and 38 micrograms per cubic meter. It is more than six times the World Health Organization's safe limit of five. The Lancet Countdown's Bhutan country sheet estimates that in 2021 alone, air pollution caused about 25 deaths per 100,000 people. These figures suggest that air quality may be having a measurable impact on public health in the country. At the household level, you should to open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the masks, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan, once implemented, could offer hope to these communities. The WHO has made it clear, safe air is not a luxury, but a basic human right. For Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. Discover innovation that fits your life with Honor at TashiCell. Meet the foldable Honor Magic V5, designed for those who want power and style in one smart device. Now, shift your focus to the Honor X9D. Built extra tough for everyday life with outstanding durability that can handle drops, knocks, and real-world use, all at a price that's easy on your budget. Strong, reliable, and made to last. The Honor X9D proves performance doesn't have to be expensive. Plus, enjoy exclusive offers, a free speaker, and 7 GB data every month for 12 months. The Honor X7 Tab and X9A Tab are also available at all TashiCell customer care centers. Upgrade to smarter performance today, only at TashiCell. The Department of Employment and Entrepreneurship, Ministry of Industry, Commerce and Employment announces the conduct of the National Job Fair 2025, a vital platform that connects talents to the labor market. The National Job Fair 2025 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship and career experience. With renewed emphasis, the National Job Fair 2025 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, learn about the recruitment process of DHI companies and RCSC, seek opportunity for on-the-spot training enrollment, get information on the tertiary education pathways, get mentoring opportunity with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Startup Pavilion, Startup Center, Changzamtog, Thimphu. Date: 25th to 26th December 2025. For further information, please contact Labour Market Information and Career Guidance Division, Department of Employment and Entrepreneurship, MoICE, at 02326732 or 17348481, or email at lmicgd@moice.gov.bt. Bhutan Telecom Limited invites e-bids from eligible firms for the supply of fiber cable and fiber accessories. Tender documents must be submitted online on January 5, 2026, on or before 11 a.m., and it will be opened on the same day at 2 p.m. A hard copy of the EMD must be submitted to the nearest Bhutan Telecom office. For detailed information, please visit www.tender.bt or contact procurement@bt.bt. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Druk Air Corporation Limited informs all parties, clients and customers that any outstanding dues pertaining to transactions with Druk Air Corporation Limited must be cleared on or before 25th December 2025 to facilitate the closure of accounts for the financial year ending 31st December 2025. Parties who have already settled their dues may please ignore this notice. For reconciliation or clarification, concerned parties may contact account section at 17892592 for Thimphu office and 17656122 for head office during working hours. Failure to clear the outstanding dues within the stipulated time may result in appropriate action as per company policy. The Royal Monetary Authority of Bhutan invites sealed bids from eligible and qualified bidders for the supply of furniture and equipment. Tender documents must be submitted within 17th January 2026 before 11 a.m., and it will be opened on the same day at 2 p.m. A complete set of bidding document can be downloaded from www.rma.org.bt. For more details, please contact the Department of Treasury and Corporate Services at 02323111 or extension number 112 during office hours, or email at surjaman@rma.org.bt or ugenl@rma.org.bt. The Druk Air has strengthened international travel connectivity through an interline partnership with Thai Airways International. Under this partnership, passengers can now enjoy a seamless and convenient journey beyond Bhutan, combining flights operated by Druk Air and Thai Airways under a single itinerary. With a single check-in at Paro International Airport, passengers receive boarding passes for their entire journey, eliminating the need for repeated procedures and ensuring greater travel comfort. Checked baggage is tagged directly to the final destination, allowing passengers to travel without the inconvenience of rechecking luggage during transit in Bangkok. Transit through Suvarnabhumi Airport, Bangkok is made smoother with coordinated connections between Druk Air and Thai Airways, reducing transfer time and enhancing overall travel efficiency. Through Bangkok, travelers can now connect from Bhutan to major destinations across Europe, the Asia-Pacific region, Australia, and beyond, all under one easy itinerary. Tickets for the combined journey can be booked through all Druk Air sales offices, ensuring flexibility and convenience for passengers. Discover innovation that fits your life with Honor at Tashi Sale. Meet the foldable Honor Magic V5, designed for those who want power and style in one smart device. Now, shift your focus to the Honor X9D, built extra tough for everyday life with outstanding durability that can handle drops, knocks, and real-world use, all at a price that's easy on your budget. Strong, reliable, and made to last. The Honor X9D proves performance doesn't have to be expensive. Plus, enjoy exclusive offers, a free speaker, and 7 GB data every month for 12 months. The Honor X7 Tab and X9A Tab are also available at all TashiCell customer care centers. Upgrade to smarter performance today, only at TashiCell. The Department of Employment and Entrepreneurship, Ministry of Industry, Commerce and Employment announces the conduct of the National Job Fair 2025, a vital platform that connects talents to the labor market. The National Job Fair 2025 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship and career experience. With a renewed emphasis, the National Job Fair 2025 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, learn about the recruitment process of DHI companies and RCSC, seek opportunity for on-the-spot training enrollment, get information on the tertiary education pathways, get mentoring opportunity with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Startup Pavilion, Startup Center, Changzamtog, Thimphu. Date: 25th to 26th December 2025. For further information, please contact Labour Market Information and Career Guidance Division, Department of Employment and Entrepreneurship, MoICE, at 02326732 or 17348481, or email at lmicgd@moice.gov.bt. Bhutan Telecom Limited invites e-bids from eligible firms for the supply of fiber cable and fiber accessories. Tender documents must be submitted online on January 5, 2026, on or before 11 a.m., and it will be opened on the same day at 2 p.m. A hard copy of the EMD must be submitted to the nearest Bhutan Telecom office. For detailed information, please visit www.tender.bt or contact procurement@bt.bt. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335, or email at tenzinecpf@gmail.com. Don't miss this opportunity to step towards a brighter future. The Druk Air Corporation Limited informs all parties, clients and customers that any outstanding dues pertaining to transactions with Druk Air Corporation Limited must be cleared on or before 25th December 2025 to facilitate the closure of accounts for the financial year ending 31st December 2025. Parties who have already settled their dues may please ignore this notice. For reconciliation or clarification, concerned parties may contact account section at 17892592 for Thimphu office and 17656122 for head office during working hours. Failure to clear the outstanding dues within the stipulated time may result in appropriate action as per company policy. The Royal Monetary Authority of Bhutan invites sealed bids from eligible and qualified bidders for the supply of furniture and equipment. Tender documents must be submitted within 17th January 2026 before 11 a.m., and it will be opened on the same day at 2 p.m. A complete set of bidding document can be downloaded from www.rma.org.bt. For more details, please contact the Department of Treasury and Corporate Services at 02323111 or extension number 112 during office hours, or email at surjaman@rma.org.bt or ugenl@rma.org.bt. The Druk Air has strengthened international travel connectivity through an interline partnership. གཉིས་པ་གསུམ་ད་ལུ་ཝི་ལེཇ་ཧེལཐ་ཝར་ཀར་ཟེར་གྲོང་ཡུལ་སྨན་པ་ཕན་ཐོགས་ཤོས་ཅིག་གདོང་ལེན་འབད་མི་ཐད་ཀར་དུ་ལུ་མི་སེར་གྱི་ སྐུ་མདུན་ལུ་ཕྱག་ཞབས་ཏོག་ཞུ་མི་ཅིག་ཁོང་ཨིན་པ་ལས་བརྟེན་ཏེ་གིས་སྦེ་ཁོང་ལུ་ཡང་ཏེ་རྒྱབ་སྐྱོར་ཅིག་གཞུང་གི་ཁ་ཐུག་ལས་ཐད་ཀར་གཉིས་ཀ་སྦེ་གནང་དཔ་འདྲཝ་ཅིག་འབད་བ་ཅིན་ནོན་ཀོ་མིའུ་ནི་ཀེ་བཱལ་ཌི་ཟིས་ཟེར་རུང་འདྲ་ཀོ་མིའུ་ནི་ཀེ་བཱལ་ཌི་ཟིས་ནད་འབུ་བཏུབ་མི་དང་མ་བཏུབ་མི་གི་གདོང་ལེན་འབད་ནི་གི་གོ་སྐབས་འདི་ཚུ་ཏེ་འདི་ནང་ལུ་མཇལཝ་མས་ཟེར། ད་ཨ་ནི་འདི་ཚུ་གི་ལམ་སྟོན་ཅིག་ལྟ་རྟོག་དང་ཞིབ་རྟོག་ནང་ལས་ཕར་ཧིང་སངས་ས་ཅིག་སྦེ་རྩ་ལས་ར་མིན་འདུག། ཡོད་དེ་ར་འབད་རུང་ཏེ་མར་ལུ་མགྲོན་དེབ་ནང་ལུ་ཆུ་དམ་ཉ་སེལཝ་ཅིག་སྦེ་ཏེ་མི་མཇལ་ཟེར་ལགས། གསུམ་པ་སོངམ་ད་ལུ་ཏེ་ང་བཅས་ར་པབ་ལིག་ཧེལཐ་ཀེར་གཞི་རྟེན་གསོ་བའི་གི་ཞབས་ཏོག་འདི་འདི་ནང་ལུ་དཀའ་ངལ་ཡོད་མི་འདི་གནམ་མེད་ས་མེད་ལེགས་ཤོམ་སྦེ་བཀོད་ནུག་ལགས། གནམ་མེད་ས་མེད་ངལ་རངས་ཡི་ལགས། ཨིན་ཅི་ར་འདུག་རུང་ད་ཨ་ནི་ནང་ལུ་ང་བཅས་ར་གི་དཀའ་ངལ་འདི་ཧ་གོ་ཞིནམ་ད་ལས་